སྐུ་གཟུགས་བཟང་པོ། ད་ང་བཅས་ད་རེས་ཏེ་ལས་རིམ་ཕུལ་ས་འདི་སྤ་རོ་རྫོང་ཁག་ནང་ལས་ཨིན་ཞུ་ནི། ད་ལས་རིམ་འདི་ག་ཅི་ཨིན་ན་ང་རའི་ཁ་ཐུག་ལས་ཏེ་ངོ་སྤྲོད་ལོགས་སུ་སྦེ་ཞུ་དགོཔ་ག་ནི་ཡང་མེད་ཞུ་ནི་ལགས། ག་ར་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ནཱ་སྤ་རོ་རྫོང་ཁག་ནང་ལས་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་ལུ་ཏེ་མི་མང་རྩེད་འགྲན་གྱི་ལས་རིམ་དངོས་མཐོང་སྦེ་ཏེ་རྒྱང་བསྒྲགས་ཞུ་དོ་ཞུ་ནི། ད་ད་རེས་ང་བཅས་ནཱ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ལས་རིམ་གཟིགས་མི་དང་སྙན་གསན་གནང་མི་ག་ར་ལུ་ཏེ་ལས་རིམ་ཕུལ་མི་ཚེ་དབང་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་ཞུ་གེ། ད་ད་རེས་ང་བཅས་ནཱ་སྤ་རོ་རྫོང་ཁག་གི་ཏེ་མི་མང་རྩེད་འགྲན་གྱི་ལས་རིམ་འདི་ཕུལཝ་དང་གཅིག་ཁར་ལུ་ད་རེས་ང་བཅས་ནཱ་རྫོང་ཁག་གི་ཏེ་བཙག་འཐུ་མཉམ་འབྲེལ་སྤྱི་ཁྱབ་རྫོང་བདག་དང་དེ་བཟུམ་སྦེ་ཏེ་མཉམ་འབྲེལ་སྤྱི་ཁྱབ་འོག་མ་ཏེ་རྫོང་རབ། དེ་བཟུམ་སྦེ་ར་ཏེ་ང་བཅས་ནཱ་ངོས་ལེན་འགོ་དཔོན་དང་དེ་ལས་རྒྱལ་ཡོངས་ཀྱི་ལྟ་རྟོག་པ་དེ་ལས་ངོས་ལེན་འགོ་དཔོན་ལས་རོགས་དང་ཏེ་གཞན་མི་ལྟ་རྟོག་པ་གི་འདི་ཚུ་ག་ར་ལུ་ཏེ་ད་རེས་ནཱ་བྱོན་མི་ལུ་བཀའ་དྲིན་ཆེ་ཞུ་གེ། དེ་ནང་དོན་ཉིད་ལས་ད་རེས་ང་བཅས་ནཱ་ཏེ་ཁྲིམས་སྲུང་གི་ཁ་ཐུག་ལས་ཏེ་ད་རེས་ང་བཅས་བཙག་འཐུ་གི་ཏེ་བྱ་སྒོའི་རིམ་པ་འདི་ཚུ་ཏེ་ག་ར་སྟབས་བདེ་ཏོག་ཏོ་སྦེ་ཏེ་དཀའ་ངལ་འདི་ཚུ་ག་ནི་ཡང་མེད་པར་ཏེ་བདེ་སྲུང་གི་ཐོག་ལས་སྦེ་ཏེ་ཁོང་གི་ཁ་ཐུག་ལས་འདི་ལུ་ཆ་རོགས་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་ཏེ་ད་རེས་ནཱ་ཁྲིམས་སྲུང་འགོ་དཔོན་དང་ཏེ་ཁྲིམས་སྲུང་གི་ཏེ་གཞན་མི་སློབ་དཔོན་འདི་ཚུ་ནཱ་བྱོན་གནང་མི་ལུ་ག་ཅི་དེ་ཅིག་ཏེ་བྱོན་པ་ལེགས་སོ་དང་བཀའ་དྲིན་ཆེ་ཟེར་ཞུ་ནི། ད་ང་རའི་ཁ་ཐུག་ལས་ད་རེས་ལས་རིམ་གྱི་ཏེ་ངོ་སྤྲོད་ཞུ་དགོཔ་ཨིན། ཨིན་རུང་ད་འདི་ལོགས་སུ་སྦེ་ངོ་སྤྲོད་འདི་ཚུ་ག་ནི་ཡང་ཞུ་དགོཔ་མེད་ལགས། ག་ར་ཏེ་ད་ཚུན་ཚོད་ཀྱི་རིང་ལུ་ཏེ་ང་བཅས་ཀྱི་ལས་རིམ་གྱི་བྱ་སྒོ་གི་རིམ་པ་འདི་ཚུ་ག་དེ་སྦེ་ཨིན་ན་ག་ར་གིས་མ་མཁྱེནམ་མེད། དེ་འབདཝ་ལས་ཏེ་ང་བཅས་འདི་ཚུ་གི་ཁྱད་པར་ལུ་དམིགས་ཏེ་གིས་སྦེ་ཏེ་ང་རའི་ཁ་ཐུག་ལས་ངོ་སྤྲོད་ལོགས་སུ་སྦེ་མི་ཞུ་ཞུ་ནི། ཕྲང་ཕྲང་ས་ལགས་ཏེ་ད་རེས་ང་བཅས་ཀྱི་ཏེ་ལས་རིམ་གྱི་ཏེ་འདི་ནང་ལས་ཀྱི་ཏེ་འདེམས་ངོ་འདི་ཚུ་གི་ངོ་སྤྲོད་འདི་ཚུ་ཕུལ་ཞིནམ་ལས་སྦེ་ཏེ་ལས་རིམ་འདི་དེ་སྦེ་ཏེ་འགོ་བཙུགས་གེ་ཞུ་ནི། ད་ད་རེས་སྤ་རོ་རྫོང་ཁག་བཟུམ་ཅིག་འབད་བ་ཅིན་མ་གཞི་གི་ཏེ་རྒེད་འོག་གི་དབང་དུ་བཏང་བ་ཅིན་རྒེད་འོག་10དང་དེ་ལས་ཁྲོམ་སྡེ་འབདཝ་ད་ལུ་ཏེ་ཧ་ལམ་ཏེ་འདེམས་ངོ་11དེ་ཅིག་ཐོན་དགོཔ་ཨིན། ཨིན་དེ་འབད་ཟེར་རུང་ཏེ་ད་རེས་ང་བཅས་ནཱ་ལུ་ཏེ་འདེམས་ངོ་དྲུག་ནཱ་ལུ་ཡོད་ཞུ་ནི། ད་འདེམས་ངོ་དྲུག་གི་ཏེ་ངོ་སྤྲོད་འདི་ང་གིས་གོ་རིམ་བཞིན་དུ་སྦེ་ཕུལ་གེ། ད་ནཱ་ངེ་གི་གཡོན་ཁ་ཐུག་ལས་སྦེ་འགོ་བཙུགས་གེ་ཞུ་ནི། ད་ངེའི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་འདེམས་ངོ་དང་པ་ད་ཁོ་ར་མར་ལས་ང་བཅས་ར་གི་ད་ཅི་གི་ཏེ་ཁོ་ར་གི་ཏ་རིག་བརྒྱུད་དེ་གིས་སྦེ་ཨང་གྲངས་འདི་ཐོབ་ད་ཨང་གྲངས་དང་པ་ཐོབ་མི་འདི་ཏེ་ཤར་པ་རྒེད་འོག་ལས་ཏེ་བརྩོན་འགྲུས་རྡོ་རྗེ་ཨིན་ཞུ་ནི། ཏེ་ཁོ་ར་གི་ཏེ་ཤེས་ཚད་མཐོ་ཤོས་ཀྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཤེས་ཚད་མཐོ་ཤོས་འདི་ཏེ་ལབ་ལི་ཡུ་ནི་ཝར་སི་ཊི་མར་པན་ཇབ་ལས་ཏེ་ཁོ་ར་གི་སྲིད་དོན་དང་དེ་ལས་རྒྱལ་སྤྱི་གི་མཐུན་འབྲེལ་གུ་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཞུ་ནི། ཏེ་ཁོ་ར་གི་ཕྱག་ལཱ་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ཁོ་ར་ལཱ་གི་ཉམས་མྱོང་འདི་འབད་བ་ཅིན་ཏེ་མ་གཞི་ཁོ་ར་མར་ལས་མཐོ་རིམ་ཤེས་ཚད་མཐར་འཁྱོལ་ཞིནམ་ལས་ཏེ་ནཱ་སོ་ནམ་པ་སྦེ་ཕྱག་ཞུ་ནུག། དེ་གིས་མ་དོ་བར་ཏེ་སོ་ནམ་དང་འབྲེལ་བའི་གི་ཚོང་འབྲེལ་གྱི་ལཱ་ནང་ལུ་བཅའ་མར་གཏོགས་ཏེ་སྦེ་བཞུགས་ནུག་ཞུ་ནི། དེ་བཟུམ་སྦེ་ར་ཏེ་འདེམས་ངོ་གཉིས་པ་འདི་ཏེ་ལམ་གོང་རྒེད་འོག་ལས་ཨིན་མས། ཏེ་ལམ་གོང་རྒེད་འོག་གི་ཏེ་འདེམས་ངོ་འདི་ག་ཨིན་ན་ཟེར་བ་ཅིན་ཨོ་རྒྱན་ཚེ་རིང་ཨིན་ཞུ་ནི། ཏེ་ཁོ་ར་གི་ཤེས་ཚད་ཀྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་བཀང་ལུང་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་ཏེ་ཚོང་འབྲེལ་གྱི་ནང་ལུ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཞུ་ནི། ཏེ་ཁོ་ར་གི་ཕྱག་ལཱ་གི་ཏེ་ཉམས་མྱོང་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཁོ་ར་གིས་ཏེ་ཚོང་འབྲེལ་གྱི་འཛིན་སྐྱོང་ནང་ལུ་ཏེ་ཕྱག་ལཱ་གནང་སྟེ་གིས་སྦེ་དེ་སྦེ་བཞུགས་ནུག་ཟེར་ཞུ་ནི་ལགས། དེ་ལས་འདེམས་ངོ་གསུམ་པ་འདི་ལགས། མདོ་སྟོད་རྒེད་འོག་ནང་ལས་ཨིན་པས་ཞུ་ནི། ཏེ་ཁོ་ར་གི་མཚན་འདི་འབད་བ་ཅིན་ཟླཝ་ཅུ་ཟེར་ཞུཝ་མས། ད་ཁོ་ར་གི་ཕྱག་ལཱ་གི་ཏེ་མ་ཞུ་ཧེ་མ་ད་ཁོ་ར་གི་ཤེས་ཚད་ཀྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་གཙུག་ལག་སློབ་སྡེ་འབད་བ་ཅིན་ད་མར་ཧའི་དར་བཱད་ལས་སྦེ་ཏེ་སྐུ་ཡོན་འདི་བཞེས་ནུག། ཏེ་ཁོ་ར་གི་ཤེས་ཚད་འདི་ཏེ་བཟོ་རིག་ནང་ལུ་ཏེ་མཐོ་རིམ་ཤེས་ཚད་འདི་དེ་སྦེ་སྦྱངས་ནུག་ཟེར་ཞུ་ནི་ལགས། ཏེ་ཁོ་ར་གི་ཕྱག་འགན་གྱི་ཉམས་མྱོང་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ལས་འགུལ་འཛིན་སྐྱོང་པ་ཨིན་པའི་གི་ཁར་ལུ་ཏེ་ཁོ་ར་རྡོ་གཏེར་རིག་གསལ་གྱི་འཛིན་སྐྱོང་ནང་ལུ་ཏེ་བཀོད་ཁྱབ་འགོ་དཔོན་སྦེ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། དེ་ལས་འདི་བཟུམ་སྦེ་ར་ཏེ་ཨང་ད་ང་བཅས་ར་འདེམས་ངོ་བཞི་པ་འདི་འབད་བ་ཅིན་ཏེ་ཝང་ཅང་རྒེད་འོག་ལས་ཨིན་པས་ཞུ་ནི། ཏེ་འདེམས་ངོ་བཞི་པ་ཁོ་རའི་མཚན་འདི་འབད་བ་ཅིན་ཨོ་རྒྱན་རྡོ་རྗེ་ཟེར་ཞུཝ་མས། ད་ཁོ་ར་གི་ཤེས་ཚད་ཀྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ཤེས་ཚད་འདི་ཏེ་ཁོ་ར་བཟོ་རིག་འགོ་དཔོན་སྦེ་ཏེ་བཟོ་རིག་གི་ནང་ལུ་ཏེ་མཐོ་རིམ་ཤེས་ཚད་འདི་ཕྱག་ཞུ་ནུག་ཟེར་ཞུ་ནི། དེ་ལས་འདི་གིས་མ་དོ་བར་ཏེ་ཕྱག་ལཱ་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ཁོ་ར་སྒེར་སྡེ་གི་ནང་ལུ་ཏེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ནཱ་ང་བཅས་ར་སྤ་རོ་རྫོང་ཁག་གི་ཏེ་འདེམས་ངོ་ཅིག་སྦེ་དེ་སྦེ་ཐོནམ་ཨིན་པས་ཞུ་ནི། དེ་བཟུམ་སྦེ་ར་འདེམས་ངོ་ལྔ་པ་འདི་འབད་བ་ཅིན་ཏེ་ལུ་ནི་རྒེད་འོག་ནང་ལས་ཨིན་པས་ཞུ་ནི་ལགས། ད་ལུ་ནི་རྒེད་འོག་ནང་ལས་ཏེ་ཁོ་རའི་མཚན་འདི་འབད་བ་ཅིན་བྱང་ཆུབ་རྡོ་རྗེ་ཟེར་ཞུཝ་མས། ཏེ་ཁོ་ར་གི་ཤེས་ཚད་ཀྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ཁོ་ར་ཨིང་སྐད་ཀྱི་ནང་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག་ཞུ་ནི། ཨིང་སྐད་དང་དེ་ལས་ང་བཅས་ར་མཐའ་འཁོར་གནས་སྟངས་ནང་ལུ་མཐར་འཁྱོལ་ནུག་ལགས། དེ་ཡང་ང་བཅས་ར་རྒྱལ་འཛིན་ཐིམ་ཕུག་ཏེ་རྒྱལ་འཛིན་མཐོ་རིམ་སློབ་གྲྭ་ནང་ལས་ཏེ་དེ་སྦེ་མཐར་འཁྱོལ་ཏེ་མས། ཏེ་ཁོ་ར་གི་ཤེས་ཚད་ཀྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་མ་གཞི་ཁོ་ར་ཨིན་ནི་སོ་ནམ་པ་སྦེ་ཕྱག་ཞུ་ནུག། དེ་གིས་མ་དོ་བར་སོ་ནམ་དང་འབྲེལ་བའི་གི་ཏེ་ཚོང་འབྲེལ་གྱི་ལཱ་འདི་ཚུ་ཏེ་མང་རབས་ཅིག་ར་ཏེ་ཁོ་ར་སོ་ནམ་ཚོང་འབྲེལ་གྱི་ནང་ལུ་དེ་སྦེ་ཕྱག་ཞུ་སྟེ་གིས་སྦེ་བཞུགས་ནུག་ཟེར་ཞུ་ནི། ད་མཇུག་ར་ཏེ་འདེམས་ངོ་དྲུག་པ་འདི་མས་ལགས། ད་འདེམས་ངོ་དྲུག་པ་གི་དབང་བཏངམ་འདྲཝ་འབད་བ་ཅིན་ཏེ་ཁོ་ར་བཙན་ཏོ་རྒེད་འོག་ལས་ཨིན་མས་ཞུ་ནི། ཏེ་ཁོ་ར་གི་མཚན་འདི་འབད་བ་ཅིན་བསོད་ནམས་བཀྲ་ཤིས་ཟེར་ཞུཝ་ཨིན་མས། ཏེ་ཁོ་ཡང་ང་བཅས་ར་ད་བཟོ་རིག་འགོ་དཔོན་ཨིན་མས་ཞུ་ནི། ཏེ་ཚན་རིག་དང་ཏེ་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ནུག་ཞུ་ནི་ལགས། ཏེ་ང་བཅས་ག་ར་གིས་མ་མཁྱེནམ་མེད། ཏེ་ཕུན་ཚོགས་གླིང་ལུ་ཡོད་པའི་གི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ནུག། ད་ཁོ་ར་གི་ཕྱག་འགན་གྱི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ཁོ་ར་ཡང་ཏེ་ཨིན་ཇི་གི་ཏེ་སྒེར་སྡེ་གི་བཟོ་སྐྲུན་ལས་སྡེ་ཅིག་ནང་ལུ་ཏེ་ལས་འགུལ་འཛིན་སྐྱོང་པ་སྦེ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི། ད་ངེའི་ཁ་ཐུག་ལས་ཏེ་ཁོང་གི་ངོ་སྤྲོད་ཞུ་ནི་གི་འདི་དེ་ཅིག་ཞུ་ནི་ལགས། ད་ངོ་སྤྲོད་འདི་ཞུཝ་ད་ལུ་གཙོ་བོ་ར་ད་ངོ་སྤྲོད་འདི་ཡང་ད་ང་རའི་ཁ་ཐུག་ལས་ཁོང་ར་གི་རྒེད་འོག་དང་ཏེ་ཁོང་གི་མཚན་དེ་ལས་ཁོང་ར་གི་ཤེས་ཚད་མཐོ་ཤོས་འདི་དང་དེ་ལས་མཇུག་ར་ཏེ་ག་ཏེ་ལུ་ཕྱག་ཞུ་ཡི་ག་ཨ་ནི་གི་ཏེ་ཁོང་ར་ཕྱག་ཞུ་ས་གི་ས་གོ་ཅིག་ང་གིས་ནཱ་ལས་མར་ཞུ་དོ་ཟེར་ཞུ་ནི། འདི་ཚུ་ག་ར་ང་ར་གིས་ཞུ་ཚར་ཡི། ད་ནཱ་ལས་མར་ང་བཅས་ཀྱིས་ད་ཧ་ལམ་སྐོར་ཐེངས་དྲུག་ད་ཞུ་བས་ལགས། ད་སྐོར་ཐེངས་དང་པ་སྦེ་ད་འདི་སྐོར་ཐེངས་དང་པ་ནང་ལུ་ག་ཅི་ཡོད་སྨོ་ཟེར་བ་ཅིན་ཏེ་ཁོང་ར་ངོ་སྤྲོད་ཀྱི་ལས་རིམ་ཕུལ་ནི་འདི་ཨིན་ཟེར་ཞུ་ནི། ད་ངོ་སྤྲོད་ཀྱི་ལས་རིམ་འདི་ཡང་ཏེ་སྐར་མ་གསུམ་གསུམ་གྱི་གོ་སྐབས་ཡོད་ལགས། དེ་འབདཝ་ལས་ད་ང་བཅས་ར་འདེམས་ངོ་དང་པ་བཙན་སྐྱིད་རྡོ་རྗེ་ཁྱོད་རའི་ཁ་ཐུག་ལས་ད་ངོ་སྤྲོད་ཀྱི་ལས་རིམ་སྐར་མ་གསུམ་འདི་ཕུལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཏེ་སློབ་དཔོན་ཚེ་དབང་ལུ་ལགས། ཏེ་ང་བཅས་ར་ནཱ་སྤ་རོ་བ་གོ་ཚོ་དྲུག་གི་ང་བཅས་ར་རྫོང་ཁག་གི་བདག་སྐྱོང་འགོ་དཔོན་གྲྭ་རྫོང་བདག་མཆོག་གིས་དབུ་གཙོས་པའི་གི་ཏེ་ང་བཅས་ར་བ་གོ་ཚོ་དྲུག་གི་མི་སེར་ག་ར་ལུ་ཏེ་ད་རིས་བྱོན་པ་ལེགས་སོ་ཟེར་ཞུ་གེ་ལགས། ཏེ་ད་རིས་ང་གིས་ཏེ་ངོ་སྤྲོད་དུམ་གྲ་ཅིག་ཞུ་བ་ཅིན་ལགས། ཏེ་ང་རའི་ངོ་སྤྲོད་དང་ཏེ་དམིགས་ཡུལ་ཏེ་བསམ་འཆར་ཏེ་རེ་བ་འདི་ཚུ་ག་ར་ཏེ་ལེགས་ཤོམ་སྦེ་ཕུལ་གེ་ཟེར་ཞུ་དོ་ལགས། ཏེ་ང་རའི་མིང་འབད་བ་ཅིན་བཙན་སྐྱིད་རྡོ་རྗེ་ཨིན་ཟེར་ཞུ་ཡི་ལགས། ཏེ་ང་ར་འདི་ཏེ་ཤར་པ་རྒེད་འོག་ལས་ལགས། ཏེ་ང་བཅས་ར་གི་ད་རེས་2018ནང་ལུ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་བཙག་འཐུ་ཏེ་མར་ལས་ཤར་པ་རྒེད་འོག་ནང་ལས་གྲུབ་ཅི་ཟེར་ཞུ་ནི་སྦེ་ལགས། ཏེ་ཨ་ནཱ་ལས་ཏེ་ད་རེས་ང་བཅས་ར་2018ཀྱི་ང་བཅས་ར་སྤ་རོ་རྫོང་ཁག་གི་འདི་ནང་ལུ་ཏེ་བཙག་འཐུ་ནང་ལུ་བཅའ་མར་གཏོགས་དོ་ཟེར་ཞུ་དོ་ལགས། ད་ང་བཅས་ཀྱིས་གཙོ་བོ་ར་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་གི་དམིགས་ཡུལ་ངོ་མ་ར་ག་ཅི་སྨོ་ཟེར་ཞུ་བ་ཅིན་ལགས། ད་ང་བཅས་ར་གི་ཏེ་རྩ་ཁྲིམས་ཆེན་པོ་གི་ཏེ་དོན་ཚན་11པའི་གི་ཏེ་ང་བཅས་ར་གི་རྩ་ཚན་11པའི་གི་དོན་ཚན་གཉིས་པ་ལྟར་དུ་ལགས། ཏེ་ང་བཅས་ར་གི་ཁྲིམས་བཟོ་དང་དབྱེ་ཞིབ་འབད་ནི་གི་འགན་ཁུར་ཅིག་འདུག། ཏེ་དེ་མ་ཚད་པར་ཏེ་ང་བཅས་ཀྱིས་ཏེ་ང་བཅས་འགག་སྡེ་དང་ཚད་མཉམ་འབད་ནི་གི་ཏེ་གོ་སྐབས་ཅིག་འདུག་ཟེར་ཞུ་དོ་ལགས། ཏེ་གཙོ་བོ་ར་དེ་བ་ལྷག་པའི་གི་འགན་ཁུར་ག་ཅི་འདུག་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཁྲིམས་ག་བཟུམ་ཅིག་ཏེ་དགོཔ་ཨིན་ན། ཏེ་མི་སེར་ལུ་ག་བཟུམ་གྱི་ཁྲིམས་ཀྱིས་ང་བཅས་མི་སེར་ལུ་ཕནམ་ཨིན་ན། ཏེ་ང་བཅས་ར་རྒྱལ་ཁབ་ཏེ་གཞན་དང་གཅིག་ཁར་མཐུན་ལམ་ག་དེ་སྦེ་བཟོ་ན་དེ་གི་ཁྲིམས་འདི་ཚུ་ག་ར་ཏེ་ཡུན་རིང་རིང་སྦེ་བཟོ་ནི་གི་གོ་སྐབས་ཅིག་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་ལུ་ཕོགཔ་ཨིན་མས་ཟེར་ཞུ་ནི་ལགས། ཏེ་དེ་གིས་མ་ཚད་པར་ལུ་ཏེ་ང་བཅས་ར་གི་ཏེ་ཁྲིམས་ལས་ལྷག་པའི་གི་ཏེ་དོ་རུང་ང་བཅས་ར་རྒྱལ་ཁབ་ནང་ལུ་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་ག་དེ་སྦེ་གནང་དགོཔ་ཨིན་ན། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་སྟབས་མ་བདེཝ་ག་ཅི་ཡོདཔ་ཨིན་ན། ཏེ་ང་བཅས་ར་གི་ད་ན་གཞོན་དཀའ་ངལ་སེལ་ཐབས་ཀྱི་དམིགས་ཡུལ་འདི་ཚུ་ཏེ་ག་ར་ཏེ་ཧ་གོ་དགོ་པས་ཟེར་ཞུ་ནི་ལགས། ཏེ་གཙོ་བོ་ར་ཏེ་ང་གིས་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་མི་གི་དམིགས་ཡུལ་ངོ་མ་ར་ཏེ་གཞི་ལུ་དེ་ལུ་གཞི་བཞག་སྟེ་གི་སྦེ་ལགས། ཏེ་ཨ་ནི་གིས་སྦེ་ཏེ་ད་ལྟོ་ང་གིས་ཏེ་ནཱ་བཅའ་མར་གཏོགས་དོ་ཟེར་ཞུ་ནི་སྦེ་ལགས། ཁྲིམས་བཟོ་དང་ཏེ་ང་བཅས་ར་གོང་འཕེལ་གྱི་ཕྱག་ལཱ་ལུ་ཏེ་རོགས་རམ་འབད་ནི་གི་དམིགས་ཡུལ་ལུ་ཏེ་དམིགས་པ་བསྐྱེད་དེ་གི་སྦེ་ཏེ་ཕྱག་ཞུ་དོ་ཕྱག་ཞུ་ནི་གི་གོ་སྐབས་ལེན་དོ་ཟེར་ཞུ་དོ་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། ད་ང་རའི་ཁ་ཐུག་ལས་ད་ཅི་ཞུ་དགོ་ན་མནོ་ཡི། ད་འདི་ཚར་གཅིག་ད་ང་བཅས་ནཱ་ལས་གསུང་གནངམ་ད་ལུ་མའིཀ་ནང་ལུ་གནམ་མེད་ས་མེད་ཅིག་མར་དེ་སྦེ་མ་གསུང་རུང་ཡང་བཏུབ་ལགས། ད་འདི་ཚུ་ཧ་ལམ་ང་བཅས་ར་གི་བར་ན་ལུ་ས་སྟོང་ཨ་ཙི་བཞག་སྦེ་གསུང་པ་ཅིན་ཏེ་མར་ལས་གསན་མི་འདི་ཚུ་གིས་ལེགས་ཤོམ་སྦེ་གསན་ཚུགས་འོང་མནོ། དེ་མེན་པ་ཅིན་ང་བཅས་ཨ་ནི་སྐད་ཨ་ཙི་ཙི་ཤུགས་ཆེ་དྲགས་པའི་སྒང་ལས་ཉན་དགོ་མ་བདེ་ཁག་ཁ་ཚར་གཅིག་སྦེ་དེ་སྦེ་ཚོར་མས་ཞུ་ནི། འདི་དྲན་གསོ་བཟུམ་སྦེ་ཞུ་ཡི་ལགས། ལགས་སོ། ད་འདེམས་ངོ་གཉིས་པ་ཨོ་རྒྱན་ཚེ་རིང་གི་ཁ་ཐུག་ལས་ལགས། ཁྱོད་ར་གི་སྐར་མ་གསུམ་གྱི་གོ་སྐབས་འདི་ལེན་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་སོང་ཙང་། ཏེ་ང་བཅས་ར་གནམ་ལོ་2006ལས་མི་དབང་མངའ་བདག་རིན་པོ་ཆེ་གསེར་ཁྲི་གི་ཁྲི་ཁར་ཕེབས་ཞིནམ་ལས་དུས་རྟག་བུ་ར་ང་བཅས་ར་གི་སྤ་རོ་རྫོང་ཁག་གི་ཏེ་ཚེས་བཅུ་གི་སྐབས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་ནཱ་ལུ་བྱོན་ཏེ་སྦེ་ང་བཅས་ར་གི་མི་སེར་ཚུ་དང་གཅིག་ཁར་ཞལ་མཇལ་གསུང་ཐོས་ནི་གི་གོ་སྐབས་གནང་མི་འདི་ཏེ་ཨ་རྟག་ར་ཨ་ནེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟ་དང་འདི་ཏེ་ཁ་ཙ་ཡང་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་ནཱ་ལུ་བྱོན་སྦེ་ང་བཅས་ར་ཡར་ཐུགས་སྤྲོ་ཆེན་པོ་གི་སྐུ་མདུན་ལུ་ཐུགས་སྨོན་གནང་མི་འདི་ལུ་དང་པ་ར་ང་རའི་སྤ་རོ་རྫོང་ཁག་དང་མི་སེར་གྱི་ག་ར་གི་ཁ་ཐུག་ལས་མི་དབང་མཆོག་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཕུལ་ནི་ཨིན་ལགས། ད་དུས་ཅི་ གནམ་ལོ་2018ཀྱི་རྒྱལ་ཡོངས་བཙག་འཐུ་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ང་གིས་བཙག་འཐུ་གྲུབ་སྦེ་ཡར་སོང་འགྱོ་ཅིག་འབད་བ་ཅིན་ད་ངེ་གི་དམིགས་ཡུལ་འདི་ང་གིས་དོན་ཚན་གསུམ་ལུ་སྦེ་ཆ་བཞག་སྟེ་སྦེ་ཏེ་ནཱ་མར་ཞུ་ནི་ཨིན་ཟེར་ཞུ་ནི་ལགས། ད་དང་པ་ར་རྩ་ཁྲིམས་ཆེན་པོའི་གི་དགོངས་འགྲེལ་དང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་སྒྲུབ་ནི་ལུ་འགན་ཁག་དང་འགན་འཁྲི་ཚུ་སྦོམ་སྦེ་འབག་སྟེ་སྦེ་ཕྱག་ཞུ་ནི་ཟེར་ཞུ་ནི་ལགས། དེ་ཡང་ང་བཅས་ར་གི་རྒྱལ་ཁབ་ཀྱི་བདེ་སྲུང་དང་སྲུང་སྐྱོབ་གཞུང་དང་མི་སེར་གྱི་བར་ན་ལུ་ཏེ་སྟབས་བདེཝ་མ་བདེཝ་ཚུ་ཁྲིམས་འཕྲལ་ཕུགས་གཉིས་ལུ་ཕན་མི་གི་ཁྲིམས་བསྐྱར་ཞིབ་འདི་ཚུ་ལེགས་ཤོམ་སྦེ་འབད་ཞིན་ན་མི་དབང་ཞབས་ཀྱི་ཏེ་ཐུགས་ཀྱི་དགོངས་བཞེད་འདི་སྒྲུབ་ནི་ལུ་གཙོ་བོ་བསྟེན་ནི་ཨིན་ཟེར་ཞུ་ནི་ལགས། ད་གཉིས་པ་གསུམ་དང་མི་སེར་དང་གྲོས་བསྟུན་འབད་ཞིན་ན་སྦེ་བསྟུན་གྲོས་འབད་ཞིན་ན་སྦེ་གཞུང་དང་མི་སེར་གྱི་བར་ན་ལུ་ཟམ་བཟུམ་ཅིག་སྦེ་ང་གིས་སྒྲིང་སྒྲི་སྦེ་ཕྱག་ཞུ་ནི་ཨིན་ཟེར་ཞུ་ནི། ཏེ་དེ་ཡང་ག་དེ་སྦེ་སྨོ་ཟེར་བ་ཅིན་ཏེ་ང་གིས་མང་ཤོས་ཅིག་ཐིམ་ཕུག་ལུ་མ་སྡོད་པར་འབད་ཞིན་ན་སྦེ་དུས་ཚོད་ཐོབ་ད་ར་ང་ར་གི་སྤ་རོ་རྫོང་ཁག་གི་མི་སེར་གྱི་སྐུ་མདུན་ལུ་བཅར་ཏེ་མི་སེར་ཚུ་དང་གཅིག་ཁར་ཏེ་ཞལ་མཇལ་གསུང་ཐོས་ཏེ་སྦེ་ཏེ་མི་སེར་གྱི་ཏེ་སྟབས་བདེཝ་མ་བདེཝ་ཚུ་ག་ར་ཏེ་ཁོང་གི་གནས་སྟངས་འདི་ཚུ་ག་ར་ང་ར་གིས་ཏེ་གཞུང་ལུ་ཞུ། ཏེ་གཞུང་གི་ཁ་ཐུག་ལས་གཞུང་གི་སྲིད་བྱུས་འཆར་གཞི་འདི་ཚུ་ག་ར་ང་ར་གིས་མི་སེར་ལུ་ཧིང་སངས་ས་སྦེ་བསྟུན་གྲོས་འབད་ཞིན་ན་སྦེ་ཏེ་གཞུང་དང་མི་སེར་གྱི་བར་ན་གི་ཟམ་འདི་ང་གིས་སྒྲིང་སྒྲི་སྦེ་བཟོ་ནི་ཨིན་ཟེར་ཞུ་ནི་ལགས། ད་གསུམ་པ་གསུམ་དང་ཆགས་སྡང་ཕྱོགས་རིས་མེད་པར་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་ང་གིས་གཞུང་དང་མི་སེར་གྱི་བར་ན་ཕྱག་ཞུ་ནི། ཏེ་དེ་ཡང་ཏེ་ང་གིས་རང་གི་མི་ཨིན་ཟེར་ཡར་འཐེན་མི་དྲགཔ་ཨིན་ཟེར་ཡར་འཐེན་ཨ་ནི་སྦེ་མ་འབད་བར་འབད་ཞིན་ན་སྦེ་སྲིད་ཀྱི་དབང་ལུ་མ་འགྱོ་བར་འབད་ཞིན་ན་སྦེ་ང་གིས་ལཱ་དང་བྱ་བ་ག་ཅི་ར་འབད་རུང་ང་ར་གི་སྤ་རོ་རྫོང་ཁག་གི་མི་སེར་ལུ་ལྷག་བསམ་རྣམ་དག་གི་སྒོ་ལས་དད་དམ་གཙང་མའི་གི་སྒོ་ལས་སྦེ་ཏེ་ང་གིས་ག་དེ་དྲག་དྲག་ཏེ་ང་ར་གི་སྤ་རོ་རྫོང་ཁག་གི་མི་སེར་ལུ་ཏེ་ང་གིས་ཕྱག་ཞུ་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ད་རེས་ང་བཅས་ནཱ་འདེམས་ངོ་ག་རའི་ཁ་ཐུག་ལས་དུས་ཚོད་འདི་ཐུགས་ཁར་བསྣམས་ཏེ་གིས་སྦེ་ཏེ་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ཏེ་ཡང་བསྐྱར་དུ་ཞུ་དགོ་པས་ལགས། ད་འདེམས་ངོ་གསུམ་པ་མདོ་སྟོད་རྒེད་འོག་ལས་དྭགས་པོ་ཆོས་ཁ་ཐུག་ལས་ཁྱོད་ར་སྐར་མ་3གྱི་ཏེ་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི། ལགས་སོ། ལགས་སོ། ད་རེས་འབྲུག་རྫོང་བདག་ལས་འཛིན་དང་བཙག་འཐུ་ལྷན་ཚོགས་རྣམ་གྲོལ་གྱི་ཐོག་ལས་སྦེ་དུས་ཅི་སྤྱི་ཚོགས་གསུམ་པའི་རྒྱལ་ཡོངས་ཚོགས་སྡེ་གི་མི་མང་གི་རྩིས་བསྡུར་གྱི་ལས་རིམ་ནང་ལུ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་དྲག་ཤོས་རྫོང་རབ་དེ་ལས་ཉེར་ལེན་འགོ་དཔོན་དང་བཙག་འཐུ་ལྷན་ཚོགས་ལྷག་པར་དུ་སྤ་རོ་བར་སྐོར་ཚོ་དྲུག་གི་མི་སེར་དང་དེ་ལས་སྤ་རོ་བར་སྐོར་ཚོ་དྲུག་གི་མི་སེར་དང་རྫོང་ཁག་21གི་མི་སེར་འབྲུག་རྫོང་བདག་ལས་འཛིན་གཟིགས་གནང་མི་ཡོངས་ལུ་ད་རེས་རིག་འཛིན་སྤྱན་ལྔའི་འདེམས་ངོ་བུ་ཐུ་ར་ང་ཐུ་ལས་ཕྱི་རུ་བདེ་ལེགས་དང་བཅས་པའི་བྱོན་པ་ལེགས་སོ་ཟེར་ཞུ་ནི། མ་གཞི་ང་བཅས་ཀྱི་ལོ་5གི་འཆར་གཞི་དེ་ད་ལྟོ་སྐར་མ་3ནང་ལུ་ཏེ་ཞུ་དགོཔ་སྦེ་ཨིན་མས། ཏེ་ཨིན་དེ་འབད་སོ་ཅི་རུང་ང་གིས་ཏེ་མདོར་བསྡུས་ཏེ་གིས་སྦེ་མི་སེར་དམངས་ལུ་ཞུ་བ་ཅིན་ང་བཅས་རའི་འབྲུག་རྒྱལ་ཁབ་དེ་ཆོས་ལྡན་གྱི་རྒྱལ་ཁབ་ཅིག་ཨིནམ་མ་ཚད་རྒྱལ་ཁབ་ཀྱི་དབུ་ཁྲིད་དམ་པ་དཔལ་མི་དབང་ཡབ་སྲས་གཉིས་ཀྱིས་ཏེ་འབྲུག་པའི་གི་མི་སེར་གྱི་མཐའ་དོན་ལུ་ཁོ་ན་མེདཔ་ལུ་གཟིགས་ཏེ་གིས་སྦེ་གསེར་ཁྲི་རྩ་བ་ལས་གནང་མི་དབང་ཐང་ཆོས་འཕེལ་གྱི་སྲིད་བྱུས་དང་ལམ་ལུགས་ཚུ་སྒྲིང་སྒྲི་སྦེ་བཟོ་སྟེ་གིས་སྦེ་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་ལུ་དམིགས་ཏེ་གིས་སྦེ་ཏེ་དམངས་གཙོ་རིང་ལུགས་དེ་འགོ་བཙུགས་གནང་སྟེ་ཏེ་ལོ་ངོ་བཅུ་ཕྲག་གཅིག་ལང་སྟེ་ཡོད་ཟེར་ཞུ་ནི། ད་དམངས་གཙོ་གཞུང་གི་རིང་ལུགས་དང་འཁྲིལཝ་ད་ལུ་ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་གི་སྐོར་ལས་ཏེ་དུམ་གྲ་ཅིག་ཞུ་བ་ཅིན་རྒྱལ་ཡོངས་ཚོགས་སྡེ་དེ་བཅའ་ཡིག་དང་སྒྲིག་གཞི་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་ཟེར་ཞུ་ནི། དེ་ཡང་རྒྱལ་ཁབ་རང་དབང་རང་བཙན་སྦེ་བཞག་ནི་ལུ་ཁྲིམས་དང་སྲིད་བྱུས་བརྩམ་ནི། གཞན་འགན་འཁྲི་ཚུ་འཁྲི་ནི་མཛད་ནི་དང་རྒྱལ་ཁབ་ལུ་གཉུག་གནས་ཆེ་བའི་གི་བཅའ་ཡིག་དེ་ཚུ་བསྒྱུར་བཅོས་དང་དང་ལེན་འབད་དེ་གིས་སྦེ་སྤྱིར་བཏང་འབྲུག་པའི་གི་མི་སེར་ལུ་ཕན་ཐོགས་བཟོ་ནི་དེ་ཏེ་ཁག་ཆེ་ཏོག་ཏོ་ཅིག་སྦེ་མཇལ་ཡི་ཟེར་ཞུ་གེ་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་ང་ར་གི་གལ་སྲིད་སྤ་རོ་བར་སྐོར་ཚོ་དྲུག་གི་མི་སེར་གྱིས་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་གནང་སྟེ་ཐོན་སོང་པ་ཅིན་དུས་ཚོད་གསརཔ་དང་ཐབས་ཤེས་གསརཔ་གི་ཐོག་ལས་སྦེ་སྤ་རོ་བར་སྐོར་ཚོ་དྲུག་གི་མི་སེར་ལུ་ཕྱག་ཕྱིད་ཞུ་ནི་གི་ཁས་ལེན་ཕུལ་ནི་ཟེར་ཞུ་ནི་ལགས། གསུམ་པ་གི་ཐད་ཁར་ལྷོདཔ་ད་ལུ་རྩ་བ་གསུམ་གྱི་རང་བཙན་དང་ཞི་བདེ། རྩ་བ་གསུམ་གྱི་རང་བཙན་དང་ཞི་བདེ། དུས་ཀྱི་འགྱུར་བ་དང་བསྟུན་པའི་གོང་འཕེལ་དང་འཁྲིལ་བའི་གི་ཁྲིམས་བརྩམ་ནི་དང་མི་སེར་ལུ་ཕན་པའི་དྲང་ཁྲིམས། ལྷག་པར་དུ་སྤ་རོ་བར་སྐོར་ཚོ་དྲུག་གི་མི་སེར་གྱི་དཀའ་ངལ་དང་གནད་དོན་དེ་ཚུ་ང་ར་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་རྩོད་ཚུལ་ནང་ལུ་ཏེ་སྙན་འབུལ་ཕུལ་ནི་ཟེར་ཞུ་ནི་ལགས། འདི་དང་གཅིག་ཁར་སྦེ་ང་བཅས་རའི་ཏེ་གཞུང་གི་ཁས་ལེན་གསལ་བསྒྲགས་དང་འཁྲིལ་ཏེ་ཏེ་ང་ར་གིས་རྒྱབ་སྐྱོར་ཕུལ་ནི་ཟེར་ཞུ་ནི། ད་མཇུག་ར་ཏེ་ང་བཅས་རའི་ ག་དེམ་ཅིག་སྦེ་སྤ་རོ་རྫོང་ཁག་གི་མི་སེར་གྱིས་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་གནང་སྟེ་ཐོན་སོང་པ་ཅིན་ཏེ་ང་བཅས་འདེམས་ངོ་ཚུ་གིས་གཞུང་དང་མི་སེར་གྱི་བར་ན་ལུ་ཏེ་ཟམ་བཟུམ་ཅིག་སྦེ་ཏེ་ཕྱག་ཕྱིད་ཞུ་ནི་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་རུང་ཏེ་ནཱ་ལུ་ཡང་དེ་སྦེ་ར་ཞུ་དགོ་ནི་མས། ད་རེས་ཏེ་དུས་ཚོད་འདི་ཐུགས་ཁར་བསྣམས་ཏེ་སྦེ་ཏེ་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ད་དེ་བཟུམ་སྦེ་ར་ཏེ་འདེམས་ངོ་བཞི་པ་ཝང་ཅང་རྒེད་འོག་ལས་ཏེ་ཨོ་རྒྱན་རྡོ་རྗེ་ཁྱོད་རའི་ཁ་ཐུག་ལས་སྐར་མ་3་གྱི་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་རེས་གནམ་ལོ་2018སྲིད་ཚོགས་གསུམ་པའི་རྒྱལ་ཡོངས་ཚོགས་སྡེ་གི་བཙག་འཐུ་རིམ་པ་འདི་ནང་མི་མང་རྩོད་བསྡུར་གྱི་ལས་རིམ་འདི་ནང་བྱོན་གནང་མི་སྤ་རོ་གི་དྲག་ཤོས་རྫོང་བདག་གིས་དབུ་གཙོས་པའི་གཞུང་དང་ལས་སྡེ་ཁག་སོ་སོ་གི་ནང་ལས་ཕར་ཕྱག་ལཱ་གནང་མི་དེ་ལས་ནཱ་ལུ་བྱོན་གནང་མི་མི་སེར་དང་རྒྱང་མཐོང་གཟིགས་བཞུགས་མི་མི་སེར་ག་ར་ལུ་ང་རའི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ལྷོ་ཕྱོགས་འཛམ་བུ་གླིང་འཛམ་གླིང་ནང་མི་སྟོབས་མང་ཤོས་གཉིས་ཀྱི་བར་ན་རྒྱལ་ཁབ་གཉིས་ཀྱི་བར་ན་གངས་ཅན་གྱིས་བསྐོར་ཏེ་ཡོད་མི་ཨོ་རྒྱན་རིན་པོ་ཆེ་གི་སྦས་ཡུལ་ང་བཅས་ར་འབྲུག་གི་རྒྱལ་ཁབ་འདི་མི་སྟོབས་ལས་འབད་རུང་ཉུང་སུ་ཅིག་ས་ཆ་ལས་འབད་རུང་ཆུང་སུ་ཅིག་སྦེ་ཨིན་རུང་རང་དབང་རང་བཙན་གྱི་ཐོག་ལུ་དགའ་སྐྱིད་ཀྱི་ངང་ལུ་ཡོད་མི་འདི་དང་པ་ང་བཅས་ར་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས། གཉིས་པ་ང་བཅས་རའི་སྤྱི་གཙུག་སྦུག་གི་ཉི་ཟླ་མི་དབང་ཡབ་མེས་སྲས་གསུམ་གྱི་བཀའ་དྲིན། གསུམ་པ་ང་བཅས་ར་གྲྭ་ཚང་འཕགས་པ་དགེ་འདུན་ཚུ་གི་ཐུགས་སྨོན་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་རེས་མི་ངོམ་རང་འདེམས་ངོ་ཅིག་སྦེ་ཏེ་ཐོན་ཏེ་གི་ཐོན་མི་གི་རྒྱབ་ཁུངས་ཅིག་མི་སེར་ལུ་གསལ་ཏེ་ཞུ་བ་ཅིན་དང་པ་ང་བཅས་ར་ཕ་ཤུལ་བུ་གཡག་ཤུལ་ཀཝ་ཟེར་དོ་བཟུམ་སྦེ་ཕ་སྡེ་བུ་སྡེ་གི་རྒྱལ་ཁབ་ནང་རང་གི་ཧིང་དྭངས་པའི་དཀྱིལ་ལས་ཕྱག་ཞུ་ནི་གི་རེ་བ་ཡོད་པ་ལས་བརྟེན་ཏེ་ཨིན་ཟེར་ཞུ་ནི། མ་གཞི་ང་བཅས་ར་ག་གིས་ར་བཙག་འཐུ་གྲུབ་སྟེ་ཡར་སོང་སྟེ་ར་འབད་རུང་དེ་ནང་རྩ་བ་རྒྱལ་ཡོངས་ཚོགས་སྡེ་འདི་ང་བཅས་ར་མི་སེར་དང་གཞུང་གི་བར་ན་གི་ཟམ་བཟུམ་ཅིག་སྦེ་ཐུགས་བཞེད་གནང་སྟེ་གི་སྦེ་ཕྱག་ལཱ་གནང་དགོཔ་འདི་གལ་ཆེ་ཟེར་ཞུ་ནི་ཨིན་ལགས། གཉིས་པ་འདི་ང་བཅས་ར་རྒྱལ་ཡོངས་ཚོགས་སྡེ་གི་འགན་ཁུར་ངོ་མ་འདི་ཁྲིམས་བཟོ་དང་བསྐྱར་ཞིབ་ཨིན་པས་ལགས། ཁྲིམས་བཟོ་གི་རིང་ལུགས་འདི་ནང་འབད་བ་ཅིན་ཞི་བདེ་གི་རྩ་བ་ཁྲིམས་ཟེར་དོ་བཟུམ་སྦེ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་འཕྲལ་ལུ་ཕན་པ་ཕུགས་ལུ་བཙན་པོའི་གི་ཁྲིམས་དང་ཁྲིམས་ཚུ་ག་དེ་དྲག་དྲག་མི་སེར་ལུ་བརྡ་སྤྲོད་འབད་ནི་གི་ཕྱག་ཞུ་འོང་ཟེར་ཞུ་ནི་ཨིན་ལགས། བསྐྱར་ཞིབ་ཀྱི་ཐད་ཁར་ལུ་འདས་པའི་གཞུང་ག་བྱོན་ཏེ་ར་འབད་རུང་འདས་པའི་གཞུང་གི་སྲིད་བྱུས་དང་འཆར་གཞི་འདི་ཚུ་བསྐྱར་ཞིབ་འབད་ནི་གི་འགན་ཁུར་འདི་རྒྱལ་ཡོངས་ཚོགས་སྡེ་ལུ་ཨིན་པས་ལགས། འདི་ཚུ་ཡང་ང་ར་གིས་ལེགས་ཤོམ་སྦེ་ཏེ་ཕྱག་ཞུ་ནི་གི་ཏེ་རེ་བ་ཡོད་ཟེར་ཞུ་ནི་ཨིན་ལགས། གསུམ་པ་ཟེརཝ་ད་ང་བཅས་ར་རྒྱལ་ཁབ་འདི་ཡར་རྒྱས་ཀྱི་གོམ་པ་གདོང་ཁར་སྤོ་ཡི་ཨིནམ་ལས་བརྟེན་གཡུས་ཚན་རང་རང་སོ་སོ་ནང་དཀའ་ངལ་རང་རང་སོ་སོ་འོང་ལགས། འདི་ཚུ་ཡང་ང་ར་གི་བསམ་པ་དང་བསམ་བསྐྱེད་ཀྱི་ཐོག་ལས་ལེགས་ཤོམ་སྦེ་ཕྱག་ཞུ་ནི་གི་ཏེ་དང་འདོད་ཡོད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རེས་ང་བཅས་སྤ་རོ་རྫོང་ཁག་གི་ཏེ་འདེམས་ངོ་ག་ར་གིས་ཏེ་དུས་ཚོད་འདི་གནམ་མེད་ས་མེད་གཙོ་བོ་བཏོན་ཏེ་གི་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ར་ཞུ་དགོ་ནི་མས་ལགས། ད་རུང་ར་ཚར་གཅིག། ད་ང་བཅས་འདེམས་ངོ་ལྔ་པ་ལུགས་གཉིས་རྒེད་འོག་ལས་ལགས་བྱང་ཆུབ་རྡོ་རྗེ་ཁྱོད་རའི་ཁ་ཐུག་ལས་ཏེ་སྐར་མ་3་གྱི་ཏེ་གསལ་བཤད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ། ད་རེས་སྤ་རོ་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་ལུ་མི་མང་གི་རྩོད་འགྲན་གྱི་ལས་རིམ་ནང་ལུ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་དྲག་ཤོས་རྫོང་རབ་གཞན་འགོ་དཔོན་ཡོངས་དང་ཏེ་ང་བཅས་འདེམས་ངོ་ཚུ་གི་རྒྱབ་སྐྱོར་པ་ཏེ་ནཱ་ལུ་བྱོན་གནང་མི་ཡོངས་ལུ་ཡང་ག་ཅི་དེ་ཅིག་བྱོན་པ་ལེགས་སོ་དང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི། དེ་བཟུམ་སྦེ་འབྲུག་རྒྱང་མཐོང་གཟིགས་བཞུགས་ཡོད་མི་དང་སྙན་གསན་ཡོད་མི་ག་ར་ལུ་ཡང་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་ནི། ལྷག་པར་དུ་ཏེ་ང་བཅས་སྤ་རོ་རྫོང་ཁག་གི་མི་སེར་ཚུ་ཁ་ཙ་ག་ནི་བ་ཡ་མཚན་ཆེ་བའི་ག་ནི་བ་བྱིན་རླབས་ཆེ་བའི་གི་སྤ་རོ་ཚེས་བཅུ་འདི་མཇལ་སྦེ་ཏེ་ད་རེས་དབུ་ཕར་ཕེབས་ཏོག་ཏོ་སྦེ་ཏེ་ང་བཅས་ཀྱི་ལས་རིམ་འདི་གཟིགས་བཞུགས་ཡོདཔ་འོང་མནོ་བའི་གི་རེ་བ་དང་སྨོན་ལམ་ཏེ་བུ་ཚ་རང་གིས་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ཏེ་ད་ངེ་གི་གསལ་བཤད་འདི་མ་ཕུལ་བའི་གི་ཧེ་མ་ཏེ་ང་ར་གི་བཀའ་དྲིན་དགའ་ཚོར་ཏེ་ང་ར་ལུགས་གཉིས་རྒེད་འོག་གི་ཏེ་ལུགས་གཉིས་རྒེད་འོག་སྤྱི་འོག་ལྔ་གི་མི་སེར་ཡོངས་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་བསམ་དགོ་པས། ཏེ་དེ་ཡང་ཏེ་ང་ར་གི་མཉམ་རོགས་ཏེ་ང་དང་གཅིག་ཁར་ལུ་ཏེ་དོ་འགྲན་འབད་ནི་གི་གོ་སྐབས་གནང་མི་འདི་ལུ་ཏེ་མི་ཚེ་ནང་ལུ་ཡང་བརྗེད་པར་ཕངས་པའི་གི་བཀའ་དྲིན་དགའ་ཚོར་འདི་བསམ་བསམ་ས་ར་སྡོད་འོང་ཟེར་ཞུ་ནི། ཏེ་ང་གིས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་གི་དམིགས་ཡུལ་དག་པ་ཅིག་ཡོད་མི་འདི་ནང་ལས་མར་ཞུ་འདྲཝ་ཅིག་འབད་བ་ཅིན་ཏེ་དང་པ་ར་གཞུང་དང་མི་སེར་གྱི་བར་ན་ཟམ་བཟུམ་སྦེ་ཕྱག་ཞུ་ནི་ཟེར་མི་འདི་ཨིན་ཟེར། དེ་ཡང་ཏེ་ང་མི་སེར་གྱི་ངོ་ཚབ་སྦེ་བཅའ་མར་གཏོགས་དོ། མི་སེར་གྱི་ངོ་ཚབ་སྦེ་འབད་བ་ལས་བརྟེན་ཏེ་གིས་སྦེ་མི་སེར་གྱི་དཀའ་ངལ་ཧ་གོ་དགོཔ་གལ་ཆེ་ཟེར། ཧ་གོ་ཞིནམ་ལས་ཏེ་འབྲེལ་བ་རྫོང་ཁག་འགོ་དཔོན་དང་རྫོང་ཁག་དང་དེ་ལས་ དེ་ལས་རྒེད་འོག་དེ་བཟུམ་སྦེ་ལྷན་ཁག་ཅིག་ཁར་འབྲེལ་བ་འཐབ་སྟེ་གི་སྦེ་མི་སེར་གྱི་དཀའ་ངལ་སེལ་ནི་ལུ་རྒྱབ་སྐྱོར་ཕུལ་དགོ། ཨ་ནི་སྦེ་ཟེར་ཡར་སོང་བ་ཅིན་གཞུང་དང་མི་སེར་གྱི་བར་ན་ལུ་ལྷག་བསམ་རྣམ་དག་གི་ཆ་འདི་འགྱོ་ཚུགས་ནི་མས་ཟེར། དེ་བཟུམ་སྦེ་ཏེ་ང་གིས་དམངས་གཙོ་གི་གཞུང་སྒྲིང་སྒྲི་བཞག་ནི་ཟེར་མི་ལུ་ཏེ་རྒྱབ་སྐྱོར་ཕུལ་ནི་ཟེར། ཏེ་དམངས་གཙོ་གི་གཞུང་སྒྲིང་སྒྲི་སྦེ་བཞག་དགོཔ་བཟུམ་ཅིག་འབད་བ་ཅིན་ཁྲིམས་ལུགས་དང་སྲིད་བྱུས་ལམ་ལུགས་ག་ཅི་ར་བརྩམས་ཏེ་འབད་ས་ཅི་རུང་མི་མང་ཅིག་ཁར་འབྲེལ་བ་འཐབ་སྟེ་གི་སྦེ་ཏེ་ཉམས་མྱོང་དང་རིག་པ་བརྗེ་སོར་འབད་དགོཔ་གལ་ཆེ་ཟེར། དེ་བཟུམ་སྦེ་བརྩམས་ཚར་བའི་ཤུལ་ལུ་ཡང་ཏེ་སྲིད་བྱུས་དང་ལམ་ལུགས་སྤྱི་ཚོགས་ནང་ལས་བརྩམས་ཚར་བའི་ཤུལ་ལུ་ཡང་མི་སེར་ཅིག་གོ་བ་བརྡ་སྤྲོད་འབད་ནི་འདི་གལ་ཆེ་ཟེར། ཏེ་གསུམ་པ་བཟུམ་ཅིག་འབད་བ་ཅིན་ང་ར་སོ་ནམ་ནང་ཉམས་མྱོང་ཡོད་མི་ཅིག་དེ་བཟུམ་སྦེ་སྤྲོ་བ་ཡོད་མི་ཅིག་གལ་སྲིད་ཀྱི་དམ་དུ་གྲུབ་ཡར་སོང་བ་ཅིན་སོ་ནམ་ནང་གཙོ་བོ་བཏོན་ཏེ་གི་སྦེ་མི་སེར་གྱི་འོང་འབབ་ཡར་སེང་བཏང་ནི་ལུ་རྒྱབ་སྐྱོར་ཕུལ་ནི་ཟེར། དེ་ཡང་སྲིད་བྱུས་དང་ལམ་ལུགས་ཁྲིམས་ལུགས་འདི་ཚུ་བསྐྱར་ཞིབ་འབད་དགོ་པས་འདུག། དེ་ལས་གསརཔ་བརྩམ་དགོཔ་འདི་ཏེ་མིན་འདུག། དེ་འབདཝ་ད་བསྐྱར་ཞིབ་འབད་དགོཔ་ལེ་ཤ་ར་འདུག། འབད་ཞིནམ་ལས་སྦེ་ཏེ་ག་དེ་དྲག་དྲག་ཅིག་ཏེ་མི་སེར་གྱི་ཕྱག་ཞུ་ནི་གི་རེ་བ་རེ་ཅིག་ཡོད་ཟེར། དེ་བཟུམ་སྦེ་ཏེ་ན་གཞོན་གྱི་དཀའ་ངལ་དང་ཏེ་སྒེར་སྡེ་གོང་འཕེལ་བཏང་ནི་ལུ་ཡང་རང་གིས་ག་དེ་དྲག་དྲག་རྒྱབ་སྐྱོར་ཕུལ་ནི་ཨིན་ཟེར། ཏེ་ན་གཞོན་གྱི་དཀའ་ངལ་འདི་ཏེ་ང་བཅས་རྒྱལ་ཁབ་ནང་ལུ་ཏེ་ཡོད་ལཱ་གཡོག་མ་ཐོབ་པའི་དཀའ་ངལ་ཡོདཔ་ག་ར་གིས་མཁྱེན་ཟེར། དེ་འབདཝ་ད་ལུ་དཀའ་ངལ་སེལ་ནི་གི་དོན་ལུ་སྒེར་སྡེ་གོང་འཕེལ་གཏང་དགོཔ་གལ་ཆེ་ཟེར། སྒེར་སྡེ་གོང་འཕེལ་འདི་ཏེ་ཁྲོམ་ཁར་སྡོད་མི་ལུ་བཏང་ནི་མེནམ་ཞིནམ་ལས་ཏེ་གཡུས་ཁ་ལུ་སྡོད་མི་གི་ཏེ་མི་སེར་འདི་ཚུ་ལུ་ཏེ་གོ་བ་བརྡ་སྤྲོད་དང་ཤེས་ཡོན་འདི་ཚུ་སྤེལ་ཏེ་གི་སྦེ་དེ་བཟུམ་སྦེ་སྦྱོང་བརྡར་འདི་ཚུ་བྱིན་ཏེ་གི་སྦེ་ཏེ་གོ་བ་བརྡ་སྤྲོད་སྒེར་སྡེ་གོང་འཕེལ་བཏང་ནི་ལུ་རྒྱབ་སྐྱོར་ཏེ་ཕུལ་ཚུགས་པས་ཟེར་ཞུ་ནི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་ད་མཇུག་ར་ལགས་འདེམས་ངོ་དྲུག་པ་ཏེ་བཙན་ཏོ་རྒེད་འོག་ལས་བསོད་ནམས་བཀྲ་ཤིས་ཀྱི་ཁ་ཐུག་ལས་ཏེ་སྐར་མ་ 3 གྱི་ཏེ་ངོ་སྤྲོད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི། ལགས་སོ། ད་ད་རིས་ང་བཅས་ར་དཔལ་ལྡན་འབྲུག་པའི་གི་བསོད་ནམས་ཅན་གྱི་མི་སྡེ་ཡོངས་ཀྱི་སྐུ་མདུན་ལུ་ཏེ་ང་ར་རྒྱལ་ཡོངས་ཚོགས་སྡེའི་ཏེ་འདེམས་ངོ་གི་གནས་ཚད་ལུ་ཏེ་ནཱ་མི་མང་གི་སྐུ་མདུན་ལུ་བཅར་ནི་གི་གོ་སྐབས་ཐོབ་མི་འདི་ལུ་དང་པ་ར་ང་ར་བཙན་ཏོ་གླིང་དྲུག་པའི་གི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཁ་ཙམ་ཚིག་ཙམ་མེད་པར་ཏེ་ཧིང་དྭངས་པའི་དཀྱིལ་ལས་ར་མི་ངོམ་ང་འདེམས་ངོ་གི་གནས་ཚད་ལུ་བསྐོ་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་ར་ཡོད་ཟེར་ཞུ་ནི་སྦེ་ཨིན། དེ་དང་གཅིག་ཁར་ལུ་ཏེ་ད་རིས་ང་བཅས་ར་ནཱ་སྤ་རོ་རྫོང་ཁག་གི་རྒྱལ་ཡོངས་ཚོགས་སྡེའི་མི་མང་རྩོད་གླེང་གི་ལས་རིམ་ནང་ལུ་བྱོན་གནང་མི་སྐུ་མགྲོན་ཡོངས་དང་བརྙན་ཐུང་གི་ལས་རིམ་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་དམིགས་བསལ་གྱིས་སྤ་རོ་རྫོང་ཁག་བར་སྐོར་ཚོ་དྲུག་པའི་གི་བསོད་ནམས་ཅན་གྱི་མི་སྡེ་ཡོངས་ལུ་ཏེ་དང་པ་ར་ངེ་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི། དུས་ཅི་སྤྱི་ལོ་2018ཀྱི་རྒྱལ་ཡོངས་ཚོགས་སྡེ་གི་ནང་ལུ་ང་ར་ན་གཞོན་ཅིག་འབད་དེ་འབད་རུང་ཏེ་དེ་ནང་ལུ་བཅའ་མར་གཏོགས་དགོ་མི་འདི་ཡང་ང་ར་འབྲུག་པའི་མི་ཁུངས་ཆགས་མི་ཅིག་འབདཝ་ལས་བརྟེན་དང་པ་ཏེ་ང་རའི་ལུ་ཏེ་གཞི་རྟེན་གྱི་འགན་འཁྲི་ཅིག་ཨིན་ཟེར་མནོ་ཡི་མནོ་བསམ་བཏང་སྟེ་གིས་སྦེ་ཏེ་ང་གིས་ད་རིས་དེ་ནང་ལུ་ཏེ་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན། གཉིས་པ་ང་བཅས་ར་དུས་ཀྱི་འགྱུར་བ་རྒྱལ་ཁབ་ཀྱི་ལེགས་བསྒྱུར་མི་སྡེའི་གནས་སྟངས་འགྱུར་བ་དང་བསྟུནམ་ད་ལུ་སྤྱིར་གྱིས་འབྲུག་རྒྱལ་ཁབ་ཡོངས་ཀྱི་མི་སེར་ལུ་ཕན་ཐབས་དང་དམིགས་བསལ་གྱིས་སྤ་རོ་བར་སྐོར་ཚོ་དྲུག་པའི་གི་མི་སྡེ་ཡོངས་ལུ་ཕྱག་ཕྱིད་ཞབས་ཏོག་ཞུ་ནི་གི་མནོ་བསམ་བཏང་སྟེ་གིས་སྦེ་ད་རིས་ང་གིས་ནཱ་ལུ་ཏེ་འདེམས་ངོ་སྦེ་ཐོན་ཡི་ཟེར་ཞུ་ནི་སྦེ་ཨིན། དེ་གིས་མ་དོ་བར་ཏེ་ང་གིས་འབྲུག་རྒྱལ་ཁབ་ནང་གི་ན་གཞོན་ཡོངས་ལུ་ཏེ་ང་གིས་ནཱ་ལུ་ཏེ་འདེམས་ངོ་སྦེ་ཐོནམ་ད་ལུ་ན་གཞོན་གཞན་མི་ཚུ་ལུ་ཏེ་དཔེ་སྟོན་ཅིག་ལུ་འགྱུར་མི་ཚུགས་ག་ཟེར་མནོ་ཡི་མནོ་བསམ་བཏང་སྟེ་གིས་སྦེ་ང་གིས་ད་རིས་དེ་ནང་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་སྦེ་ཨིན། ང་བཅས་ར་རྒྱལ་ཁབ་དང་མི་སྡེ་ལུ་ཕྱག་ཕྱིད་ལེགས་ཤོམ་སྦེ་ཞུ་དགོ་པ་ཅིན་དབང་ཆ་ཆེ་བའི་གི་ཆེ་རིམ་གནས་ཚད་ཅིག་ནང་ལུ་ང་བཅས་ཀྱིས་ཏེ་གྲལ་གཏོགས་འབད་མ་ཚུགས་པ་ཅིན་རྒྱལ་ཁབ་དང་མི་སྡེ་ལུ་ཏེ་ཕྱག་ཕྱིད་ལེགས་ཤོམ་སྦེ་ཞུ་མི་ཚུགས་པས་ཟེར་ང་རའི་སེམས་ལུ་ཚོར་བ་ཅིག་ཆགས་ཏེ་གིས་སྦེ་ང་གིས་ད་རིས་དེ་ནང་ཏེ་བཅའ་མར་གཏོགས་ཅི་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ཏེ་ད་ང་བཅས་ར་ངག་བཤད་ལས་ཡང་རྒྱལ་པོའི་གཅེས་པ་འབངས། འབངས་ཀྱི་རེ་བ་བདེ་སྐྱིད། བདེ་སྐྱིད་ཀྱི་རྩ་བ་ཁྲིམས་ཟེར། ང་བཅས་ར་རྒྱལ་ཁབ་ནང་ཁྲིམས་དང་སྲིད་བྱུས་ལམ་ལུགས་ག་ཅི་ར་བརྩམས་ཏེ་འབད་རུང་རྩ་བ་རྩ་བ་འདི་ར་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ། མི་སྡེ་གི་ཏེ་རེ་བ་དང་དཀའ་སྡུག་ཚུ་ཐུགས་ལུ་བསྣམས་ཞིནམ་ལས་ཁྲིམས་བཟོ་ནང་ཕྱག་ལཱ་གནང་མི་ཚུ་གིས་གཙོ་བོ་ར་ང་བཅས་ར་རྒྱལ་ཁབ་ཀྱི་གོང་འཕེལ་གྱི་སྲིད་བྱུས་ཀྱི་ལྟ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ཁ་ཆེམས་བཞིཔོ་འདི་ཏེ་ཐུགས་ལུ་བསྣམས་ཏེ་ཏེ་ཕྱག་ལཱ་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་དུས་ཅི་སྤ་རོ་བར་སྐོར་ཚོ་དྲུག་པའི་གི་ཏེ་མི་སེར་ཡོངས་ཀྱིས་ང་ལུ་ཐུགས་གཏད་དེ་གིས་སྦེ་དབུ་འཕང་མཐོ་བའི་གི་རྒྱལ་ཡོངས་ཚོགས་སྡེ་གི་གཙུག་སྡེ་འདི་ནང་ལུ་ང་ལུ་སྤ་རོ་རྫོང་ཁག་གི་ཏེ་འཐུས་མི་སྦེ་གོ་སྐབས་གནང་པ་ཅིན་ང་གིས་ཏེ་ང་བཅས་ར་རྒྱལ་ཡོངས་འབྲུག་རྒྱལ་ཁབ་ཀྱི་རྩ་ཁྲིམས་ཆེན་མོ་འདི་གོང་དུ་བཀུར་ཏེ་དགག་བཤེར་དང་ཚད་མཉམ་གྱི་ཐོག་ལས་མི་སེར་དང་གཞུང་གི་བར་ན་ལུ་གསུང་གྲོས་ཕུལ་ནི་ལུ་ང་གིས་བརྩོན་ཤུགས་བསྐྱེད་ནི་ཟེར་ཞུ་ནི་སྦེ་ཨིན། དེ་དང་གཅིག་ཁར་ཏེ་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ལུ་གཙོ་རིམ་སྒྲིག་སྟེ་གིས་སྦེ་གཡོ་མེད་དྲང་བདེན་གྱི་ཁྲིམས་དང་ཁྲིམས་གསར་རྩོམ་འབད་ནི་དང་བསྐྱར་ཞིབ་འབད་ནི་ལུ་ང་གིས་ག་དེ་དྲག་དྲག་བརྩོན་ནི་ཟེར་ཞུ་ནི་སྦེ་ཨིན། དེ་ལས་ང་བཅས་ར་མི་སྡེ་ལུ་ཏེ་གཞི་རྟེན་ངེས་པར་མཁོ་བའི་གཞི་རྟེན་དང་གཞི་རྟེན་མཐུན་རྐྱེན་དང་ཞབས་ཏོག་ཚུ་ལུ་ཏེ་ལེགས་བཅོས་དང་གསར་རྩོམ་འབད་ནི་ལུ་ང་གིས་ག་དེ་དྲག་དྲག་རྒྱབ་སྐྱོར་ཕུལ་ནི་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་སོ། ད་ད་རེས་འདེམས་ངོ་ག་ར་གི་ཁ་ཐུག་ལས་ཏེ་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། ད་ནཱ་ལས་མར་ང་བཅས་ཀྱི་ཏེ་ལས་རིམ་ཁག་གཉིས་པམ་འདི་ཨིན་ལགས། ད་ཁག་གཉིས་པམ་ནང་ལུ་ད་ནཱ་བུ་གིས་ཏེ་ཕུལ་ཏེ་ཡོད་མི་གི་ཏེ་སྐར་མ་གསུམ་གྱི་ཏེ་ངོ་སྤྲོད་ལས་རིམ་གུ་གཞི་བཞག་ཞིནམ་ལས་སྦེ་ཏེ་ང་ར་གིས་ནཱ་ལས་མར་དྲི་བ་རེ་རེ་བཀོད་དགོཔ་ཡོད། ད་འདི་ང་གིས་ནཱ་ལས་མར་དྲི་བ་འདི་བཀོད་ནི་ཨིན་ཞུ་ནི་ལགས། ད་ཨིན་རུང་ཡང་ད་ང་གིས་ད་ཧ་ལམ་ང་བཅས་ར་ད་རེས་འདེམས་ངོ་ཚུ་གི་ཁ་ཐུག་ལས་ཏེ་ངོ་སྤྲོད་ཀྱི་ལས་རིམ་ཕུལཝ་ད་ལུ་ཏེ་དྲི་བ་བཀོད་ནི་གི་གོ་སྐབས་གནམ་མེད་ས་མེད་ཅིག་ཐོབ་མ་ཚུགས། ཨིན་རུང་ད་ང་རའི་ཁ་ཐུག་ལས་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་ཏེ་དྲི་བ་ཅིག་ནཱ་ལས་དེ་སྦེ་བཀོད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ད་འདེམས་ངོ་དང་པ་ལུ་ཨིན་མས་ལགས། ད་ང་བཅས་ར་ཤར་པ་རྒེད་འོག་ལས་ཏེ་བརྩོན་འགྲུས་རྡོ་རྗེ་ལུ་ལགས། ད་ད་ཅི་ཁྱོད་རའི་ཁ་ཐུག་ལས་ཏེ་ངོ་སྤྲོད་ཀྱི་ལས་རིམ་འདི་ཕུལཝ་ད་ལུ་གསུངས་ཏེ་ད་ཁྲིམས་བཟོ་ནི་གི་གོ་སྐབས་དང་དེ་ལས་ན་གཞོན་ཚུ་ལུ་ཏེ་ཁྱོད་རའི་ཁ་ཐུག་ལས་ག་དེ་དྲག་དྲག་ཆ་རོགས་འབད་ནི་ཟེར་བའི་གི་ད་ང་བཅས་ར་ཁྲིམས་བཟོ་ནི་གི་གོ་སྐབས་ཟེརཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ང་བཅས་ར་གོ་སྐབས་མ་ཐོབ་བཟུམ་ཅིག་དང་དེ་ལས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་འདྲཝ་ཅིག་འབད་བ་ཅིན་དེ་ནང་ལུ་རྐྱངམ་ཅིག་ཁྲིམས་བཟོ་ནི་གི་གོ་སྐབས་ཡོདཔ་བཟུམ་སྦེ་ཏེ་གཞན་མི་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཁྲིམས་དང་འདི་ཚུ་ནང་ལུ་ལགཔ་དང་འདི་ཚུ་མ་པ་ལས་རྐྱབ་ཐབས་མ་ཤེསཔ་བཟུམ་གྱི་དེ་བཟུམ་གྱི་ཚོར་སྣང་འབྱུང་ནི་གི་ཉེན་ཁ་ཡང་སྲིད་ནི་མས་པ་ལགས། ད་རྒྱལ་ཡོངས་ཚོགས་སྡེ་ནང་ཡོད་ཞིནམ་ལས་ཏེ་གོ་སྐབས་ཨིན་ཟེར་ཁྲིམས་འདི་ཚུ་ག་དགའཝ་རང་གིས་མནོ་ཚད་དྲན་ཚད་བཟོ་ཚུགས་ནི་གི་བཟུམ་གྱི་དེ་བཟུམ་གྱི་ཏེ་གོ་བ་ད་ལོག་སྦེ་གོ་ནི་གི་ཉེན་ཁ་ཡང་འདུག་ལགས། ཨ་ནི་འབདཝ་ད་ལུ་ཏེ་ཁྱོད་རའི་ཁ་ཐུག་ལས་ད་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་ཏེ་སྦེ་ཁྲིམས་བཟོ་ནི་གི་གོ་སྐབས་ཟེར་མི་འདི་ཏེ་ག་ཅི་བཟུམ་གྱི་གོ་སྐབས་ཅིག་ཨིན་ན་ཨ་ནི་ཅིག་ཏེ་ཁ་གསལ་རྐྱབ་ཞུ་དགོཔ་འདི་ཁག་ཆེ་ནི་མས་ཟེར་ད་ངེ་གི་དྲི་བ་འདི་ཨ་ནི་ཨིན་ལགས། བཀའ་དྲིན་ཆེ་ལགས། ལེགས་སྦེ་ཚང་ལུ་ཨ་ནི་དྲི་བ་གནང་མི་འདི་ལུ་གནམ་མེད་ས་མེད་ང་ལས་ང་རའི་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་གི་དྲི་བ་གི་ཨ་ནི་ལའིཀ་ཁྲིམས་བཟོ་ནི་ཟེར་མི་འདི་འདི་ལགས་གཙོ་བོ་ར་ཏེ་ང་བཅས་ར་ད་ཁྲིམས་བཟོ་དང་དབྱེ་ཞིབ་འབད་ནི་གི་འགན་ཁུར་འདི་ང་བཅས་ར་གི་རྩ་ཁྲིམས་ཆེན་པོ་གི་དགོངས་དོན་དང་ལྟ་རྟོག་འཁྲིལ་ཏེ་གིས་སྦེ་ལགས། ང་བཅས་ར་ཁྲིམས་བཟོ་དགོ་པ་ཅིན་འདི་ཏེ་གཙོ་བོ་ར་ང་བཅས་ར་གི་ཡ་སྤྱི་ཚོགས་ནང་ར་བཅའ་མར་གཏོགས་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱི་ཚོགས་ནང་ལུ་བཅའ་མར་གཏོགས་ད་པ་ཅིན་ང་བཅས་ར་གིས་ཁྲིམས་ག་བཟུམ་ཅིག་བཟོ་དགོཔ་ཨིན་ན། ཏེ་མི་སྡེ་ལུ་ཕན་མི་གི་ཁྲིམས་ག་བཟུམ་ཅིག་དགོཔ་ཨིན་ན། དེ་ཚུ་ག་ར་ཏེ་ང་བཅས་ར་ཁྲིམས་ཀྱི་མ་དེ་ཡ་སྤྱི་ཚོགས་ནང་ལས་ར་གྲུབ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གི་ཏེ་གཙོ་བོ་ར་ང་གི་དམིགས་ཡུལ་དེ་ཏེ་ང་ག་དེ་སྦེ་ཏེ་ནཱ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བཙག་འཐུ་གྲུབ་སྟེ་གིས་སྦེ་བར་སྐོར་ཚོ་དྲུག་གི་མི་ག་ར་གིས་ཏེ་ང་ལུ་བློ་གཏད་ཧིང་གཏད་སྦེ་ཏེ་ང་ག་དེ་སྦེ་བཙག་འཐུ་གྲུབ་ཡར་སོང་པ་ཅིན་ཏེ་ང་གིས་ཏེ་ང་ར་གི་སྤྱི་ཚོགས་ནང་ལུ་ཏེ་ང་བཅས་ར་གི་ཏེ་གཞུང་དང་མི་སེར་གྱི་བར་ན་ལུ་ཟམ་བཟུམ་ཅིག་དང་དེ་ལས་ང་བཅས་ར་གི་རྒྱལ་ཁབ་ལུ་ཕན་མི་གི་ཁྲིམས་དེ་ལས་ང་བཅས་ར་གི་མི་སྡེ་དང་ཏེ་ང་བཅས་ར་གི་མི་སེར་ལུ་ཕན་མི་གི་ཁྲིམས་ལགས། ཏེ་ང་བཅས་ར་གི་རྒྱལ་ཁབ་གཅིག་དང་གཅིག་ལུ་མཐུན་ཏོག་ཏོ་སྦེ་འགྱོ་བའི་གི་ཁྲིམས་དེ་ཚུ་ག་ར་ཏེ་ང་བཅས་ཀྱི་འབྱུང་ས་དེ་ཏེ་ང་བཅས་ར་སྤྱི་ཚོགས་ནང་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱི་ཚོགས་ནང་ལུ་ཏེ་ང་བཅས་ར་གིས་བཅའ་མར་མ་གཏོགས་པ་ཅིན་ཏེ་ཁྲིམས་བཟོ་འདི་ང་བཅས་ཀྱིས་བཟོ་ར་མི་ཚུགས་ལགས། ཁྲིམས་འདི་ག་ར་ང་བཅས་ར་གི་ད་མ་གི་ཁྲིམས་ཀྱི་མ་འདི་ཡ་སྤྱི་ཚོགས་ནང་སྡོད་དེ་གིས་ར་ཏེ་བཟོ་དགོ་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་ག་ར་མི་སེར་ཡོངས་ཀྱིས་མཁྱེན་དགོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། འདེམས་ངོ་གཉིས་པ་ལགས། ད་ལམ་གོང་རྒེད་འོག་ལས་ཨོ་རྒྱན་ཚེ་རིང་ལུ་ད་ང་རའི་ཁ་ཐུག་ལས་དྲི་བ་འདི་ད་ད་ཅི་ནཱ་གི་ངོ་སྤྲོད་ཀྱི་ལས་རིམ་ནང་ལུ་གསུངས་ཏེ་ད་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ནཱ་གིས་སྤ་རོ་ལུ་ར་བཞུགས་ཞིནམ་ལས་སྦེ་ཏེ་ཕྱག་ཞུ་ནི་ཨིན་ཟེར། ད་ང་བཅས་ར་གིས་ཧ་གོ་དོ་བཟུམ་འབད་བ་ཅིན་ད་ང་བཅས་ར་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཟེར་ནི་མིན་ནུག། སྤྱི་ཚོགས་ཀྱི་འདེམས་ངོ་ག་ཨིན་ཏེ་ར་འབད་རུང་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བཞུགས་ས་འདི་ང་བཅས་ར་རྒྱལ་ས་ལྟེ་བ་ལུ་བཞུགས་ཏེ་གིས་སྦེ་ཏེ་ལོ་རེ་ནང་ལུ་ཏེ་ང་བཅས་ར་རང་སོའི་འདེམས་ཁོངས་ནང་ལུ་ཏེ་ལྟ་སྐོར་གྱི་དོན་ལུ་ཏེ་གོ་སྐབས་ཚར་གཉིས་དེ་ལས་བརྒལ་མེདཔ་བཟུམ་གྱི་དེ་བཟུམ་གྱི་ཚོར་སྣང་ཅིག་ང་བཅས་ཀྱིས་དེ་སྦེ་བྱུང་ཡི་ཟེར་ཞུ་ནི། ད་ག་ར་ཏེ་ང་བཅས་ར་ཁྲིམས་བཟོ་གི་ཕྱག་ལཱ་གནང་མི་ཙང་ཙང་འབདཝ་ལས་ཏེ་ཡར་བཞུགས་ཏེ་གིས་སྦེ་ཕྱག་ལཱ་ཡར་ལས་གནང་དགོ་པས། ཏེ་ནཱ་གི་ཁས་བླངས་དང་འཁྲིལ་ཏེ་གིས་སྦེ་ཏེ་ནཱ་བཞུགས་ཏེ་གིས་སྦེ་ཏེ་ད་ངེས་ནུབ་མེད་པར་ནཱ་བཞུགས་དཔ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་བཙག་འཐུ་གྲུབ་བཏང་མི་འདི་གིས་ཏེ་ནཱ་ག་དེ་སྦེ་ཁེ་ཕན་ཅིག་འབྱུང་ཚུགས་ག་ཟེར་ད་འདི་དེ་སྦེ་ཁས་བླངས་གནང་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས་ལེགས་སོ། ད་མ་པ་མ་གཞི་ང་ར་ད་ཅི་ང་རའི་གི་ཡར་འགོ་གི་གསལ་བཤད་ནང་ང་གིས་དེ་སྦེ་ཞུ་ཡི་ལགས། ད་དེ་ང་གིས་ག་དེ་སྦེ་ཞུ་ཞུཝ་སྨོ་ཟེར་བ་ཅིན་ཏེ་ང་མང་ཤོས་ཅིག་ར་ཏེ་ནཱ་ལུ་ཐིམ་ཕུག་ལུ་མེན་པར་སྦེ་སྤ་རོ་འོང་སྟེ་སྦེ་ཏེ་ང་ར་གིས་དུས་ཚོད་བཏོན་ཏེ་སྦེ་ཏེ་འོང་ནི་ཟེར་གྱི་ཞུ་ཞུཝ་ཨིན་ལགས། ད་དེ་ག་དེ་སྨོ་ཟེར་བ་ཅིན་མ་པ་མ་གཞི་ང་བཅས་གཞུང་འབྲེལ་སྦེ་ཏེ་རྒྱལ་ཡོངས་ཚོགས་སྡེ་དང་ཚོགས་སྡེ་གི་འཐུས་མི་ལོ་གཅིག་ལུ་ཚར་གཉིས་ང་བཅས་ར་གི་འདེམས་ཁོངས་དང་རྫོང་ཁག་ནང་འོང་སྟེ་ཏེ་གཞུང་གི་ཁ་ཐུག་ལས་ཀྱི་སྲིད་བྱུས་དང་ཁྲིམས་ཙང་ཙང་ཚུ་ནཱ་ལུ་མི་སེར་དང་གཅིག་ཁར་ཞལ་མཇལ་ཁོང་ལུ་ཏེ་གསུང་ཐོས་ཏེ་སྦེ་ཁོང་ལུ་ཕུལ་དགོ་པའི་གི་ལས་རིམ་ཡོད། ཏེ་ཨིན་རུང་ང་གིས་མང་ཤོས་ཅིག་ར་སྤ་རོ་ལུ་སྡོད་ནི་ཟེར་ཏེ་ག་ཅི་སྦེ་སླབ་སྨོ་ཟེར་བ་ཅིན་ང་གིས་བར་ན་ལས་དུས་ཚོད་ཐོབ་ད་ར་ལགས། གཟའ་ཉིམ་དང་ཟླཝ་འདུག། མང་ཤོས་ཅིག་ང་བཅས་ཀྱི་གཞུང་གི་ངལ་གསོ་ཡོད་ལགས། ཨ་ནི་སྐབས་ལུ་ང་གིས་ཕར་ལུ་ཐིམ་ཕུག་ལུ་མ་སྡོད་པར་འབད་ཞིནམ་ལས་ཨ་ནཱ་ང་ར་གིས་དུས་སྐབས་ལེན་དུས་ཚོད་ལེན་ཞིནམ་ལས་ནཱ་སྤ་རོ་རྫོང་ཁག་གི་མི་སེར་ཚུ་དང་གཅིག་ཁར་ཞལ་མཇལ་གསུང་ཐོས། ད་ང་ར་གིས་གཞུང་འབྲེལ་སྦེ་ཚར་གཉིས་འོངམ་མ་ཚད་དེ་ལས་ད་ང་གིས་སྤྱི་འོག་སྤྱི་འོག་ནང་ཕར་ང་ར་དུས་ཚོད་ཐོབ་པ་ཅིན་ང་གིས་སྤྱི་འོག་སྤྱི་འོག་ནང་ཕར་འགྱོ་སྟེ་སྦེ་ཏེ་དུས་ཚོད་ལེན་ཏེ་སྦེ་ཏེ་ང་ཡང་ཨ་ནི་ཏེ་མི་སེར་དང་གཅིག་ཁར་ཏེ་སྤྱི་འོག་ནང་འགྱོ་བ་ཅིན་ཏེ་ང་ར་གིས་མི་སེར་གྱི་ཏེ་སྟབས་བདེཝ་མ་བདེཝ་ཚུ་ཏེ་ག་ར་ང་ར་གིས་ཧ་གོ་ཚུགས་པས། ད་ཨ་ནི་འབད་ནི་འདི་གིས་ཏེ་ང་བཅས་སྤྱི་ཚོགས་ཀྱི་འཐུས་མི་སྦེ་རྒྱལ་ཡོངས་ཚོགས་སྡེ་ཨིན་རུང་འདྲ་ཚོགས་འདུ་ཨིན་རུང་འདྲ་ནཱ་ལས་ཕར་འཐུས་མི་སྦེ་མི་སེར་གྱི་ཕྱག་ཞུ་ནི་ཟེར་ཕར་བཏང་མི་འདི་ང་བཅས་ཕར་ཕྱག་ཞུ་ག་ལས་ང་བཅས་ར་གི་རྫོང་ཁག་གི་གནས་སྟངས་ཐ་ན་མི་སེར་ཚུ་ག་དེ་སྦེ་བཞུགས་ནུག་གོ། རྒེད་འོག་རྒེད་འོག་གི་གནས་སྟངས་ཚུ་ང་བཅས་ཀྱིས་ཧ་མ་གོ་བ་ཅིན་ང་བཅས་ཀྱིས་ཕར་ལུ་ཁྲིམས་བཅམ་པའི་སྐབས་ལུ་འབད་རུང་བསྐྱར་ཞིབ་འབད་བའི་གི་སྐབས་ལུ་འབད་རུང་ག་ཅི་ར་འབད་རུང་ང་བཅས་ཀྱིས་འདི་ཚུ་ཏེ་ནི་ནཱ་བཅའ་མར་གཏོགསཔ་ནང་ལེགས་ཤོམ་སྦེ་མི་སེར་གྱི་སྐུ་ཚབ་སྦེ་ཕྱག་ཞུ་མི་ཚུགས་ནི་མས་ཟེར་མནོ་སྟེ་སྦེ་ང་ར་གིས་ཏེ་དུས་ཚོད་ཐོབ་ན་ར་ནཱ་སྤ་རོ་རྫོང་ཁག་ལུ་འོང་སྟེ་མི་སེར་ཚུ་གི་སྐུ་མདུན་བཅར་ནི་ཟེར་མི་འདི་ཨ་ནི་ལགས། ད་འདི་དང་གཅིག་ཁར་ཏེ་ད་རུང་ང་མང་ཤོས་ཅིག་ད་ད་ཅི་ཞུ་དོ་བཟུམ་སྦེ་ར་ལགས། ད་ང་གིས་རབ་བྱུང་ཚུགས་པ་ཅིན་ཏེ་ང་བཅས་ར་ནཱ་སྤ་རོ་རྫོང་ཁག་ནང་ལུ་ཏེ་ང་བཅས་ཀྱི་ཏེ་མ་པ་འདི་ནི་གཞུང་འབྲེལ་སྦེ་མིན་འདུག། ཏེ་ང་ར་ཡིག་ཚང་ཆུང་ཀུ་ཅིག་ནཱ་ལུ་ད་བཙུགས་དགོཔ་འདི་ད་ནེ་ཅིག་གུ་བཙུགས་ནི་འདི་ཁག་ཆེ་ཟེར་ད་ང་ར་མཇལ་དོ་ལགས། ད་ང་བཅས་ཀྱི་མི་སེར་གྱི་སྐུ་ཚབ་ཚུ་ལགས་ག་ར་རྒྱལ་ས་ལྟེ་བ་ལུ་བཞུགས། ཏེ་ནཱ་གི་ང་བཅས་ར་རྫོང་ཁག་ནང་ལུ་ཕར་འདེམས་ཁོངས་ནང་ལུ་མ་བྱོན་པ་ཅིན་ཏེ་ང་བཅས་ཀྱི་ལོ་ལྔ་འདི་ཏེ་མི་སེར་གྱི་ཕྱག་ཞུ་སྟེ་མི་སྡོད་ནི་མས། ད་ཨ་ནི་འབད་ནི་བརྟེན་ཏེ་ད་ང་ར་བཟུམ་ཅིག་བཙག་འཐུ་གྲུབ་སྦེ་ཡར་སོང་པ་ཅིན་ད་ང་གིས་ཨ་ནི་འབད་ར་འབད་ནི་འབད་འབད་ཚུགས་པས་ཟེར་མནོ་ཡི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་གསུམ་པ་ལགས་མདོ་སྟོད་རྒེད་འོག་ལས་ཟླཝ་10ལགས། ད་ད་ཅི་ཁྱོད་ར་གི་ཁ་ཐུག་ལས་ཏེ་ཁས་བླངས་ཀྱི་གསལ་བསྒྲགས་ཏེ་ངོ་སྤྲོད་ཀྱི་གསལ་བསྒྲགས་འདི་ཕུལ་བའི་སྐབས་ལུ་ད་ནཱ་གིས་ཅིག་གསུངས་ཏེ་ད་གཞུང་གི་ཁས་བླངས་གསལ་བསྒྲགས་དང་འཁྲིལ་ཏེ་གིས་སྦེ་ཏེ་ནཱ་གིས་ཕྱག་ཞུ་ནི་ཨིན་ཟེར། ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་ང་བཅས་ར་རྒྱལ་ཡོངས་ཚོགས་སྡེ་ཟེར་མི་འདི་ད་ང་བཅས་སྲིད་དོན་དང་སྲིད་དོན་པ་དང་ཐ་དད་ཨིན་ཟེར། ད་ནཱ་གིས་གཞུང་གི་ཁས་བླངས་གསལ་བསྒྲགས་ཕུལ་ཡོད་མི་དང་འདི་དང་རིགས་བསྒྲེས་ཏེ་གིས་སྦེ་ཕྱག་ཞུ་ནི་ཟེརཝ་ད་འདི་གཉིས་འགལ་བ་ཅིག་མི་འགྱོ་ཡ་ག་ཟེར། ད་འདི་ཁྱོད་ཀྱིས་དེ་སྦེ་ཁས་བླངས་གནང་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ང་ར་གིས་དེ་སླབ་དགོ་མི་འདི་གཞུང་དང་འཁྲིལ་ཏེ་གིས་སྦེ་ལཱ་འབད་ནི་ཟེར་མི་འདི་ཏེ་ལག་པ་གནང་ཟེར་གཞུང་གིས་ཏེ་ཁས་ལེན་གསལ་བསྒྲགས་འབད་འོང་ལགས། དེ་དང་འཁྲིལ་ཏེ་གིས་སྦེ་གཞུང་གི་ཕྱག་ལཱ་ཚུ་མཛད་ག་མ་མཛད་ག་ད་ནི་ད་གལ་སྲིད་ཁས་ལེན་གསལ་བསྒྲགས་དང་འཁྲིལ་ཏེ་ཕྱག་ལཱ་ཚུ་མ་མཛད་པ་ཅིན་ག་ཅི་ལས་བརྟེན་ཏེ་ཕྱག་ལཱ་ཚུ་མ་མཛདཔ་ཨིན་ན་དབྱེ་ཞིབ་འབད་དེ་གིས་སྦེ་དང་པ་རྒེད་འོག་ལགས། གཉིས་པ་རྫོང་ཁག་ལས་བརྒྱུད་དེ་གིས་སྦེ་ལྷན་ཁག་དང་ལས་སྡེ་སྤྱི་ཚོགས་ནང་ལུ་སྙན་འབུལ་ཕུལ་ཏེ་གིས་སྦེ་མི་སེར་གྱི་དཀའ་ངལ་དང་རེ་འདུན་འདི་ཚུ་ཏེ་ཕྲན་ཚུ་ར་སེལ་ནི་གི་རྒྱབ་སྐྱོར་ཕུལ་ནི་ཨིན་ཟེར་ཏེ་ཕུལ་ནི་ཨིན་ཟེར་ཞུ་ནི་ཨིན། ད་གཞུང་གི་ལགས་གཞུང་ལུ་ང་བཅས་ཀྱིས་རྒྱབ་སྐྱོར་ཕུལ་ནི་ཨིན་ཟེར་མི་འདི་མི་སེར་ལུ་ཕན་པའི་གི་ཕྱག་ལཱ་ཨིན་པ་ཅིན་མི་སེར་ལུ་ཕན་པའི་གི་ལཱ་ཨིན་པ་ཅིན་ཨ་ནི་འབད་བ་ཅིན་ང་བཅས་ཀྱིས་ཐད་ཀར་དུ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་ཡི་ལགས། ད་གཞུང་འདི་ལུ་རྒྱབ་སྐྱོར་མ་ཕུལ་བ་ཅིན་ང་བཅས་ར་གོང་འཕེལ་གྱི་ལཱ་འབད་མི་འདི་གཞུང་མས་ལགས། མི་སེར་ལུ་ཁག་ཆེ་བའི་གི་ལཱ་འབདཝ་ད་ལུ་རྒྱབ་སྐྱོར་མ་ཕུལ་བར་ཏེ་རྒྱབ་འགལ་སྦེ་སྡོད་པ་ཅིན་ང་བཅས་རའི་ཏེ་སྤ་རོ་བར་སྐོར་ཚོ་དྲུག་གི་མི་སེར་འདི་ཚུ་ལུ་ཏེ་དགོཔ་ཅིག་གཞུང་གིས་ཏེ་འབད་ནི་ཟེར་མི་ཚུ་ཏེ་ང་བཅས་ཀྱིས་ཁོང་ལུ་ཏེ་རྒྱབ་སྐྱོར་མ་འབད་འདྲཝ་ཅིག་འབད་བ་ཅིན་ཏེ་དེ་འབད་མི་ཚུགས་ནི་མས་ཟེར་ཞུ་ནི་ལགས། ཏེ་ང་བཅས་ར་ཏེ་ཅང་ང་བཅས་ར་ཏེ་རྒྱལ་ཡོངས་ཚོགས་སྡེ་འདི་ཏེ་ཁྲིམས་བཟོ་གི་ཚོགས་ལཱ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཁྲིམས་ནང་རྐྱངམ་ཅིག་ཤུགས་བཏོན་མ་སྡོད་པར་འབད་ཞིནམ་ལས་གཞུང་གིས་ཏེ་ཁས་ལེན་གསལ་བསྒྲགས་དང་འཁྲིལ་ཏེ་ང་བཅས་ཀྱིས་གཞུང་ནང་ལས་འགྱོཝ་ད་ལུ་མི་སེར་སྐུ་ཚབ་སྦེ་འགྱོ་ཡི་ལགས། མི་སེར་གྱི་སྟབས་བདེཝ་མ་བདེཝ་འདི་ཚུ་ཚོགས་ཁང་ནང་ཞུ་ནི་གི་འོས་འབབ་འདི་ཏེ་ང་བཅས་ལུ་འདུག་ལགས། གལ་སྲིད་གཞུང་གིས་ཏེ་ཁས་ལེན་གསལ་བསྒྲགས་དང་འཁྲིལ་ཏེ་ཕྱག་ལཱ་ཚུ་མཛད་པ་ཅིན་ཏེ་ལེགས་ཤོམ་མས་ལགས། མ་མཛད་པ་ཅིན་དེ་ལུ་ང་བཅས་ཀྱིས་ཏེ་བསླབ་བྱ་དང་ཏེ་དྲན་གསོ་འབད་ནི་འདི་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་ངོ་མ་ཅིག་སྦེ་ང་ར་གིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ལགས་སོ་ད་འདེམས་ངོ་བཞི་པ་ལགས། ད་འདེམས་ངོ་བཞི་པ་ཝང་ཅང་རྒེད་འོག་ལས་ཨོ་རྒྱན་རྡོ་རྗེ་ལུ་ད་ད་ཅི་ཁྱོད་ར་གི་ངོ་སྤྲོད་གསལ་བཤད་གུ་གཞི་བཞག་སྟེ་གིས་སྦེ་ཏེ་དྲི་བ་ཅིག་ང་རའི་ཁ་ཐུག་ལས་ཞུ་གེ། ད་ད་ཅི་ནཱ་གིས་གསུངས་ཏེ་ད་ང་བཅས་ར་འཕྲལ་ཕུགས་གཉིས་ལུ་ཕན་པའི་གི་ཁྲིམས་ཟེར་ཅིག་ཞུ་སྟེ་འདི་གིས་མ་དོ་བར་ཏེ་ཁྱོད་ར་གི་གཡུས་སྒོ་ལུ་གཡུས་ཚན་ཚུ་ལུ་གཞི་བཞག་ཞིནམ་ལས་སྦེ་དེའི་དཀའ་ངལ་དང་འཁྲིལ་ཏེ་གིས་སྦེ་ཁྲིམས་བརྩམ་དགོཔ་ཁག་ཆེ་ནི་མས་ཟེར། ད་ཨ་ནི་བཟུམ་གྱི་ནཱ་གིས་དེ་སྦེ་ཁས་བླངས་གསལ་བསྒྲགས་གསུངས་ས་ང་བཅས་ཀྱིས་དེ་སྦེ་ཉན་ཏེ་འབདཝ་ད་ལུ་ཧ་ལམ་ད་ང་བཅས་ར་གཡུས་ཚན་རེ་རེ་ལུ་གཞི་བཞག་སྟེ་གིས་སྦེ་ཁྲིམས་ལུགས་རེ་རེ་བརྩམ་དགོ་ནི་བཟུམ་རྒེད་འོག་རེ་རེ་ལུ་གཞི་བཞག་སྟེ་གིས་སྦེ་ཁྲིམས་ཨ་ནི་མེན་པ་ཅིན་ཁྲིམས་ཚད་མེདཔ་ཅིག་བརྩམ་དགོཔ་ཐོན་ནི་གི་ཉེན་ཁ་ཡང་སྲིད་ནི་མས་པ་ལགས། ཨ་ནི་འབདཝ་ད་འདི་ཚུ་དེ་སྦེ་གསུངས་མི་འདི་ག་ཅི་ལས་བརྟེན་ཏེ་ཨིན་ན། ང་བཅས་ར་གཡུས་ཚན་གྱི་དཀའ་ངལ་ལུ་གཞི་བཞག་སྟེ་གིས་སྦེ་ཁྲིམས་བརྩམ་ནི་ཟེརཝ་ད་འདི་ཚུ་ཨ་ཙི་ཙི་ག་དེ་སྦེ་ཐུགས་བཞེད་གནང་ཡི་ག་ཟེར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ང་བཅས་ར་ཏེ་སླབ་དོ་བཟུམ་སྦེ་སླབ་ལྷོད་གཅིག་ལུ་གོ་བ་གཉིས་ཟེར་ཏེ་ཁ་དཔེ་འདི་ཏེ་སླབ་མི་གི་གཅིག་གིས་སླབ་ད་ལུ་ཉན་ཐངས་ཉན་མི་གི་ཁ་སོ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 ་སྦེ་ཏེ་གོ་བ་སོ་སོ་སྦེ་ཏེ་འགྱོ་སྟེ་ཡར་སོངམ་མས་ཟེར་ཞུ་ནི་ཨིན་ལགས། ཨིན་ནི་གི་ཏེ་ད་ཁྲིམས་ཀྱི་རིང་ལུགས་འདི་ང་ར་གིས་ཏེ་ཕྱག་ལེགས་ཤོམ་སྦེ་ཞུ་ནི་ཨིན་ཟེར། ཏེ་ཁ་ཙ་མི་ཙ་མེད་པར་དམ་ཚིག་དཔང་ལུ་བཙུགས་ཏེ་གིས་ཏེ་ཁྲིམས་ཀྱི་རིང་ལུགས་འདི་ལེགས་ཤོམ་སྦེ་ཕྱག་ཞུ་ནི་ཨིན་ཟེར། ཏེ་དེ་ལས་གཅིགཔ་འདི་ད་ཅི་ང་ར་གིས་ཏེ་ནཱ་ལས་མར་ཞུ་ཡི་ལགས། མི་སེར་རེ་རེ་བཞིན་དུ་གཡུས་སྒོ་རེ་རེ་བཞིན་དུ་གི་དཀའ་ངལ་ཟེརཝ་ད་ལུ་ཁྲིམས་ཀྱི་རིང་ལུགས་ནང་མེན་པར་གཡུས་སྒོ་རེ་རེ་བཞིན་དུ་ནང་ལུ་ཏེ་ད་འགྱོ་སྟེ་གིས་སྦེ་མི་སེར་དང་གཅིག་ཁར་ཏེ་ཁྲིམས་ཀྱི་རིང་ལུགས་འདི་ཚུ་ཏེ་ང་ར་གིས་ཏེ་ཁོང་ལུ་བཤད། ཁོང་གི་དཀའ་ངལ་དང་འདི་ཚུ་ང་ར་གིས་བསྡུ་ལེན་འབད་ཞིནམ་ལས་ཏེ་ཁྲིམས་ཀྱི་རིང་ལུགས་འདི་ནང་ལུ་བསྐྱར་ཞིབ་ཀྱི་འདི་ནང་ལུ་ཏེ་ད་ང་བཅས་ར་ཏེ་བཙུགསཔ་ད་ལུ་ཏེ་ག་དེ་སྦེ་འབྲེལ་བ་འདུག་ག་འདི་ཚུ་ཏེ་ད་བརྟག་དཔྱད་བཟུམ་ཅིག་སྦེ་འབད་དེ་གིས་སྦེ་ཏེ་ཕྱག་ཞུ་ནི་ཨིན་ཟེར་ཏེ་ཞུ་མི་འདི་འདི་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་ལྔ་པ་ད་ལུགས་གཉིས་རྒེད་འོག་གི་བྱང་ཆུབ་རྡོ་རྗེ་ལགས། ད་ད་ཅི་ཁྱོད་རའི་ཁ་ཐུག་ལས་ཏེ་ངོ་སྤྲོད་ཀྱི་ལས་རིམ་ནང་ལུ་གསུངས་ཏེ་ད་ང་བཅས་ར་སྤ་རོ་བར་སྐོར་གྱི་ཚོགས་འདུ་འབད་རུང་འདྲ་ང་བཅས་ཏེ་སྒེར་པ་ཚུ་ལུ་འོང་འབབ་ཆེ་བའི་གི་ཏེ་ཡར་རྒྱས་གཏང་ནི་ལུ་རྒྱབ་སྐྱོར་འབད་ནི་ཟེར། འོང་འབབ་དང་འབྲེལ་བའི་གི་ད་ང་བཅས་ར་གཡུས་སྒོ་གི་མི་སེར་ཚུ་ལུ་འོང་འབབ་དང་འབྲེལ་བའི་གི་ཏེ་ང་བཅས་ར་ཡར་རྒྱས་གཏང་ནི་ལུ་ཁྱོད་རའི་ཁ་ཐུག་ལས་རྒྱབ་སྐྱོར་འབད་ནི་ཟེརཝ་ད་ལུ་ད་འདི་ཚུ་ཅིག་ག་དེ་སྦེ་ཨིན་ན་ཟེར། ལོགས་གཅིག་ཁ་ཐུག་ལས་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་འབད་རུང་འདྲ་འཐུས་མི་འབད་རུང་འདྲ་དེ་ནང་བཙག་འཐུ་གྲུབ་ཞིནམ་ལས་ད་འདི་ཚུ་འཆར་གཞི་དང་འོང་འབབ་ཀྱི་ལོ་རྒྱུས་འདི་ཚུ་གནམ་མེད་ས་མེད་སླབ་ནི་མེད་པའི་གི་ལོ་རྒྱུས་ར་སླབ་དོ་ལགས། ལོགས་གཅིག་ཁ་ཐུག་ལས་ཁྱོད་ར་ཆ་ཁྱབ་ཀྱི་ཁ་ཐུག་ལས་ཏེ་གསལ་བསྒྲགས་འདི་ཚུ་ད་འོང་འབབ་དང་འབྲེལ་བའི་གི་གསལ་བསྒྲགས་འདི་ཚུ་དེ་སྦེ་འབད་དེ་འོངམ་ད་ལུ་འདི་གཉིས་ག་དེ་སྦེ་རྟགས་ཐོན་མས་ག་ཟེར་འདི་དེ་སྦེ་གསུང་དགོ་མི་འདི་ག་ཅི་ལུ་བརྟེན་ཏེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ང་བཅས་སྤ་རོ་རྫོང་ཁག་ནང་བཞུགས་མི་མི་སེར་བརྒྱ་ཆ་60་70་ལྷགཔ་ཙམ་ཅིག་ཏེ་སོ་ནམ་ནང་ལུ་ཏེ་སོ་ནམ་གྱི་ལཱ་ཏེ་འབད་དེ་གིས་སྦེ་ཏེ་བརྩོན་ཤུགས་བསྐྱེད་དེ་བཞུགས་མི་ཙང་ཙ་ར་ཨིན་ཟེར། ཏེ་དེ་བཟུམ་སྦེ་ཏེ་ང་བཅས་མི་སེར་འདི་ཚུ་ཏེ་སེམས་ཅིག་ས་ག་བཏབ་པའི་ཉིནམ་ལས་འགོ་བཙུགས་ཏེ་གིས་སྦེ་མི་སེར་འདི་ཚུ་ལུ་ཚ་གྱང་དང་གདོང་ལེན་སྦོམ་ཡོད་ཟེར། ཏེ་དེ་ཚ་གྱང་དང་གདོང་ལེན་འདི་ཚུ་འབད་ཚར་བའི་གི་རྗེས་སུ་ལུ་འབྲས་བུ་འདི་ཚོར་ཏེ་གིས་སྦེ་ཏེ་ཚོང་འབྲེལ་འཐབ་པའི་སྐབས་སུ་ལུ་ཚོང་འབྲེལ་ནང་དཀའ་ངལ་སྦོམ་འདུག་ཟེར། ཏེ་ཚོང་འབྲེལ་གྱི་དཀའ་ངལ་འདི་སེལ་རོགས་ཅིག་འབད་བ་ཅིན་ཏེ་དེ་གིས་ཡང་ཏེ་འོང་འབབ་ལུ་ཡར་སེང་ལུ་རྒྱབ་སྐྱོར་ཅིག་དེ་གིས་འབད་ཚུགས་པས་ཟེར། གཉིས་པ་གི་དབང་དུ་བཏང་བ་ཅིན་ཏེ་སོ་ནམ་དང་འབྲེལ་བ་ཡོད་པའི་གི་ཅ་ཆས་འདི་ཚུ་ཏེ་ལོ་གཅིག་བ་ལོ་གཅིག་གོང་ཚད་ཚད་ལས་བརྒལ་ཏེ་འགྱོ་དོ་ཟེར། དེ་ཡང་གལ་སྲིད་ཀྱི་རང་ཏེ་གོ་སྐབས་ཅིག་གནང་སྟེ་གིས་སྦེ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་གདམ་འཐུ་གྲུབ་ཡར་སོང་བ་ཅིན་དེའི་ཐད་ཀར་དུ་ཏེ་ཚད་གཞི་འདི་བཟོ་དགོ་པས་ཟེར། གཉིས་པ་གི་དབང་དུ་བཏངམ་ད་ལུ་གསུམ་པ་གི་དབང་དུ་བཏངམ་ད་ལུ་ཏེ་ང་བཅས་ཏེ་སོ་ནམ་གྱི་སྦྱོང་བརྡར་འདི་ཚུ་ཏེ་ག་དེ་དྲག་དྲག་བྱིན་ཏེ་གིས་སྦེ་དེ་བཟུམ་སྦེ་བསླབ་སྟོན་དང་ཤེས་ཡོན་འདི་ཚུ་ཏེ་མི་སེར་ལུ་ཏེ་གོ་བ་བརྡ་སྤྲོད་སྤེལ་ཏེ་གིས་སྦེ་ཏེ་མི་སེར་འདི་ཚུ་དེང་སང་གི་ལམ་ལུགས་ཀྱི་ཐོག་ལུ་ཏེ་ཕྱག་ལཱ་མཛད་ནི་གི་ཏེ་ལས་རིམ་འདི་ཚུ་བརྩམས་ཏེ་གིས་བྱིནམ་འདྲཝ་ཅིག་འབད་བ་ཅིན་ཏེ་མི་སེར་གྱི་འོང་འབབ་ཡར་སེང་བཏང་ནི་ལུ་ཏེ་ཐད་ཀར་དུ་ཕན་ཐོགས་ནི་མས་ཟེར། དེ་བཟུམ་སྦེ་ཏེ་ང་བཅས་ཏེ་སྒེར་སྡེ་གི་ནང་ལུ་འབད་བ་ཅིན་ཏེ་སོ་ནམ་གྱི་ཁ་ཐུག་ལུ་སྒེར་སྡེ་གོང་འཕེལ་བཏང་ནི་གི་གོ་སྐབས་སྦོམ་ཡོད་ཟེར། ཏེ་ང་བཅས་ཀྱིས་ད་ལྟོ་ཏེ་ཉོ་སྟེ་ཟ་མི་གི་ཁ་ཟས་འདི་ཚུ་ག་ར་ཕྱི་རྒྱལ་ཁབ་ལས་འོང་དོ་ཟེར། དེ་ཚུ་འདི་རྒྱུ་སོ་ནམ་ལས་ཐོན་ཏེ་བརྟེན་ཏེ་གིས་སྦེ་བཟོ་བཟོ་བའི་ཁ་ཟས་ཙང་ཙ་ར་ཨིན་ཟེར། དེ་ཡང་པོ་ཊེ་ཊོ་ཅིཔསི་ལུ་ཟེར་མི་འདི་ཚུ་ཨིན་མས་ལགས། དེ་ཚུ་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་ལུ་མིན་ནུག་ག་ཟེར་བ་ཅིན་འདུག་ཟེར་ཞུ་ནི་ལགས། ཚོང་འབྲེལ་འཐབ་མི་འདུག། དེ་ནང་ཕྱག་ལཱ་གནང་མི་འདུག་ཟེར། དེ་འབདཝ་ད་ལུ་ཐད་ཀར་དུ་ISO་ཟེར་ཏེ་ཕྱི་རྒྱལ་ཁབ་ཀྱི་ཏེ་ཚད་གཞི་དང་སྤུས་ཚད་དང་ལྡན་ཏོག་ཏོ་སྦེ་མེད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཏེ་འབྲུག་ནང་འཁོད་ནང་ལུ་ཚོང་འབྲེལ་འཐབ་ནི་ལུ་ཏེ་དཀའ་ངལ་བྱུང་དེས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་མི་སེར་ཏེ་དེ་བཟུམ་མའི་གི་ཕྱག་ལཱ་གནང་ནི་གི་དང་འདོད་ཡོད་མི་འདི་ཚུ་ལུ་ཐད་ཀར་དུ་སྦྱོང་བརྡར་འདི་ཚུ་འབྲུག་ནང་འཁོད་ཀྱིས་མ་དོ་བར་ཕྱི་རྒྱལ་ཁབ་ལུ་འགྱོ་ནི་གི་སྲིད་བྱུས་དང་ལམ་ལུགས་ཡང་བརྩམ་དགོ་པས་ཟེར། དེ་བཟུམ་སྦེ་ཁོང་གིས་དེ་བཟུམ་མའི་གི་ཏེ་ཚོང་ལཱ་འབད་ནི་གི་ཏེ་ཡི་གུ་འདི་ཚུ་འབག་འོང་མི་སྐབས་སུ་ལུ་དེ་ཚུ་ལུ་ཐད་ཀར་དུ་རྒྱབ་སྐྱོར་ཕུལ་ཏེ་གིས་སྦེ་ཏེ་ག་དེ་དྲག་དྲག་ཏེ་སོ་ནམ་ཁར་བཞུགས་མི་གི་ཏེ་མི་སེར་གྱི་ཏེ་གནས་སྟངས་འདི་ཏེ་སྒེར་སྡེ་ལས་སྦེ་དེ་བཟུམ་མའི་གི་ཏེ་ལཱ་འབད་དེ་གིས་སྦེ་ཏེ་གོང་འཕེལ་བཏང་ཚུགས་ནི་གི་ཏེ་འོས་འབབ་ཅིག་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་ར་འདེམས་ངོ་དྲུག་པ་བཙན་ཏོ་རྒེད་འོག་ལས་བསོད་ནམས་བཀྲ་ཤིས་ལགས། ད་ད་ཅི་འདེམས་ངོ་བསོད་ནམས་བཀྲ་ཤིས་ཁ་ཐུག་ལས་ཏེ་ཁྱོད་རའི་ཁ་ཐུག་ལས་གཞི་རྟེན་འགན་འཁྲི་དང་དེ་བཟུམ་སྦེ་ན་གཞོན་ལུ་དཔེ་སྟོན་ནི་དེ་གིས་མ་དོ་བར་ཏེ་ཁྱོད་རའི་ཁ་ཐུག་ལས་ཅིག་དབང་ཚད་ཆེ་བའི་གི་ཆེ་རིམ་གྱི་གནས་ཚད་ཁར་ལུ་འགྱོ་དགོཔ་འདི་ཁག་ཆེ་ཟེར། དེ་མེདཔ་འགྱོ་ཞིནམ་འབད་བ་ཅིན་ཏེ་ང་བཅས་ར་ཁྲིམས་བཟོ་ནི་རུང་འདྲ་ང་བཅས་མི་སེར་ལུ་ཕན་ཐོགས་ནི་ཕན་བཏགས་ནི་གི་དོན་ལུ་ཏེ་ཆ་རྐྱེན་འབག་ནི་འདྲ་འདི་ཚུ་འབད་མི་ཚུགས་ནི་མས་ཟེར་དེ་སྦེ་གསུངས་མི་མས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་བལྟ་འབདཝ་ད་ལུ་དབང་ཚད་ཅིག་མེད་པ་ཅིན་ཏེ་ལཱ་ག་ནི་ཡང་འབད་མ་ཚུགསཔ་བཟུམ་གྱི་དེ་བཟུམ་གྱི་ཚོར་སྣང་ཡང་བྱུང་ཟེར་ནི་མས། འདི་དེ་སྦེ་གསུང་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ལགས། ལགས་སོ། ད་མ་པ་ཏེ་ང་བཅས་ར་ཕྱམ་ཅིག་ཆ་སྟེ་འབད་རུང་ཏེ་རྒྱལ་ཁབ་དང་མི་སྡེ་གི་དོན་ལུ་ཏེ་ཞབས་ཏོག་ར་ཨིན་ཟེར་ཞུ་ནི་སྦེ་ཨིན། དེ་གིས་རང་གི་སྒོ་ཁ་ལུ་ཕྱམ་ཅིག་ཆ་བའི་སྒང་ལས་རང་གི་ཁྱིམ་གྱི་མཐའ་འཁོར་ལུ་ཧིང་སངས་ས་འགྱོ་བའི་སྒང་ལས་དེ་གིས་མི་སྡེ་ནང་ལུ་ཡང་ཅིན་མ་དཔེ་ཅིག་སྟོན་བཏུབ། ཏེ་ཡང་ཅིན་མ་ཕན་ཅིག་ཐོགས་ཚུགས་ཟེར་ཞུ་ནི་སྦེ་ཨིན། ད་དབང་ཆ་ཅན་གྱི་འགན་འཁྲི་ཅིག་ནང་ལུ་རང་གིས་གོ་སྐབས་ལེན་མ་ཚུགས་པ་ཅིན་ཏེ་མི་སྡེ་ལུ་ཏེ་ཐད་ཀར་དུ་ང་བཅས་ཀྱིས་ཞབས་ཏོག་ཞུ་མི་ཚུགས་པས་ཟེར་མི་འདི་ད་དཔྱེ་འདི་ང་བཅས་ར་སྤ་རོ་རྫོང་ཁག་བཟུམ་ཅིག་ལུ་ཆ་བཞགཔ་འདྲཝ་ཅིག་འབད་བ་ཅིན་ད་དེ་སྦེ་གི་ཏེ་མི་སེར་ལས་བཙག་འཐུ་གྲུབ་པའི་གི་སྐུ་ཚབ་འདི་ཚུ་གིས་ཏེ་ཡང་ཅིན་མ་འབད་དོ་འོང་། ཏེ་ཡང་ཅིན་མ་ཐུགས་ལས་ཡལ་སོཔ་འོང་ནི་མས། དེ་འབདཝ་ད་ང་ར་གི་མཐོང་སྣང་ལུ་ད་ལྟོ་ག་ཅི་མཇལ་ཡི་ཟེར་བ་ཅིན་ང་བཅས་སྤ་རོ་རྫོང་ཁག་ནང་ལུ་རྡོ་དཀར་དང་ནཱ་ཛ་ནཱ་རྒེད་འོག་ལུ་བཟུམ་ཅིག་འབད་བ་ཅིན་ཀེ་བ་གི་ཚོང་འབྲེལ་གནམ་མེད་ས་མེད་ཤུགས་བཏོན་མས་ཟེར་ཞུ་ནི་སྦེ་ཨིན། དེ་མར་ང་བཅས་ར་ཏེ་གནམ་བྱཱར་ཀེ་བ་ཚོགས་པའི་དུས་ཚོད་མར་ཏེ་རིན་བསྡུར་ནང་ལུ་བཀལཝ་ད་ལུ་ཏི་རུ་མ་ཐོབ་པའི་ཏེ་དཀའ་ངལ་ཅིག་ཡང་ཏི་རུ་དུས་ཚོད་ཁར་མ་ཐོབ་པའི་དཀའ་ངལ་ཅིག་ཡང་ཏེ་མདང་ཞག་ང་ར་ཏེ་སྐུལ་ལྕག་འགྱོ་བའི་སྐབས་གོ་ཡི། དེ་ཚུ་ཡང་ག་དེ་སྦེ་བརྟེན་ཏེ་ཏེ་བྱིན་ཚུགསཔ་ཨིན་ན་ཏེ་ཨ་ནི་འདི་ཚུ་ཡང་ལམ་ལུགས་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན། དབང་ཆ་ཅན་གྱི་འགན་འཁྲི་ཅིག་ཡོད་པ་ཅིན་ཨ་ནི་འདི་ཚུ་སེལ་ར་སེལ་ཚུགས་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ང་བཅས་ར་ནཱ་ཝང་ཚ་རྒེད་འོག་ནང་བཟུམ་ཅིག་འབད་བ་ཅིན་མང་ཤོས་ཏེ་ཁྲོམ་འབད་བ་ལས་བརྟེན་དེ་ནང་ལུ་སྔོ་ལྗང་དང་ལྡན་པའི་གི་ས་གོ་ལས་བརྟེན་ཏེ་རང་ལུ་ས་ལེ་ཤ་མེད་མི་གི་མི་འདི་ཚུ་ཁྱིམ་ཅིག་རྐྱབ་དགོ་ནི་མ་ཏེ་དེ་སྔོ་ལྗང་དང་ལྡན་པའི་ས་གོ་ཨིན་ཟེར་བའི་སྒང་ལས་དེ་ནང་ལུ་ཁྱིམ་རྐྱབ་ནི་གི་ཏེ་གོ་སྐབས་མ་ཐོབ་པར་ཏེ་ཨ་ནི་སྦེ་ལུས་ཏེ་འདུག་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ང་ར་བཙན་ཏོ་རྒེད་འོག་བཟུམ་ཅིག་ལུ་ཆ་བཞག་པ་ཅིན་ན་ཧིང་གཞེས་ཧིང་ང་བཅས་ཤང་ནང་ལས་ནུབ་རི་དབྱར་ས་ཚུན་ཚོད་ལུ་ཏེ་འཁོར་ལམ་སེལ་ནི་གི་ལས་འགུལ་ཅིག་ཡོད་པས། ཏེ་ང་བཅས་མཐའ་འཁོར་གྱི་ཉོག་མེད་ཀྱི་ཡི་གུ་མ་ཐོབ་པ་ལས་བརྟེན་ཏེ་གིས་སྦེ་ཏེ་དེ་སེལ་མ་ཚུགས་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ང་བཅས་འབྲུག་གི་རྫོང་ལས་ཤང་ནང་ཚུན་ཚོད་ཀྱི་འཁོར་ལམ་འདི་ཏེ་གཞན་སྡེ་བཞི་གི་ཏེ་ང་བཅས་སྤ་རོ་རྫོང་ཁག་རྐྱངམ་ཅིག་མེན། ཐིམ་ཕུག་རྫོང་ཁག་གི་གླིང་བཞི་དྲུང་ཁག་དང་ཏེ་ང་བཅས་ར་འབྲུག་གི་འགག་སྡེ་གི་དམག་སྒར་ཅིག་ཡར་ལུ་ཡོདཔ་ད་ལུ་དེ་ནང་ལུ་ང་བཅས་བཙན་ཏོ་གི་སྤྱི་འོག་གསུམ་ཏེ་རྫོང་རྒྱབ་ལུ་ཡོད། དེ་ལུ་ཡང་ཕན་ཐོགས་ཚུགས། ཨིན་རུང་ང་བཅས་ཀྱི་ལམ་འདི་ཏེ་ཕར་ཐོ་ཀྱོ་ནང་ལུ་སོ་ནམ་ཞིང་ལམ་སྦེ་ཚུད་ཚུགས་པ་ལས་བརྟེན་ཏེ་གིས་སྦེ་ད་ལྟོ་དེ་ལུ་རྩི་ནག་བཏང་མ་ཚུགས་པར་ཡོད་ཟེར་ཞུ་ནི་སྦེ་ཨིན། དེ་ཚུ་ཡང་ག་ར་ཏེ་ད་ང་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ར་སྡེ་པའི་གི་མི་སེར་གྱི་སྐུ་ཚབ་འདི་ཚུ་གི་ཐུགས་ལས་ཡལ་སོཔ་ཨིན་ན་ཏེ་ཡང་ཅིན་མ་སྲིད་བྱུས་ལམ་ལུགས་ག་ཅི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཨིན་ན་གསལ་རི་རི་ཅིག་ད་ལྟོ་ནཱ་ང་བཅས་མི་སེར་ལུ་མ་ལྷོད་པས་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ང་བཅས་སྤ་རོ་རྫོང་ཁག་ནང་ལུ་ཏེ་གྲོང་གསེབ་གཡུས་ཁ་ལས་ཕར་ཁྱིམ་ཏེ་ང་བཅས་ར་རྩི་ས་དང་ལྕགས་ལས་བརྟེན་ཏེ་གིས་སྦེ་རྐྱབ་པའི་ཁྱིམ་སྒྲིང་ཁྱིམ་ཐོག་གཉིས་རྐྱབ་ལས་བརྒལ་ཏེ་རྐྱབ་མ་ཆོག་པའི་དཀའ་ངལ་ཏེ་ད་ལྟོ་ལེ་ཤ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན། ཏེ་དེ་ཚུ་ཡང་ད་ང་བཅས་ར་ལམ་ལུགས་དང་འཁྲིལ་བ་ཅིན་ཏེ་རང་ལུགས་ཀྱི་ཁྱིམ་འདི་ཁྱིམ་ཐོག་བཞི་དང་ལྔ་རྐྱབ་རུང་རྐྱབ་ཐག་ཆོད་པས། ཏེ་ང་བཅས་ར་རྩི་ས་ལས་བརྟེན་པའི་གི་ཁྱིམ་འདི་ཐོག་གཉིས་ལས་བརྒལ་རྐྱབ་ཐབས་མ་ཆོདཔ་ད་ལུ་དེ་ནང་ལུ་ཡང་ཏེ་ཨ་ཙི་ཅིག་ང་བཅས་ང་ར་གིས་བལྟཝ་ད་ལུ་ཏེ་ཨ་ཙི་མ་བཏུབ་སྦེ་མཐོང་ཡི་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ད་དབང་ཆ་ཅན་གྱི་འགན་འཁྲི་ཅིག་རང་ལུ་ཐོབ་པ་ཅིན་དེ་ཚུ་ང་བཅས་མི་སེར་གྱི་སྐུ་ཚབ་སྦེ་ཕར་ལུ་ཞུ་སའི་གི་ས་གོ་འདི་ནང་ལུ་ཧིང་སངས་ས་དང་ཏེ་ག་ཅི་ལས་བརྟེན་ཏེ་མ་ཐོབ་ཨིན་ན་དཀའ་བའི་ལུ་མནབ་བཀལ་ཏེ་གིས་སྦེ་ནཱ་མི་སེར་ལུ་ཏེ་གོ་བ་བརྡ་སྤྲོད་འབདཝ་ད་ལུ་སྟབས་བདེ། ང་བཅས་ར་ནཱ་གཡུས་ཁ་གི་མི་སེར་ལཱ་འབདཝ་ད་ལུ་ཏེ་སྟབས་བདེ་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་ཧ་ལམ་ང་བཅས་སྐོར་ཐེངས་གཉིས་པ་འདི་ཏེ་མཇུག་བསྡུ་ཞུ་ནི། ད་འདི་ནང་ལུ་ད་ལོག་ཅི་ར་ཞུ་དགོ་པས། ད་འདེམས་ངོ་ཚུ་ག་རའི་ཁ་ཐུག་ལས་དུས་ཚོད་འདི་ཐུགས་ཁར་བསྣམས་ཏེ་གིས་སྦེ་ཏེ་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ། ད་ང་བཅས་སྐོར་ཐེངས་གསུམ་པ་འདི་ཨིན་ལགས། ཏེ་ང་བཅས་སྐོར་ཐེངས་གསུམ་པ་ནང་ལུ་ཏེ་རྫོང་ཁག་དང་འབྲེལ་བའི་གི་དྲི་བ་ཨིན་ཟེར་ཞུ་ནི། ད་དྲི་བ་འདི་ཚུ་ཡང་ད་ཅི་ནཱ་འདེམས་ངོ་ཁྱོད་ར་ཚུ་གི་གདོང་ཁ་ལུ་སྦེ་ཏེ་ནཱ་རྫོང་བདག་གི་ཕྱག་ལས་ང་གིས་ཞུ་ཡི། ད་འདི་ཚུ་ད་ང་བཅས་ཀྱིས་ཨ་རྟག་ར་ངོ་སྤྲོད་ནང་ལས་མར་དེ་སྦེ་ཞུ་དོ་ལགས། ད་དྲི་བ་འདི་ཚུ་ག་ར་ང་བཅས་རྒྱང་བསྒྲགས་ལས་འཛིན་དང་དེ་ལས་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་བཟོ་བའི་གི་ཁར་ལུ་ཏེ་མི་སེར་ཚུ་ལས་བསམ་འཆར་བསྡུ་ལེན་འབད། དེ་ནང་དོན་ཉིད་ལས་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་ཏེ་མི་མང་གི་བསམ་འཆར་འདི་ཚུ་བསྡུ་ཞིནམ་ལས་སྦེ་ཏེ་དྲི་བ་འདི་ཚུ་ག་ར་དེ་སྦེ་བཟོ་སྟེ་ཡོད་ཞུ་ནི། ཨ་ནི་འབདཝ་ལས་ད་ལ་ལུ་ཅིག་གིས་ཐུགས་ཀྱི་དོགས་པ་ཡང་བཞེས་དོ་ཡོད་མས། དྲི་བ་ང་བཅས་ར་གིས་ག་ག་སྦེ་བཟོ་སྟེ་སྦེ་བཀོདཔ་འདྲས་མནོ་སྟེ་དེ་སྦེ་རྩ་ལས་ར་མེན་ཞུ་ནི་ལགས། ད་དྲི་བ་འདི་ཚུ་ཡང་ང་བཅས་ཁ་ཐུག་ལས་ད་ཧེ་མ་ལས་ང་བཅས་ཀྱིས་ཤེས་མི་ཤེས། ད་ལྟོ་ང་བཅས་ད་ཅི་ཏེ་ལས་རིམ་འདི་འགོ་བཙུགས་རནམ་ཅིག་ཁར་ལུ་ཏེ་འདི་ནང་ལུ་ཏེ་ང་བཅས་རྫོང་བདག་གི་ཕྱག་ལས་སྦེ་ཞུ་ཡི། ད་དྲི་བ་འདི་རང་སོ་ཁ་ཅིག་ཁ་ཐུག་སྦེ་ད་ཨང་གྲངས་རྐྱབ་སྟེ་འདི་དང་འཁྲིལ་ཏེ་གིས་སྦེ་ཏེ་ང་བཅས་དྲི་བ་འདེམས་ངོ་རེ་རེ་བཞིན་གྱིས་འཐུ་ཞིནམ་ལས་སྦེ་འདི་དང་འཁྲིལ་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ད་ང་བཅས་ད་ལྟོ་རྫོང་ཁག་གི་གནས་ཚད་ཀྱི་དྲི་བ་འདི་ཨིན། ཏེ་དང་པ་འཐུ་མི་གོ་སྐབས་འདི་ད་ང་བཅས་འདེམས་ངོ་དང་པ་ཨིན་པས་ལགས། ད་འདེམས་ངོ་དང་པ་ཏེ་ཤར་པ་རྒེད་འོག་གི་བཙན་སྐྱིད་རྡོ་རྗེ་ཁ་ཐུག་ལས་ད་དྲི་བ་གི་ཨང་གྲངས་ཅིག་ང་ལུ་གསུང་གནང་ཤིག་ལགས། དྲི་བ་ཨང་གྲངས་ལྔ་པ་ལགས། ལགས། དྲི་བ་ཨང་གྲངས་ལྔ་པ་འདི་ནང་ལུ་ལགས། སྤ་རོ་རྫོང་ཁག་གི་དམིགས་དོན་གཙོ་བོ་ར་ཐོགས་ཆགས་མེད་པའི་གི་སྤུས་ཚད་ཅན་གྱི་ཞབས་ཏོག་ཚུ་འདྲ་མཉམ་གྱི་སྒོ་ལས་བྱིན་ཏེ་སྦེ་མི་སེར་གྱི་ཞི་བདེ་གི་མཐའ་དོན་ལུ་མི་སྡེ་དཔལ་འབྱོར་ཡར་དྲག་བཏང་ནི་ཨིན་མས། རྫོང་ཁག་འདི་ནང་གི་ལས་སྣ་ཚུ་དམིགས་དོན་དང་འཁྲིལ་ཏེ་ར་འགྱོཝ་མས་ག་ཟེར་མས་ལགས། ཏེ་མཐར་འཁྱོལ་ཅན་ཅིག་གི་གྲུབ་འབྲས་ག་ཅི་བཟུམ་ར་སྟོན་ཚུགས་ཏེ་ཡོད་ག་དང་འབད་མ་ཚུགསཔ་ག་ཅི་ར་འདུག་ཟེར་དྲི་བ་ཁག་གཉིས་སྦེ་འདུག་ལགས་ནཱ་ལུ། བཀའ་དྲིན་ཆེ་ལགས། ད་དྲི་བ་འདི་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་གེ་ལགས། ད་གཙོ་བོ་ར་ང་བཅས་ར་སྤ་རོ་རྫོང་ཁག་གི་དམིགས་དོན་གཙོ་བོ་ར་ཐོགས་ཆད་མེད་པའི་གི་སྤུས་ཚད་ཅན་གྱི་ཞབས་ཏོག་ཚུ་འདྲ་མཉམ་གྱི་སྒོ་ལས་བྱིན་ཏེ་མི་སེར་གྱི་ཞི་བདེའི་ཐབས་དོན་ལུ་མི་སྡེའི་དཔལ་འབྱོར་ཡར་དྲག་བཏང་ནི་འདི་ཨིན་པས་ཟེར་མས་ལགས། རྫོང་ཁག་འདི་ནང་གི་ལས་སྣེ་ཚུ་དམིགས་དོན་དང་འཁྲིལ་ཏེ་རང་རང་འགྱོཝ་མས་ག་ཟེར་བའི་གི་ལོ་རྒྱུས་མས་པ་ལགས། ཏེ་ང་ར་གི་དམིགས་ཡུལ་ཨ་ནི་སྦེ་བལྟཝ་ད་ལུ་ཏེ་ད་འདྲ་མཉམ་དང་དྲང་བདེན་གྱི་ཐོག་ལས་ཏེ་མ་འགྱོ་ཟེར་ཞུ་གེ་ལགས། ད་ང་བཅས་ར་དཔའ་རྟུལ་ལུ་འབད་བ་ཅིན་ཏེ་གནམ་མེད་ས་མེད་ཡར་རྒྱས་ཡར་སོ་ནུག་ལགས། ད་དཔའ་མེད་ལུ་བལྟ་བ་ཅིན་ཏེ་ད་ང་བཅས་ར་གི་རྫོང་ཁག་19་གི་ལགས། ད་ག་ར་གིས་ཏེ་ང་བཅས་ཀྱི་ཏེ་སྤ་རོ་ལུ་ཏེ་ཝའི་སྤ་རོ་རྫོང་ཁག་འདི་ཕྱུག་པའི་གི་ཏེ་རྫོང་ཁག་ཅིག་ཨིན་ཟེར་ག་ར་གིས་དེ་སྦེ་ར་གསུངམ་མས་ཟེར་ཞུ་གེ་ལགས། ད་ང་ར་མར་རྡོ་ཀ་དང་ནཱ་རྒྱ་ཏེ་མར་ང་ར་གི་རྒེད་འོག་ལགས་ཤར་པ་ཨ་ནཱ་ལས་ཕར་ཚུར་འགྱོ་བལྟཝ་ད་ཏེ་དེ་སྦེ་བདེན་ར་མི་བདེན་མས་ལགས། ང་བཅས་ར་གི་རྫོང་ཁག་འདི་ཏེ་ཡར་རྒྱས་འདྲ་མཉམ་སྦེ་ཏེ་མ་པ་ལས་མ་འགྱོ་ཡ་ལགས། ཏེ་ང་བཅས་ར་གི་ད་འཆར་གཞི་ད་དཔེར་ན་འབད་བ་ཅིན་ཏེ་ང་ཁ་ཙ་ཁ་ཉིནམ་མར་རྡོ་ཀ་ལུ་ཏེ་ང་ར་གི་ཏེ་ལྟ་སྐོར་ནང་ལུ་ཏེ་ང་ར་བསྐུལ་བསྒྲགས་ནང་ལུ་འགྱོཝ་ད་ལུ་ལགས་ཏེ་བལྟ་ཡི་ལགས། ཏེ་ལ་ལུ་ནང་ལུ་ཏེ་ང་བཅས་ར་ད་མི་ང་བཅས་ར་གི་མི་སེར་ག་ར་ཏེ་མི་མང་སྦེ་སྡོད་སའི་གི་ས་གོ་གཡུས་སྒོ་ལགས། གཡུས་སྒོ་ལ་ལུ་ཅིག་ནང་ལུ་ཏེ་གཡུས་ཚན་ནང་ལུ་གུང་པོ་ལེ་ཤ་ར་འདུག་ལགས། དེ་ནང་ལུ་ཏེ་སོ་ནམ་གཙོ་བོ་སོ་ནམ་ལས་བརྟེན་ཏེ་སྦེ་ཏེ་གཙོ་བོ་ཀེ་བ་དང་ཏེ་ང་བཅས་ར་གི་པེ་ཀ་མར་ཁུ་དེ་ལས་དེ་དང་འདྲ་བའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་ལས་བརྟེན་ཏེ་སྦེ་ཏེ་བཞུགས་མི་ལེ་ཤ་ར་འདུག་ཟེར་ཞུ་གེ་ལགས། ཏེ་ཨ་ནི་ཚུ་གི་དོན་ལས་ང་བཅས་ར་གི་ད་ག་རི་ལམ་ནང་ལུ་འགྱོཝ་ད་ལུ་ད་ཁྲོམ་ཞུ་དགོ་ལགས། ད་ང་བཅས་ཡར་བཙན་ཐོག་དང་ཏེ་ཡར་ལས་འགྱོཝ་ད་ཏེ་ག་རི་འོག་ལས་ག་རི་གི་འོག་ལས་སྡུག་ར་མི་སྡུག་མས་ལགས། ད་མར་ལས་མར་འགྱོ་བ་ཅིན་ཏེ་ག་རི་གནམ་མེད་ས་མེད་སྡུག་མས་ལགས། ཨ་ནི་འདི་གཙོ་བོ་ར་ང་བཅས་ར་གི་ད་ག་རི་ལམ་དང་ཏེ་ག་རི་ལམ་ནང་ལུ་བཙུགས་ནི་ཐོག་ནི་འདི་ཨ་ནི་གཅིག་ལགས། ཏེ་ང་བཅས་ར་གི་མི་སེར་འདྲ་མཉམ་སྦེ་ཏེ་ང་བཅས་ར་གི་སོ་ནམ་གཙོ་བོ་སོ་ནམ་ལས་བརྟེན་ཏེ་རུང་ཏེ་མ་འགྱོ་ཟེར་ཞུ་གེ་ལགས། ཏེ་ཨ་ནི་འདི་ད་དྲི་བ་གནམ་མེད་ས་མེད་ལེགས་ཤོམ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་དཔའ་རྟུལ་དང་དཔའ་མེད་ཀྱི་བར་ན་ལུ་གནམ་མེད་ས་མེད་ཁྱད་པར་ཆ་ཆེ་འདུག། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ང་བཅས་ར་གི་རྒྱལ་ཡོངས་ཚོགས་སྡེ་འདི་ད་ཚར་གཉིས་དཔའ་རྟུལ་གྱིས་ཐོབ་ཆི་ནུག་ལགས། ཏེ་ཨ་ནི་གིས་མེན་ན་ཟེར་མནོཝ་མས་ལགས། ང་གིས་དོགས་པ་ཨ་ནི་སྦེ་བལྟཝ་ད་ལུ་ལགས། ད་དཔའ་རྟུལ་ནང་ལུ་རྒྱལ་ཡོངས་ཚོགས་སྡེ་ཚར་གཉིས་གྲུབ། དཔའ་མེད་ལུ་རྒྱལ་ཡོངས་ཚོགས་སྡེ་ཅིག་མེད་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཏེ་ཡར་རྒྱས་མ་འགྱོ་མི་འདི་ཏེ་འདི་མེན་ན་ཟེར་མནོ་བའི་གི་ཏེ་ང་ར་ལས་དོགས་པ་སྦོམ་ཡོད་ལགས། ཏེ་ང་བཅས་གནམ་མེད་ས་མེད་ཚ་གྱང་ལང་དགོ་པས་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་དྲི་བ་གཉིས་པ་འདི་ལགས། ད་ལམ་གོང་རྒེད་འོག་ལས་ཨོ་རྒྱན་ཚེ་རིང་གིས་ལགས། ད་འདི་དྲི་བ་གི་ཨང་གྲངས་ཅིག་ང་ལུ་གསུང་བཀའ་དྲིན་བསྐྱང་གནང་ལགས། གཉིས་པ་ལགས། ལགས། དྲི་བ་གཉིས་པ་འདི་ལགས། སྤ་རོ་རྫོང་ཁག་ནང་ལུ་ཁྲོམ་ཚོགས་གོང་འཕེལ་མགྱོགས་དྲགས་སྦེ་འགྱོ་མི་དང་འབྲེལ་སོ་ནམ་གྱི་ལཱ་ལུ་བརྟེན་ཏེ་སྡོད་མི་དང་མི་སེར་ཚུ་གི་འཚོ་བའི་གནས་སྟངས་ལུ་འགྱུར་བ་འགྱོཝ་ཨིན་མས། ནཱ་གིས་འབད་བ་ཅིན་འདི་བཟུམ་གྱི་གནས་སྟངས་ལས་བརྟེན་ཏེ་ཧེ་མ་ལས་ཡོད་པའི་གི་མི་སྡེ་གི་བརྩི་མཐོང་དང་འགྲོ་ལུགས་ཀྱི་གཞི་རྩ་ལུ་ཐོ་ཕོག་ནི་བཟུམ་སྦེ་མཇལཝ་མས་ག། ནཱ་གིས་མ་འོངས་པའི་ནང་ལུ་སྤ་རོ་གི་མཐོང་སྣང་འདི་ག་དེ་སྦེ་འགྱུར་ནི་བཟུམ་སྦེ་གཟིགསཔ་མས་གོ་ཟེར་མས་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ཨ་ནི་དྲི་བ་འདི་ང་བཅས་ར་སྤ་རོ་རྫོང་ཁག་དང་འབྲེལ་བའི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་དེ་ཡང་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་དྲི་བ་འདི་ད་སྤ་རོ་རྫོང་ཁག་ནང་ཏེ་ཁྲིམས་ཏེ་ང་བཅས་ར་གོང་འཕེལ་ཁྲོམ་འདི་གོང་འཕེལ་འགྱོཝ་ལས་བརྟེན་ཏེ་ཏེ་ག་ར་མང་ཤོས་ཅིག་ཏེ་ད་ཁྲོམ་གྱི་ཁ་ཐུག་ལས་སྦེ་ཏེ་ནཱ་ཁྲོམ་རྒྱག་མཁན་ག་ར་ལེགས་ཤོམ་སྦེ་འགྱོ། ད་ནཱ་མཐུན་རྐྱེན་འདི་ཚུ་ག་ར་ཏེ་ད་ལེགས་ཤོམ་སྦེ་འགྱོ་དང་མ་འགྱོ་གི་ཏེ་དྲི་བ་བཟུམ་སྦེ་ང་ར་གིས་ཨ་ནེ་སྦེ་མཇལ་ཡི། ད་ང་ཚུ་ང་ར་བཟུམ་ཅིག་གིས་ད་ང་མནོ་བསམ་བཏང་བ་ཅིན་ང་བཅས་ཀྱི་སྤ་རོ་རྫོང་ཁག་འདི་ཏེ་མ་པ་མ་གཞི་ནཱ་བུ་ག་ར་མཁྱེན། ཏེ་ད་ང་བཅས་ར་གི་ཏེ་རྒྱལ་སྤྱིའི་གནམ་གྲུ་ཐང་འདི་ང་བཅས་ཀྱི་སྤ་རོ་རྫོང་ཁག་ནང་ལུ་ར་ཡོད། ཏེ་ང་བཅས་ཀྱི་སྤ་རོ་རྫོང་ཁག་འདི་ཏེ་འཛུལ་སྒོ་དང་ཐོན་སྒོ་འདི་ནཱ་ལས་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱི་ནཱ་ལུ་གོང་འཕེལ་འདི་ག་ཅི་ར་ཡར་རྒྱས་བཏང་རུང་ང་བཅས་ཀྱི་གོང་འཕེལ་འདི་དང་པ་ར་ང་བཅས་ར་གི་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ ཐུགས་ལས་འཁྲུངས་འཁྲུངས་མི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ཏེ་ལྷག་པར་དུ་ང་བཅས་ར་གི་ཏེ་ད་ཏེ་ང་བཅས་ར་གི་གཞི་རྟེན་དང་འཁྲིལ་ཏེ་སྦེ་ཏེ་ག་ཅི་ར་འབད་རུང་ག་ར་ང་བཅས་དངོས་བྱུང་དང་ལྡན་ཏེ་དགའ་ཏོག་ཏོ་ལེགས་ཤོམ་སྦེ་བཞག་དགོ་པའི་གི་ཏེ་ནེམ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱི་གོང་འཕེལ་འདི་ག་ཅི་ར་འབད་རུང་གོང་འཕེལ་འདི་འགྱོ་དགོ་པས། ད་འདི་དང་གཅིག་ཁར་ང་བཅས་ཀྱི་སྤ་རོ་བཟུམ་ཅིག་འབད་བ་ཅིན་ནཱ་བུ་གིས་ཏེ་ན་ནིང་གཞེས་ནིང་མཇལ་མཇལ་ཡི། ང་བཅས་ཀྱི་ཏེ་རོགས་ཚོགས་ཐེངས་གཉིས་པ་ནང་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་ཁ་ཐུག་ལས་ཏེ་ང་བཅས་ནཱ་ལུ་རྩ་ཁྲིམས་ཆེན་པོ་དང་འཁྲིལ་ཏེ་སྦེ་ང་བཅས་ཀྱི་སྤ་རོ་རྫོང་ཁག་ནང་ཏེ་ད་ཁྲོམ་བཟོ་དགོ་པས། ཕར་བཙག་འཐུ་ནང་ལས་དེ་སྦེ་འབད་དེ་འབད་ས་ཅི་རུང་ང་བཅས་ཀྱི་སྤ་རོ་རྫོང་ཁག་འདི་ད་ལྟོ་ཏེ་ཁྲོམ་སྦེ་མ་འགྱོ་ཟེར་ཞུ་ནི། ནཱ་བུ་ག་ར་མཁྱེན། ཏེ་དངོས་ཐོག་ཁྲིམས་ཀྱི་འདུན་ས་ལས་ཏེ་བཀའ་ཤོག་ཅིག་ཕེབས་ཏེ་སྦེ་ཏེ་ཨ་ནི་སྦེ་ད་ལྟོ་ང་བཅས་ཀྱིས་ཏེ་མཚམས་འཇོག་སྦེ་བཞག་དགོཔ་ཐལ་ཡི། ཏེ་ནི་ནཱ་ག་དེ་སྦེ་ཏེ་བཀའ་ཤོག་ནང་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ཡར་མར་གྱི་ཏེ་ང་བཅས་ར་གི་ད་རེས་ཁུངས་ཀྱི་ཡར་མར་ང་བཅས་ཀྱིས་ཏེ་ད་ནི་ནཱ་ལྷན་ཚོགས་ཅིག་ཚོགས་དགོ་པས། ལྷན་ཚོགས་ཅིག་ཚོགས་ཏེ་སྦེ་ཏེ་ལེགས་ཤོམ་སྦེ་ཞིབ་དཔྱད་རྐྱབ་དབྱེ་ཞིབ་རྐྱབ་ཞིནམ་ལས་ཏེ་ང་བཅས་ནཱ་གི་ནེམ་འདི་ཚུ་ག་ར་བལྟ་དགོཔ་ཨིན་པས། ཨ་ནི་འབད་ནི་འདི་གིས་ཏེ་ང་བཅས་མ་གཞི་མ་པ་ཁྲོམ་འདི་དགོ་པས། ཨིན་རུང་ཏེ་ཁྲོམ་དང་མཐུནམ་སྦེ་ང་བཅས་ར་གི་ཡར་རྒྱས་འགྱོཝ་ད་ང་བཅས་ཀྱི་ས་གོ་ནང་པ་ཏེ་ང་བཅས་ཀྱི་ཏེ་ནཱ་གི་ཆུ་ཞིང་ལུ་མ་གནོདཔ། ད་ང་བཅས་ག་ར་ང་བཅས་བལྟ་སྟེ་སྦེ་ཏེ་འདྲ་འདྲ་སྦེ་ང་བཅས་ར་གིས་ཏེ་ཡང་ཅིན་ཕར་དང་ཚུར་བལྟ་ཞིནམ་ལས་ཏེ་ལེགས་ཤོམ་སྦེ་བཟོ་དགོཔ་འདི་ཏེ་ང་ར་གིས་འབད་ནི་ཨ་ནི་སྦེ་མཇལཝ་མས། ཏེ་དེ་འབདཝ་ལས་བརྟེན་ཏེ་ཏེ་ད་ང་བཅས་ཀྱིས་ག་དེ་སྦེ་ཟེར་སླབ་རུང་ཏེ་ང་བཅས་ཀྱིས་ཏེ་གོང་འཕེལ་འདི་འབད་བའི་སྐབས་ལུ་ཏེ་གོང་འཕེལ་དང་གཅིག་ཁར་ཏེ་ང་བཅས་ར་གི་ལས་འགུལ་འདི་ཚུ་ག་ར་ལེགས་ཤོམ་སྦེ་ཏེ་ང་བཅས་ར་ཞིབ་དཔྱད་རྐྱབ་དབྱེ་ཞིབ་འབད། ཏེ་རོགས་མ་གཞི་མ་པ་ཏེ་གཞུང་གི་ཁ་ཐུག་ལས་འབད་རུང་ཏེ་ག་ར་གཞུང་གི་ཏེ་ལྷན་ཚོགས་དང་ལྷན་ཁག་ག་ལས་འབད་རུང་ཏེ་གནམ་མེད་ས་མེད་ལེགས་ཤོམ་སྦེ་ཞིབ་དཔྱད་འབད་དབྱེ་ཞིབ་མཛད་དེ་འབད་རུང་མཛད་མཛད་པའི་ལས་འགུལ་ཙང་ཙང་ཐོན་འོང་། ཨིན་རུང་ང་བཅས་ཀྱི་མི་སེར་གྱི་ཁ་ཐུག་ལས་སྐྱིད་སྡུག་དང་མི་སེར་གྱི་ཁ་ཐུག་ལས་དཀའ་ངལ་ཡོད་མི་འདི་ཏེ་ང་བཅས་ཀྱིས་འདི་ཚུ་ག་ར་མི་སེར་དང་གཅིག་ཁར་བསྟུན་གྲོས་རྐྱབ་ཞིནམ་ལས་ཏེ་ང་བཅས་ཨ་ནི་སྦེ་འབད་བ་ཅིན་ཏེ་ལེགས་ཤོམ་སྦེ་འོང་ཟེར་ང་རའི་ཁ་ཐུག་ལས་ཨ་ནི་སྦེ་མཇལཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ལགས་ད་འདེམས་ངོ་གསུམ་པ་གི་ཁ་ཐུག་ལས་ལགས། མདོ་སྟོད་རྒེད་འོག་ལས་ཟླཝ་བཅུ་ལགས། ནཱ་གིས་ཨང་གྲངས་གསུང་གནང་ཤིག་ལགས། ཨང་གྲངས་དྲུག་པ་ལགས། ལགས། དྲི་བ་ཨང་གྲངས་དྲུག་པ་ནང་ལུ་ལགས། དང་ཞག་རྫོང་ཁག་ཚོགས་འདུ་གི་སྐབས་ལུ་རང་ལུགས་བཟོ་རིག་དང་མངར་སིལ་གྱི་བཟོ་བཀོད་ཚུ་མ་དཀྲོགས་པར་སྦེ་སྤ་རོ་གི་ས་གོ་གོང་འཕེལ་བཏང་ནི་གི་གྲོས་འཆར་ཕུལ་ཡོད་གུ། མི་སྡེ་འགོ་ཁྲིདཔ་ལ་ལུ་ཅིག་གིས་གྲོས་འཆར་འདི་ལས་བརྟེན་ཏེ་གིས་སྦེ་ས་གོ་ནང་ལུ་སྒྲིང་ཁྱིམ་ཚུ་རྐྱབ་ནི་ནང་ལུ་ཚད་གཞི་དམ་དམ་འགྱོ་འོང་ཟེར་བའི་གི་ཚ་གྱང་ཡོད་ལུགས་ཚུ་གི་སྐོར་ལས་ཞུ་ནུག། དེ་འབདཝ་ལས་ནཱ་གིས་མི་ཚུ་གི་དཔལ་འབྱོར་གོང་འཕེལ་གྱི་རེ་འདོད་དང་རང་ལུགས་ཀྱི་བཟོ་བཀོད་ཚུ་ཉམས་སྲུང་འབད་ནི་གི་བར་ན་ལུ་སྟབས་བདེ་སྒྲིག་བཟོ་ནི་གི་ཐབས་བྱུས་ག་ཅི་བཟུམ་ར་བཏོན་དགོཔ་སྦེ་མཇལཝ་མས་གོ་ཟེར་མས་ལགས། བཀའ་དྲིན་ཆེ་ལགས། ཏེ་དྲི་བ་འདི་ཏེ་རྫོང་ཁག་ཁལ་གཅིག་ལུ་ཕན་ཐོགས་པའི་དྲི་བ་ཅིག་བཟུམ་ཅིག་སྦེ་སོང་ཡི་ལགས། ཏེ་ང་བཅས་ར་སྤ་རོ་ཏེ་བར་སྐོར་ཚོ་དྲུག་གི་མི་སེར་འདི་ཚུ་ཏེ་ཁྱིམ་གྱི་བཟོ་བཀོད་ཀྱི་མས་ལགས། ཏེ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ཏེ་ང་ར་འབད་རུང་ཏེ་བཟོ་རིག་གི་ནེམ་འབདཝ་ལས་བརྟེན་ཏེ་གིས་སྦེ་ཏེ་བཟོ་རིག་གི་ནེམ་ཅིག་འབདཝ་ལས་བརྟེན་ཏེ་ཁྱིམ་འདི་རྐྱབ་པའི་སྐབས་སུ་ལུ་ལགས། ང་བཅས་ར་གི་གནས་སྟངས་ས་གི་གནས་སྟངས་འདི་ཚུ་ཏེ་མ་ཐུབ་ཐུབ་པའི་ད་ནི་འདི་དང་ཏེ་སྤ་རོ་གི་ས་ཆ་དང་འཁྲིལ་ཏེ་གིས་སྦེ་ཏེ་ཁྱིམ་འདི་ག་ནི་བཟུམ་དྲག་པས་ག། ཏེ་དེ་ཚུ་ཞིབ་དཔྱད་པ་དང་ཏེ་དེ་ཚུ་གནམ་མེད་ས་མེད་དབྱེ་ཞིབ་འབད་ནི་འདི་ཏེ་གལ་ཆེ་ཏོག་ཏོ་ཅིག་སྦེ་མཇལ་ཡི་ཟེར་ཞུ་གེ་ལགས། གཉིས་པ་གི་ཐད་ཁར་ལུ་ལུ་ཁྱིམ་འདི་རྐྱབ་པའི་སྐབས་སུ་ལུ་ལགས་སྤུས་ཚད་ག་དེ་སྦེ་ཡོད་ག། ཏེ་དེ་ཚུ་ད་ནི་དང་སའི་གནས་སྟངས་འདི་ཚུ་ག་དེ་སྦེ་ཡོད་ག་དང་ཏེ་སྤ་རོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་སྤ་རོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཧི་མ་ལ་ཡ་ཡོད་མི་ཁྱིམ་འདི་ར་ཏེ་འགྲིག་མི་མནོཝ་ད་མས་ལགས། ཏེ་དེ་ང་ར་གིས་ཏེ་དེ་གུ་ནེམ་སྦེ་བཞག་དགོ་མི་འདི་ང་བཅས་ར་ཏེ་གཡུས་ཁ་ལས་མར་ཏེ་མི་དེ་ཚུ་ཏེ་གཞུང་ལས་སྐྱོན་འདྲི་མ་ཐོབ་པར་ཏེ་ཁྱིམ་འདི་གཡུས་ཁ་གི་ཁྱིམ་འདི་ར་རྐྱབ་པ་ཅིན་ཏེ་ཐུ་ར་དེ་ར་བྱམས་པས་ཟེར་ཞུ་ནི་ལགས། ཏེ་འགྲོ་སོང་འབད་རུང་དེ་ར་ཉུང་ནི་འདི་གིས་སྦེ་ཏེ་གཡུས་ཁ་གི་ཁྱིམ་འདི་འབད་བ་ཅིན་ཏེ་ང་བཅས་ར་ཧེ་མ་ལས་ཕམ་དྲིན་ཅན་གྱི་ཕམ་ཚུ་གི་སྐབས་ལས་ར་ཏེ་རོགས་ཧི་མ་ལ་ཡ་ར་ཁྱིམ་འདི་བཟུམ་འདི་རྐྱབ་མི་འདི་ཏེ་ང་བཅས་ར་སྤ་རོ་འབད་བ་ཅིན་ཏེ་གནམ་གྲུ་གི་ཐོག་འབད་རུང་ཏེ་སྤ་རོ་ཨིནམ་ལས་བརྟེན་ཏེ་ང་བཅས་ལུ་ཕྱིའི་རྒྱལ་ཁབ་ཀྱི་ལྟ་བཤལ་པ་ཚུ་ལུ་ཏེ་དཔེ་སྟོན་བཟུམ་ཅིག་སྦེ་ང་བཅས་ཀྱི་དང་ཕུ་གི་ཕམ་འདི་ཚུ་གི་ཁྱིམ་འདི་ཚུ་ལུ་ཏེ་ཞིབ་འཚོལ་དང་དེ་ཚུ་ཞིབ་འཚོལ་དང་དེ་ཚུ་ཏེ་དུམ་གྲ་རེ་འབད་དེ་གིས་སྦེ་ཏེ་ཁོང་ལུ་དཔེ་སྟོན་བཟུམ་ཅིག་སྦེ་སྟོན་ནི་འདི་ཏེ་གལ་ཆེ་ཏོག་ཏོ་ཅིག་སྦེ་མཇལ་ཡི་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ད་ལྟོ་འདེམས་ངོ་གསུམ་གྱི་ཏེ་ནཱ་ལས་མར་ལས་རིམ་འདི་ཚུ་ད་ང་བཅས་ར་རྒྱལ་ཡོངས་ཀྱི་གོ་མ་ཏེ་ད་རྫོང་ཁག་གི་གནས་ཚད་ཀྱི་ཏེ་དྲི་བ་གི་ལན་འདི་ཚུ་དེ་སྦེ་ཕུལ་ཚར་ཡི་ཞུ་ནི། ད་གཞན་འདི་ཅིག་འཕྲོ་མཐུད་དེ་ར་ཕུལ་དགོ་ན་མནོ་ཡི། ཨིན་རུང་ཧ་ལམ་ང་བཅས་གནས་ཚུལ་གྱི་དུས་ཚོད་འདི་རན་ཆེཝ་ལས་ཏེ་ང་གིས་བར་མཚམས་ཐུང་ཀུ་ཅིག་ལེན་དགོ་ནི་མས་ཞུ་ནི་ལགས། ད་ད་ལྟོ་ལས་རིམ་གཟིགས་ཏེ་བཞུགས་མི་ཡོདཔ་འདྲཝ་ཅིག་འབད་བ་ཅིན་ད་ང་བཅས་ལས་རིམ་ཕུལ་སའི་གི་ཏེ་ས་གོ་འདི་བཟུམ་ཅིག་འབད་བ་ཅིན་ད་ལྟོ་ནཱ་ང་བཅས་ ཏེ་ཝང་ཅང་རྒེད་འོག་གི་ཏེ་ཞལ་འཛོམས་ཁང་ནང་ལས་སྦེ་ཕུལ་དོ་ཟེར་ཞུ་ནི། ཏེ་ལས་རིམ་འདི་ཡང་ཏེ་ང་བཅས་ར་སྤ་རོ་རྫོང་ཁག་གི་ཏེ་འདེམས་ངོ་དྲུག་གི་བར་ན་ལུ་མི་མང་རྩེད་འགྲན་གྱི་ལས་རིམ་འདི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ལས་རིམ་ཕུལ་གྱི་ནམ་དུས་འདི་ལུ་ཏེ་ང་བཅས་ད་གནས་ཚུལ་གྱི་དུས་ཚོད་འདི་རན་ཆེཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་བར་མཚམས་ཐུང་ཀུ་ཅིག་ལེན་གེ། ཏེ་ལྟ་མ་བར་མཚམས་ལས་ཏེ་འཕྲོ་མཐུད་དེ་གིས་སྦེ་ཏེ་ལས་རིམ་འདི་ཕུལཝ་ད་ལུ་དེ་ནང་ལུ་ཏེ་འདེམས་ངོ་གསུམ་གྱི་ད་ཅི་གི་ང་བཅས་ད་ལྟོ་གི་ལས་རིམ་གྱི་འཕྲོ་མཐུད་དེ་ཕུལ་ནི་ཟེར་ཞུ་ནི། དེ་ཡང་གཙོ་བོ་ར་ང་བཅས་ད་ལྟོ་རྫོང་ཁག་གི་གནས་ཚད་ཁག་གི་ཏེ་དྲི་བ་གི་ལན་འདི་ཚུ་ཏེ་ཕུལ་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་ལྟོ་གི་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། ལྟ་མ་གནས་ཚུལ་གྱི་ལས་རིམ་འདི་མཇུག་བསྡུ་ཞིནམ་ལས་ལོག་ང་བཅས་འཕྲོ་མཐུད་དེ་སྦེ་ཕུལ་གེ། དེའི་སྐབས་སྐུ་གཟུགས་བཟང་པོ་མཇལ་གེ། ད་ལྟོ་ལས་རིམ་གཟིགས་མི་ལུ་བཀའ་དྲིན་ཆེ་ཞུ་གེ། ལགས། ཡང་བསྐྱར་དུ་སྐུ་གཟུགས་བཟང་པོ་དང་མཇལ་མོ་ལགས་ཟེར་ཞུ་གེ་ལགས། ད་ལྟོ་ཏེ་ལས་རིམ་གཟིགས་ཏེ་བཞུགས་མི་ཡོདཔ་འདྲཝ་ཅིག་འབད་བ་ཅིན་ད་ང་བཅས་ལས་རིམ་འདི་ཏེ་མི་མང་རྩེད་འགྲན་གྱི་ལས་རིམ་ཨིན་ཟེར་ཞུ་ནི། ཏེ་ལས་རིམ་ཕུལ་ས་འདི་ག་ཏེ་ཨིན་ན་མནོ་ཏེ་ལ་ལུ་ཅིག་ཐུགས་ཀྱི་དོགས་པ་བཞེས་ཏེ་བཞུགས་འོང་ལགས། ད་ང་བཅས་ལས་རིམ་ཕུལ་སའི་ས་གོ་འདི་སྤ་རོ་རྫོང་ཁག་ནང་ལས་ཨིན། ཏེ་སྤ་རོ་རྫོང་ཁག་ནང་ལས་ཏེ་ང་བཅས་ནཱ་ཝང་ཅང་རྒེད་འོག་གི་ཞལ་འཛོམས་ཁང་ནང་ལས་སྦེ་ཕུལ་དོ་ཟེར་ཞུ་ནི། ད་ལས་རིམ་འདི་བཙག་འཐུ་ལྷན་ཚོགས་དང་ཏེ་འབྲུག་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ང་བཅས་ར་ལས་རིམ་ཁག་གསུམ་འབདཝ་ད་ད་ཁག་གསུམ་པམ་གྱི་ཕྱེད་ཀ་ལྷོད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ར་རྫོང་ཁག་གནས་ཚད་ཀྱི་དྲི་བ་དྲིས་ལན་གྱི་ལས་རིམ་འདི་ཕུལ་བའི་སྒང་ར་ཨིན། ད་ང་བཅས་འདེམས་ངོ་གསུམ་གྱི་ཏེ་ནང་ལས་ཏེ་རྫོང་ཁག་གནས་ཚད་ཀྱི་ཏེ་དྲི་བ་གི་ལན་འདི་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་མར་ཏེ་འདེམས་ངོ་བཞི་པ་གི་ཁ་ཐུག་ལས་ཕུལ་ནི་ཟེར་ཞུ་ནི་ལགས། ད་ངེའི་ཆ་ཁར་འདི་ཕར་འདེམས་ངོ་བཞི་པ་གི་རྩ་བར་ལྷོད་དེ་ཡོད། ད་འདེམས་ངོ་བཞི་པ་འདི་འབད་བ་ཅིན་ཏེ་ང་བཅས་ར་ཝང་ཅང་རྒེད་འོག་གི་ཨོ་རྒྱན་རྡོ་རྗེ་ཨིན་མས་ཟེར་ཞུ་ནི། ད་ཁྱོད་རའི་ཁ་ཐུག་ལས་དྲི་བ་འདི་གི་ཨང་གྲངས་ཅིག་ང་ལུ་གསུང་གནང་ཤིག་ལགས། ཨང་གྲངས་དང་པ་ལགས། ཨང་གྲངས་དང་པ། ལགས་སོ། ད་དྲི་བ་ཨང་གྲངས་དང་པ་ནང་ལུ་སྤ་རོ་རྫོང་ཁག་ནང་ལུ་འཐུང་ཆུ་དང་ཞིང་ཆུ་གི་མཐུན་རྐྱེན་ཚུ་གི་དོན་ལས་ཧེ་མ་ལས་མ་རྩ་འབོར་ཆེ་ཏོག་ཏོ་སྦེ་བཏང་སྟེ་ཡོད་རུང་ཆུ་མ་ལང་པའི་གི་དཀའ་ངལ་ལས་ཐོན་ཏེ་ར་འདུག་ཟེར་མས། དེ་ལུ་ནཱ་གིས་གསར་གཏོད་དང་ཐབས་ཤེས་གསརཔ་ག་ཅི་བཟུམ་ར་སྟོན་ནི་སྨོ་ཟེར་བའི་གི་དྲི་བ་ཨིན་མས་ལགས། ལགས་སོ། བཀའ་དྲིན་ཆེ་ལགས་དྲི་བ་འདི་ལུ། ཏེ་ད་དྲི་བ་འདི་ང་བཅས་ར་འཐུང་ཆུ་དང་ཞིང་ཆུ་ཏེ་ད་ཧེ་མ་ལས་ཏེ་ད་མ་པ་གཞུང་གིས་ཏེ་ལེགས་ཤོམ་ཅིག་སྦེ་ཏེ་གནང་མི་ཁར་ལུ་ད་འདི་ནང་ས་གོ་འདི་ནང་ལུ་ང་བཅས་ར་ཏེ་ད་ག་ར་གིས་གསུངམ་ཨིན་པས། ཏེ་རྫོང་ཁག་ཏེ་ད་ཐིམ་ཕུག་གཉིས་པ་བཟུམ་ཅིག་སྦེ་སྤ་རོ་གི་རྫོང་ཁག་འདི་ཏེ་རྩིཝ་ཨིན་མས། འདི་ནང་ལུ་ཏེ་མི་སྟོབས་ལས་འབད་རུང་ཏེ་ད་གནམ་མེད་ས་མེད་ཏེ་ཡོད་པ་ལས་བརྟེན་འདི་ནང་ལུ་ཏེ་ད་མི་སྟོབས་ལས་བརྟེན་ཏེ་གིས་སྦེ་ཏེ་འཐུང་ཆུ་དང་ཏེ་ཞིང་ཆུ་གི་དཀའ་ངལ་འདི་ཏེ་རྩ་བ་ར་ཏེ་ད་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། འདི་ནང་ལུ་ཏེ་ད་མ་གཞི་གི་ཏེ་ད་འདས་པའི་གཞུང་འབད་རུང་ཏེ་ད་རེས་ཀྱི་གཞུང་འབད་རུང་ཏེ་ཞབས་ཏོག་ལེགས་ཤོམ་སྦེ་གནང་མི་ཁར་ལུ་ཏེ་ད་ལས་ཕར་འབད་རུང་དེ་བཟུམ་སྦེ་ར་འཕྲོ་མཐུད་ང་བཅས་ར་གི་ཏེ་ད་རྫོང་ཁག་དང་འབྲེལ་བ་ཏེ་ད་རྒེད་འོག་རྫོང་ཁག་འདི་དང་འབྲེལ་བ་ལེགས་ཤོམ་སྦེ་འཐབ་སྟེ་གིས་ནཱ་ལས་ཕར་ཏེ་གང་ལས་གང་དུ་བཏང་ནི་གི་ཏེ་ད་ཐབས་ཤེས་འདི་མ་གཏོགས་གཞན་ཏེ་ད་ཅིག་ཅིག་ལུ་ཏེ་སྟབས་བདེཝ་མ་བདེཝ་གིས་སྦེ་མེན་པར་འདི་ནང་ལུ་ང་བཅས་ར་ཧེ་མ་ལས་ཏེ་རྩ་འགེངས་བརྩོན་ཤུགས་བསྐྱེད་དེ་གིས་སྦེ་ཏེ་ག་ར་གིས་ལགཔ་གཅིག་ཁར་མཐུད་དེ་གིས་སྦེ་ཕྱག་ལཱ་ལེགས་ཤོམ་སྦེ་གནང་མི་འདི་འཕྲོ་མཐུད་དེ་འབད་ནི་གི་ཏེ་ད་མནོ་བསམ་འདི་ཏེ་མནོ་བསམ་ཡང་དེ་སྦེ་ཨིན། གནས་སྐབས་ཡང་ཏེ་དེ་སྦེ་ར་ཨིན་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་ལྔ་པ་ལགས། ལུ་ནི་རྒེད་འོག་གི་འདེམས་ངོ་བྱང་ཆུབ་རྡོ་རྗེ་ལགས། ནཱ་གི་དྲི་བ་ཨང་གྲངས་ཅིག་ང་ལུ་གསུང་གནང་ཤིག་ལགས། དྲི་བ་ཨང་གྲངས་བཞི་པ་ལགས། ལགས་དྲི་བ་ཨང་བཞི་པ། སྤ་རོ་རྫོང་ཁག་ནང་ལུ་ཁྲིམས་འགལ་གྱི་གནད་དོན་ཁྱབ་ཆེཝ་སྦེ་ག་ཅི་བཟུམ་ར་ཐོནམ་སྨོ་ཟེར་མས་ལགས། ནཱ་དང་འདོད་ཅན་གྱི་མི་སེར་སྐུ་ཚབ་ཅིག་འབདཝ་ལས་དམིགས་བསལ་ཁྲིམས་འགལ་དང་འབྲེལ་བའི་གི་ཚ་གྱང་ཆེ་ཤོས་ར་ག་ཅི་ཡོད། གནད་དོན་འདི་སེལ་ནི་གི་དོན་ལུ་བསམ་འཆར་ག་ཅི་གསུང་ནི་ཡོད་གོ་ཟེར་མས་ལགས། དྲི་བ་ཁག་གཉིས་འདུག་ལགས། བཀའ་དྲིན་ཆེ་ཟེར་ཞུ་གེ། ཏེ་ང་བཅས་སྤ་རོ་རྫོང་ཁག་འདི་ཏེ་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཧ་ལམ་ཡར་རྒྱས་ལས་བརྩི་བ་ཅིན་ཏེ་ཡར་རྒྱས་འགྱོ་ཚར་ཚར་བའི་གི་ཏེ་རྫོང་ཁག་གི་ཏེ་གྲས་སུ་ཡང་ཚུདཔ་ཨིན་ཟེར། དེ་ཨིན་པ་ལས་བརྟེན་ཏེ་གིས་སྦེ་དེ་ནང་ཡོད་པའི་གི་མི་འདི་ཚུ་ཏེ་ཧ་ལམ་ཅིག་ག་ར་ཏེ་ད་ཏེ་ཤེས་རབ་དང་ཏེ་རིག་པ་འདི་ཚུ་ཐེབས་ཐོབ་སྟེ་གིས་སྦེ་ཏེ་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་དེ་ནང་ལུ་ཏེ་ཁྲིམས་ལས་འགལ་བའི་གི་ལཱ་ཏེ་ལེ་ཤ་ར་འབད་དེ་སྡོདཔ་མས་ཟེར། དེ་ཡང་དང་པ་བཟུམ་ཅིག་ལུ་གཞི་བཞག་པ་ཅིན་ ཏེ་ནག་ཚོགས་རྐྱབ་མི་ཏེ་མང་སུ་སྦེ་ཏེ་བྱུང་སྟེ་ཡོད་ཟེར། གཉིས་པ་བཟུམ་ཅིག་འབད་བ་ཅིན་ད་ན་གཞོན་གྱི་ཏེ་སྨྱོ་རྫས་དང་འབྲེལ་བའི་གི་དཀའ་ངལ་ཐོན་ཏེ་གིས་སྦེ་ཏེ་ན་གཞོན་འདི་ཚུ་ཏེ་བཙོན་ཁང་ནང་བཏང་མི་གི་དཀའ་ངལ་ཏེ་ལེ་ཤ་ཅིག་ར་བྱུང་སྟེ་ཡོད་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་རང་གི་བསམ་འཆར་བཟུམ་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་ད་ཁྲིམས་འགལ་གྱི་ལཱ་དཀའ་ངལ་འདི་མ་བྱུང་ནི་གི་དོན་ལུ་དང་པ་ར་ཏེ་མི་སེར་འདི་ཚུ་ལུ་ཁྲིམས་ཀྱི་སྐོར་ལས་གོ་བ་བརྡ་སྤྲོད་འདི་ག་དེ་དྲག་དྲག་སྤེལ་དགོཔ་གལ་ཆེ་ཟེར། དེ་བཟུམ་སྦེ་ཏེ་ན་གཞོན་གྱི་དཀའ་ངལ་འདི་ཨིནམ་བཟུམ་ཅིག་འབད་བ་ཅིན་ཏེ་ན་གཞོན་ལུ་ཏེ་སློབ་སྟོན་དེ་བཟུམ་སྦེ་ཏེ་རྒྱབ་སྐྱོར་ག་དེ་དྲག་དྲག་ཕུལ་ཏེ་གིས་སྦེ་ཏེ་ན་གཞོན་འདི་ཏེ་མེདཔ་མ་ཐལཝ་ཅིག་ཏེ་དཀའ་ངལ་ལས་ཏེ་དཀའ་ངལ་སེལ་ཐབས་ཅིག་བཟོ་དགོ་པས་ཟེར། ན་གཞོན་འདི་དཀའ་ངལ་ཡོདཔ་འདྲཝ་ཅིག་འབད་བ་ཅིན་ཁོ་ལུ་སྟབས་མ་བདེཝ་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཐབས་ཤེས་གནས་སྐབས་གཞན་མེད་པ་ལས་བརྟེན་ཏེ་གིས་སྦེ་ཁོ་གིས་ཁྲིམས་འགལ་གྱི་ལཱ་ནང་ལུ་བཅའ་མར་གཏོགསཔ་མས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཁོ་གིས་ཁྲིམས་འགལ་གྱི་ལཱ་ནང་བཅའ་མར་གཏོགས་པའི་སྐབས་སུ་ཁོ་ར་རྐྱངམ་ཅིག་མེན་པར་ཞིནམ་ལས་ཏེ་ཁོ་ར་གི་ཆ་རོགས་དང་ཏེ་ཁོ་ར་གི་ཏེ་ཕམ་སྤུན་ཆ་ག་ར་ཏེ་དེ་གིས་གནོདཔ་རྐྱབ་མས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་རང་གི་བསམ་འཆར་ཏེ་ད་གོང་ལུ་ཞུ་དོ་བཟུམ་སྦེ་ཨིན་མས། དང་པ་ར་ཤེས་ཡོན་བྱིན་དགོ་པས་ལགས། གཉིས་པ་ལུ་ཏེ་ཕྲང་སྟེ་ར་ཞུ་བའི་སྒེར་སྡེ་གོང་འཕེལ་བཏང་ནི་འདི་གིས་ཏེ་ན་གཞོན་གྱི་དཀའ་ངལ་ཏེ་ཁྲིམས་འགལ་ལས་འགལ་མི་འདི་སེལ་མི་ཚུགས་པས་ཟེར་མནོ་བསམ་བཏང་དོ་ཟེར། ཏེ་ཁྲོམ་ཁ་ལུ་འོང་མི་གི་ན་གཞོན་འདི་ཚུ་ཏེ་གཡུས་ཁ་ལས་བྱོན་དོ་ཟེར། ཏེ་གཡུས་ཁ་ལུ་མཐུན་རྐྱེན་ཞབས་ཏོག་འདི་ཚུ་མ་ཚང་ཚངམ་སྦེ་བྱིན་ད་པ་ཅིན་ཁྲོམ་ཁ་ལུ་དཀའ་ངལ་འདི་ཏེ་སྐྱེ་བ་མི་འོང་ཟེར། དེ་བཟུམ་སྦེ་ཏེ་ན་གཞོན་འདི་ཁོ་ར་ར་སྟབས་བདེ་ཏོག་ཏོ་ཅིག་མེད་པ་ལས་བརྟེན་ཏེ་གིས་སྦེ་ཏེ་ཁོ་གིས་དེ་ནང་ལུ་བཅའ་མར་གཏོགསཔ་ཨིན། ཏེ་ན་གཞོན་འདི་ག་དེ་དྲག་དྲག་ཉམས་མྱོང་ཅན་ཅིག་དང་ཏེ་འགན་ཁག་དང་འགན་འཁྲི་ཐེག་པའི་མི་ཅིག་བཟོཝ་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་འདི་མི་འབྱུང་ཟེར། བཀའ་དྲིན་ཆེ། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་མཇུག་ར་འདེམས་ངོ་དྲུག་པ་ལགས་བསོད་ནམས་བཀྲ་ཤིས་བཙན་ཏོ་རྒེད་འོག་གི་ལགས། དྲི་བ་ཨང་གྲངས་འདི་འབད་བ་ཅིན་གསུམ་པ་འདི་ཨིན་མས་ཟེར་ཞུ་ནི། ལགས། དྲི་བ་འདི་ང་ལྷག་ཕུལ་གེ་ལགས། སྤ་རོ་ཚེས་བཅུ་འདི་རྒྱལ་ཁབ་ནང་ལུ་ཡོངས་གྲགས་ཅན་གྱི་ཚེས་བཅུ་འབདཝ་ལས་ལོ་ལྟར་བཞིན་དུ་ལྟ་བཤལཔ་བརྒྱ་ལས་བཅད་དེ་སྦེ་འོང་དོ་ཡོད་མི་ལུ་ནཱ་གིས་འབད་བ་ཅིན་དེ་སྦེ་ལྟ་བཤལཔ་གི་གྱངས་ཁ་མང་སུ་ཅིག་འོང་མི་འདི་གིས་དམིགས་བསལ་ས་གནས་ནང་གི་དད་མོས་ཅན་གྱི་མི་སེར་ཚུ་ལུ་སྟབས་མ་བདེཝ་དང་བྱེམ་ཕོག་དོ་བཟུམ་ཅིག་སྦེ་ཚོརཝ་མས་ག་ཟེར་མས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་དྲི་བ་འདི་མ་པ་ང་བཅས་ར་སྤ་རོ་ལུ་ཏེ་ལྟ་བཤལ་ལས་བརྟེན་པའི་གི་ཏེ་དྲི་བ་ཅིག་ཨིན་པས་ཟེར་ཞུ་ནི་སྦེ་ཨིན། ད་ལྟ་བཤལཔ་ཏེ་ང་བཅས་ར་སྤ་རོ་རྫོང་ཁག་ནང་ལུ་ཏེ་ལོ་ལྟར་ལུ་ཏེ་ལྟ་བཤལ་གྱི་གྱངས་ཁ་འདི་ཏེ་ནཱ་སྤ་རོ་ལུ་མང་དགོ་མི་འདི་ང་བཅས་ར་རྒྱལ་སྤྱི་གི་གནམ་གྲུ་ཐང་འདི་ཏེ་སྤ་རོ་ལུ་ཨིན་པ་ལུ་བརྟེན་ཏེ་རྩ་བ་ར་གནད་དོན་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན། ཏེ་ད་ལྟ་བཤལཔ་འབྲུག་ལུ་འོངམ་ད་ལུ་ཏེ་ང་རའི་གི་མནོ་ས་ལས་འབད་བ་ཅིན་ཕན་ནི་མ་གཏོགས་ཏེ་མ་པ་ལས་ར་མེན་ནི་ཟེར་ཞུ་ནི་སྦེ་ཨིན། རྩ་བ་འདི་ང་བཅས་ར་རྒྱལ་ཁབ་ཀྱི་ལྟ་བཤལ་གྱི་སྲིད་བྱུས་དང་ཁྲིམས་འདི་ཚུ་ཏེ་མ་པ་ད་ལྟོ་གཞུང་གི་དང་ཏེ་སྡེ་པའི་གི་གཞུང་གི་སྒྲིང་སྒྲི་སྦེ་ར་ཡོད། ང་བཅས་ར་འབྲུག་རྒྱལ་བཞི་པ་གིས་ཏེ་ང་བཅས་ར་གི་ལྟ་བཤལ་གྱི་སྲིད་བྱུས་འདི་ཏེ་འོང་འབབ་སྦོམ་དང་གནོད་པ་ཆུང་བ་གི་high value low impact tourism ཟེར་མི་འདི་ཏེ་རྒྱལ་ཁབ་ནང་ལུ་ཨ་ནི་ད་ལྟོ་གཞི་བཙུགས་འབད་དེ་ཡོད། ཏེ་ཨ་ནི་གུ་ར་གནས་ཚུགས་པ་ཅིན་འདི་དེ་གིས་ང་བཅས་མི་སྡེ་ལུ་ཏེ་ཕན་པ་མ་གཏོགས་གནོད་པ་འདི་རྩ་ལས་མེད་ཟེར་ཞུ་ནི་སྦེ་ཨིན། དང་པ་ལྟ་བཤལ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ལཱ་གཡོག་གི་གོ་སྐབས་སྦེ་ལེ་ཤ་འདུག་ཟེར་ཞུ་ནི་སྦེ་ཨིན། གཉིས་པ་ང་བཅས་ར་ཚོང་རྐྱབ་མི་འདི་ཚུ་ལས་དེ་གིས་སྦེ་གནམ་མེད་ས་མེད་འོང་འབབ་ཐེབས་ཅིག་ར་བཟོ་ཚུགས་ཟེར་ཞུ་ནི་སྦེ་ཨིན། དམིགས་བསལ་གྱིས་ང་བཅས་ར་སྤ་རོ་རྫོང་ཁག་བཟུམ་ཅིག་འབད་བ་ཅིན་ཏེ་འབྲུག་རྒྱལ་ཁབ་ནང་ལུ་ཏེ་ཡར་རྒྱས་ལེགས་ཤོམ་སྦེ་འགྱོ་འགྱོ་བའི་གི་རྫོང་ཁག་ང་བཅས་ར་རང་ལུགས་ཀྱི་བཟོ་བཀོད་ག་ཅི་གི་ཐད་ལས་འབད་དེ་འབད་རུང་ཏེ་ཉམས་མ་འགྱུར་བར་ཡོད་མི་གི་རྫོང་ཁག་ལེགས་ཤོམ་ཅིག་ཨིན་པའི་གི་གྲངས་སུ་ཨིན་པ་ལས་བརྟེན་དེ་ནང་ལུ་ལྟ་བཤལ་འོངམ་ད་ལུ་སྤྱིར་བཏང་གི་ང་བཅས་ར་འབྲུག་རྒྱལ་ཁབ་ཀྱི་འོང་འབབ་ལུ་ཕན་ནི་མ་གཏོགས་དེ་གིས་རྩ་ལས་ར་མི་གནོད་ཟེར་ཞུ་ནི་སྦེ་ཨིན། དམིགས་བསལ་གྱིས་ང་བཅས་ར་སྤ་རོ་རྫོང་ཁག་གི་དོན་ལུ་ཡང་དེ་གིས་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་ག་ར་གི་ཁ་ཐུག་ལས་ཏེ་དུས་ཚོད་འདི་ཐུགས་ཁར་བསྣམས་ཏེ་གིས་སྦེ་ལན་འདི་ཚུ་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་རྫོང་ཁག་གི་གནས་ཚད་ཀྱི་དྲི་བ་འདི་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་ནཱ་ལས་མར་རྒྱལ་ཡོངས་ཀྱི་གནས་ཚད་ཀྱི་དྲི་བ་འདི་ཨིན་ལགས། ད་ནཱ་ལས་མར་ང་བཅས་ཀྱིས་ལོག་ཅི་ལོག་ཅི་ར་ཞུ་དོ། ད་དྲི་བ་འདི་ཚུ་ང་བཅས་ཀྱིས་ཏེ་ད་ཅི་ནཱ་སྤ་རོ་རྫོང་བདག་གི་ཕྱག་ལས་སྦེ་ཞུ་སྟེ་གིས་སྦེ་ད་འདི་ཚུ་ག་ར་ཏེ་ད་དྲི་བ་འདི་ཚུ་ག་དེ་སྦེ་བསྡུ་སྒྲིག་འབད་ག་འདི་ཚུ་ཁ་གསལ་སྦེ་ར་ད་ཅི་ལས་ཞུ་ཚར་ཡི། ད་ང་རའི་ཁ་ཐུག་ལས་དྲན་གསོ་བཟུམ་ཅིག་སྦེ་ཅིག་ཞུ་བ་ཅིན་ད་ལ་ལུ་ཅིག་གིས་ད་ང་བཅས་དྲི་བ་འདི་ཚུ་རྫོང་ཁ་ནང་རྐྱངམ་ཅིག་སྦེ་འདི་ད་དྲི་བ་འདི་ཚུ་གོ་མ་བདེ་ཁག་ཁ་སྦེ་ཡོདཔ་འདྲས་མནོ་བའི་གི་དེ་སྦེ་ཐུགས་བཞེད་གནང་མི་འདུག། ད་འདི་ང་བཅས་དྲི་བ་འདི་རྫོང་ཁ་རྐྱངམ་ཅིག་མེན་ལགས། ད་ཨིང་སྐད་དང་རྫོང་ཁ་གཉིས་ཆ་ར་ནང་ལུ་ཡོད། ད་རྫོང་ཁ་ནང་ལུ་ཧ་མ་གོཝ་འདྲཝ་ཅིག་འབད་བ་ཅིན་ཏེ་ཁོང་ར་འདེམས་ངོ་ཚུ་གི་གདོང་ཁ་ལུ་ཏེ་ཨིང་སྐད་ནང་ལུ་ཡང་ཏེ་དྲི་བ་འདི་དེ་སྦེ་ཡོད་ཞུ་ནི། དེ་འབདཝ་ལས་ད་འདི་ལན་རྐྱབ་དགོ་དེ་ནི་གི་དོན་ལུ་ང་བཅས་ཀྱིས་དྲི་བ་འདི་ཨིང་སྐད་དང་རྫོང་ཁ་གཉིས་ཆ་ར་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་འདེམས་ངོ་དང་པ་ལུ་དྲི་བ་འདི་གནང་བཀའ་དྲིན་བསྐྱང་གནང་། ཏེ་འདི་གིས་མ་གཏོགས་ང་རའི་ཁ་ཐུག་ལས་དྲན་གསོ་བཟུམ་ཅིག་སྦེ་ལན་ཕུལ་ནི་གི་དོན་ལུ་སྐར་མ་གསུམ་ཡོད་ལགས། སྐར་མ་གསུམ་ཡོདཔ་ད་ལུ་ལན་འདི་དུས་ཚོད་ལས་ཕུལ་དགོཔ་ཟེར་མེད། ཏེ་སྐར་མ་གཅིག་དེ་ཅིག་ཐུགས་བསམ་གནང་སྟེ་གིས་སྦེ་དྲི་བ་ལྷག་ཞིནམ་ལས་སྦེ་ཏེ་གོ་ལེ་སྦེ་གནང་རུང་ཡང་ཏེ་སྐར་མ་གཉིས་ཀྱི་ནང་འཁོད་ལུ་ཕུལ་ནི་གི་ད་ཁྱོད་ར་སྐར་མ་གསུམ་འདི་ག་དེ་སྦེ་སྤྱོད་རུང་སྤྱོད་ས་སྤྱོད་པའི་གི་དབང་ཚད་འདེམས་ངོ་ཁྱོད་ར་གི་ཕྱག་ལུ་ཡོད་ཟེར་ཞུ་ནི་ལགས། དྲི་བ་དྲུག་པ་ལགས། ལགས། དྲི་བ་དྲུག་པ། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་ལུ་སྤྱི་ལོ་2005་དང་2017་གྱི་བར་ན་ལུ་ལོ་ན་རྒས་ཤོས་ཀྱི་མི་རློབས་འདི་ཡར་སེང་སོང་ཡོདཔ་ད་སྐྱེས་ལོ་5་ལས་24་གི་ལོ་ཚད་ཁར་ཡོད་པའི་གི་མི་རློབས་འདི་མར་ཕབ་སོང་ཡོདཔ་སྦེ་གསལ་སྟོན་བྱུང་ནུག། གནད་དོན་འདི་ལས་བརྟེན་ཏེ་སྦེ་མ་འོངས་པའི་གི་ནང་ཕན་གནོད་ག་ཅི་ར་འབྱུང་ནི་སྨོ་གོ་ཟེར་དྲི་བ་འདི་ཨ་ནི་མས་ལགས། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་དོ་ལགས། ད་རུང་ར་ད་གཙོ་བོ་ར་ང་བཅས་ར་གི་རྒྱལ་ཁབ་ཀྱི་ད་ལྟོ་གནས་སྟངས་ནང་ལུ་བལྟ་བ་ཅིན་ལགས། ང་བཅས་ར་གི་རྒྱལ་ཁབ་ནང་ལུ་ཧེ་མ་འབད་བ་ཅིན་འདི་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་མི་རློབས་འདི་ཚུ་ག་ནི་བ་ཉུང་སུ་ཅིག་སྦེ་འདུག་ལགས། ཏེ་ཨ་ནི་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འཆར་གཞི་གི་གསོ་བའི་ཁ་ཐུག་ལས་ལགས། གསོ་བའི་ཁ་ཐུག་ལས་ང་བཅས་ཀྱི་འཆར་གཞི་འདི་ཚུ་བརྩམ་ད་ལུ་ཏེ་ང་བཅས་ར་གི་ཏེ་མི་རློབས་འདི་ག་དེ་དྲག་དྲག་ཉུང་ཉུངམ་སྦེ་ལགས། ད་ང་བཅས་ཨིང་སྐད་ནང་འབད་བ་ཅིན་ཕེ་མི་ལི་པི་ལེ་ནིང་ཟེར་མས་ལགས། ད་ཕེ་མི་ལི་པི་ལེ་ནིང་གི་འདི་ནང་ལུ་ང་བཅས་ར་མི་རློབས་འདི་ག་དེ་དྲག་དྲག་ཉུང་ཉུང་ཉུངམ་སྦེ་བཟོ་ནི་གི་ཏེ་ཧེ་མ་འབད་བ་ཅིན་ཨ་ནི་ཙམ་ར་ནུག་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ད་མི་རློབས་འབད་རུང་ད་མི་གཅིག་ད་ཕམ་གྱིས་ད་ཨ་ལུ་གཉིས་གཉིས་བ་ལྷགཔ་སྦེ་ཏེ་བཟོ་མ་ཆོགཔ་སྦེ་ལགས། ད་གཉིས་གསུམ་དེ་བ་ལྷགཔ་སྦེ་བཟོ་མ་ཆོགཔ་སྦེ་ཏེ་ཨ་ནི་སྦེ་ཙམ་ར་ནུག་ལགས། ཏེ་ཨ་ནི་གིས་ཏེ་ང་བཅས་ཀྱི་ད་དུས་ཀྱི་འགྱུར་བ་འདི་བལྟཝ་ད་ལུ་ལགས། དུས་ཀྱི་འགྱུར་བ་འདི་བལྟཝ་ད་ལུ་ང་བཅས་ཀྱི་ཏེ་མི་རློབས་འདི་ཏེ་ད་རེས་ནངས་པ་བལྟཝ་ད་ལུ་ང་བཅས་ཀྱིས་བལྟ་བ་ཅིན་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ཀྱི་མི་རློབས་འདི་ཏེ་གནམ་མེད་ས་མེད་ད་ཉུང་སུ་ཅིག་སྦེ་ཏེ་ཨ་ནི་སྦེ་མཇལ་འོང་མས་ཟེར་ཞུ་ནི་སྦེ་ཨིན་ལགས། ཏེ་དུས་གང་ང་བཅས་ཀྱི་སྤྱི་ལོ་1970་དང་60་དེ་ལས་80་གི་བར་ན་ལུ་ཏེ་ང་བཅས་ཀྱི་གཙོ་བོའི་གི་ཏེ་ང་བཅས་ར་གི་ཨ་ནི་ད་ཨིང་སྐད་ནང་ལུ་ཕེ་མི་ལི་པི་ལེ་ནིང་འདི་ད་ང་བཅས་ར་མི་རློབས་འདི་ད་ཉུང་སུ་སྦེ་བཟོ་ནི་གི་ཨ་ནི་གི་འགོ་མ་བཙུགས་པའི་གི་ཧེ་མ་འབད་བ་ཅིན་ཏེ་ང་བཅས་ཕམ་རེ་རེ་གིས་ཏེ་ཨ་ལུ་འབད་བ་ཅིན་ཏེ་10་རེ་འདུག་ལགས། ལ་ལུ་ནང་ལུ་ལ་ལུ་11་12་འདུག་ལགས། ཏེ་ཨ་ནཱ་ལས་ཏེ་ང་བཅས་ཀྱི་མི་རློབས་འདི་ཨ་ཙི་ཙི་ཡར་སོང་། དེ་གིས་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ཙི་ཙི་སྟབས་མི་བདེ་ཟེར་མནོ་སྦེ་ལགས། ཏེ་ང་བཅས་ར་སྤྱི་ལོ་1990་དང་ཏེ་ང་བཅས་ར་གི་ད་རེས་ནངས་པ་2010་དེ་ཅིག་གི་བར་ན་ལུ་ཏེ་ང་བཅས་མི་རློབས་འདི་ཏེ་ང་བཅས་ཀྱི་ཏེ་ཨིང་སྐད་ནང་འབད་བ་ཅིན་ཕེ་མི་ལི་པི་ལེ་ནིང་ཟེར་མི་འདི་འགོ་བཙུགས་ནུག། ཏེ་ཨ་ནི་གི་ཏེ་བྱེམ་འདི་ད་རེས་ནངས་པ་ང་བཅས་ཕོག་སྟེ་སྡོད་ནུག་ལགས། ང་བཅས་ར་གི་ཕེ་མི་ལི་པི་ལེ་ནིང་གིས་སྦེ་ལགས། ང་བཅས་ཀྱི་མི་རློབས་ཉུངམ་ལས་བརྟེན་ཏེ་གིས་སྦེ་ལགས། ཨ་ལུ་མི་རེ་རེ་གིས་ཕམ་རེ་རེ་གིས་ཨ་ལུ་གཉིས་གཉིས་གསུམ་གསུམ་རེ་བཟོ་དགོ་ཟེར་སླབ་པ་ལས་བརྟེན་ཏེ་གིས་སྦེ་ཏེ་ད་རེས་ནངས་པ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཨ་ལུ་མ་ཧེ་གི་ཁྲིད་བལྟ་བ་ཅིན་ཏེ་ང་བཅས་རྒྱལ་ཁབ་ནང་ལུ་གནམ་མེད་ས་མེད་མི་རློབས་འདི་ཏེ་ཉུངམ་སྦེ་ད་ང་བཅས་རྒྱལ་ཁབ་ནང་ལུ་ད་ལྟོ་མི་རློབས་བལྟ་བ་ཅིན་ལགས། བསྡོམས་ཏེ་ང་བཅས་ར་གི་ད་ས་ཡ་གཅིག་མིན་འདུག་ལགས། ས་ཡ་གཅིག་མི་ལང་པས་ལགས། ང་བཅས་ར་གི་ད་གཙོ་བོ་ར་ད་རུང་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་མི་རློབས་ཀྱི་ཡར་སེང་འདི་སྲིད་བྱུས་ཨ་ཙི་ཙི་སོར་བ་ཅིན་ཏེ་ང་བཅས་ཀྱི་ད་རུང་ད་གཉིས་གཉིས་མེན་མས་ལགས། ད་མི་རེ་རེ་གིས་ཏེ་ཁྱིམ་ནང་ལུ་ཨ་ལུ་ཕེ་མི་ལི་པི་ལེ་ནིང་འདི་ཨ་ཙི་ཙི་བཞག་སྟེ་གིས་ལགས། ཏེ་ཨ་ལུ་ལྔ་ལྔ་དྲུག་དྲུག་རེ་ཏེ་བཏོན་ད་པ་ཅིན་དེ་ལུ་ཏེ་ཡར་རྒྱས་གནམ་མེད་ས་མེད་འགྱོ་འོང་ལགས། ང་བཅས་རྒྱལ་ཁབ་ནང་ལུ་ཕན་ཐོགས་སྦོམ་འབྱུང་ཟེར་ཞུ་ནི་སྦེ་ལགས། ལགས། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། འདེམས་ངོ་གཉིས་པ་ལགས། ལམ་གོང་གི་ཨོ་རྒྱན་ཚེ་རིང་གི་ཁ་ཐུག་ལས་ལགས། ནཱ་གི་དྲི་བ་ཨང་གྲངས་གསུང་གནང་ཤིག་ལགས། ཨང་ ཨང་དང་པ་ལགས། ལགས། དྲི་བ་ཨང་དང་པ་ནང་ལུ་ལགས། གྲོང་གསེབ་ནང་ལས་ཁྲོམ་ཁ་ལུ་གནས་སྤོ་སྟེ་འགྱོ་མི་གི་གནད་དོན་འདི་རྒྱལ་ཡོངས་ཀྱི་གནད་དོན་ཅིག་ཨིནམ་ད་རྫོང་ཁག་འདི་ནང་ལས་ཁྲོམ་ཁར་གནས་སྤོ་སྟེ་འགྱོ་མི་དང་ཕྱདཔ་ད་ལུ་ས་གནས་གཞན་ཁ་གི་མི་ཚུ་སྤ་རོ་ལུ་འོང་སྟེ་སྡོད་མི་མང་སུ་ཅིག་ཐོན་མི་རྫོང་ཁག་ཅིག་ཨིན་མས། དེ་འབདཝ་ལས་གནད་དོན་འདི་ལས་བརྟེན་ཏེ་སྦེ་ནཱ་གིས་དཀའ་ངལ་ཚུ་ག་ཅི་ར་མཇལ་ཡི་ག་དང་དཀའ་ངལ་སེལ་ནི་གི་དོན་ལུ་ཐབས་ལམ་ཚུ་ག་ཅི་ར་སྟོན་དགོཔ་འདུག་ཟེར་མས་ལགས། ལགས་སོ་ལགས། བཀའ་དྲིན་ཆེ། ད་འདི་དྲི་བ་འདི་འབདན་ཏེ་གནམ་མེད་ས་མེད་ལེགས་ཤོམ་དྲི་བ་ཅིག་ཨིན་པས། མ་པ་དོན་དེ་བཞིན་གྱི་འབད་བ་ཅིན་ང་བཅས་ར་གི་རྫོང་ཁག་གཞན་ཁ་ལུ་འབད་བ་ཅིན་ང་བཅས་ཀྱི་གྲོང་གསེབ་ལས་ཕར་ནེ་མར་ལུ་འགྱོ་བའི་གི་ཏེ་ཁྲོམ་ཁར་འགྱོ་བའི་གི་ཏེ་མི་སྟོབས་དང་ཨ་ནི་ཚུ་ག་ར་ཨ་ནེ་སྦེ་ཨིན། ང་བཅས་སྤ་རོ་རྫོང་ཁག་གི་ཐད་ཁར་ལྷོདཔ་ད་ད་ལྟོ་ནཱ་དྲི་བ་བཟུམ་དེ་ང་ར་མཇལ་བ་ཅིན་ཏེ་ནཱ་ལས་ཕར་འདི་གྲོང་གསེབ་ཀྱི་ཁ་ཐུག་ལས་ཁྲོམ་ཁར་འགྱོ་མི་འདི་ཏེ་ད་གནམ་མེད་ས་མེད་མེདཔ་ལས་ང་བཅས་ག་ར་ནཱ་ལུ་སྤ་རོ་ལུ་ར་སྡོདཔ་བཟུམ་ཅིག་སྦེ་ང་ར་གིས་དྲི་བ་ཨ་ནི་སྦེ་ཧ་གོ་ཡི་ཟེར་ཞུ་ནི་ལགས། ད་ཨ་ནི་ལུ་ཏེ་ང་རའི་ཁ་ཐུག་ལས་ཏེ་ཨ་ནི་གི་ལན་ཐད་ཀར་དུ་ཞུ་བ་ཅིན་མ་གཞི་ང་བཅས་ར་གི་སྤ་རོ་རྫོང་ཁག་འདི་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་གུ་རུ་རིན་པོ་ཆེ་དང་ཞབས་དྲུང་ངག་དབང་རྣམ་རྒྱལ་གཉིས་ཀྱི་བྱིན་གྱིས་བརླབས་ཀྱི་སྦས་ཡུལ་ཅིག་འབདཝ་ལས་བརྟེན་ཏེ་ང་བཅས་ཀྱི་སྤ་རོ་རྫོང་ཁག་གི་ས་འདི་ས་མེད་སྲིད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྤ་རོ་རྫོང་ཁག་འདི་ནང་ལུ་ང་བཅས་ར་འབྲུ་སྣ་དགུ་གི་ཏེ་ཨ་ནེམ་འདི་ཚུ་ག་ར་འབྲུ་སྣ་དགུ་ཡང་ག་ར་ཚོགས་ཟེར་ཞུ་ནི་ལགས། ཏེ་འདི་ནང་དེ་ལས་ང་བཅས་ཀྱི་སའི་ས་ཆ་ལས་འབད་རུང་སའི་གནས་སྟངས་ལས་འབད་རུང་ཏེ་འདི་ནང་དེ་ནི་ལས་ང་བཅས་ཀྱི་རྒྱལ་སྤྱི་གི་གནམ་གྲུ་ཐང་ཡང་ང་བཅས་ཀྱི་རྫོང་ཁག་ནང་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་རྫོང་ཁག་ནང་ལུ་འདི་ད་ལྟོ་ཚུན་ཚོད་འདི་ད་ཕྲང་སྟེ་ར་ཞུ་བ་ཅིན་ང་བཅས་ཀྱི་རྫོང་ཁག་གི་ནང་ལས་ཏེ་ནཱ་ལས་ཕར་ཁྲོམ་ཁར་གནས་སྤོ་སྟེ་འགྱོ་མི་དང་འདི་ཚུ་འདི་ཏེ་གནམ་མེད་ས་མེད། ཏེ་འདི་ནི་མེན་པར་ད་རུང་རྫོང་ཁག་གཞན་ཁ་གི་ཏེ་ག་ར་ནཱ་ཏེ་ང་གིས་ཨ་ནི་སྦེ་ཏེ་གོམ་བགྲོད་ལྟ་སྐོར་འདི་ཚུ་འགྱོ། ང་ར་གིས་ལོ་ངོ་10་དེ་ཅིག་ནཱ་སྤ་རོ་རྫོང་ཁག་ནང་སྡོད་སྦེ་བལྟཝ་ད་ཏེ་ང་བཅས་སྤ་རོ་རྫོང་ཁག་གི་ཏེ་ཨ་ནི་སྦེ་བལྟཝ་ད་ས་འདི་ཚུ་ད་དཔེར་ན་ང་རའི་ལ་མགོ་རྒེད་འོག་ལུ་ཆ་བཞགཔ་ཅིག་འབད་བ་ཅིན་ད་ལ་མགོ་རྒེད་འོག་ནང་ད་རེས་ང་བཅས་ཀྱི་ཁ་ཙ་ཁ་ཉིནམ་ང་ར་གིས་ཁྲམ་འདི་ཚུ་ག་ར་ནེམ་སྦེ་མཇལ་སྦེ་བལྟཝ་ད་མང་ཤོས་ཅིག་རུང་ཕྱི་གི་རྫོང་ཁག་གི་ཏེ་མི་སེར་ཚུ་གིས་ནཱ་ས་ཉོ་ག་ར་ནཱ་བྱོན་ཏེ་སྦེ་ཡོད་ལགས། ཏེ་ཨ་ནི་འབད་ནི་འདི་གིས་ཏེ་ག་ར་ང་བཅས་སྤ་རོ་རྫོང་ཁག་གི་ད་ཅི་ང་གིས་ཞུ་དོ་བཟུམ་སྦེ་གནས་སྟངས་དང་ཏེ་ས་ཡི་གི་ཆ་ལས་ཆ་གཞི་དང་འཁྲིལ་ཏེ་ག་ར་འབྲུ་སྣ་དགུ་འདི་ཚུ་ག་ར་ཚོགསཔ་ལས་བརྟེན་ཏེ་ང་བཅས་སྤ་རོ་རྫོང་ཁག་འདི་ཏེ་ད་གནམ་མེད་ས་མེད་ལེགས་ཤོམ་ཏེ་གོང་འཕེལ་ལས་འབད་རུང་ལེགས་ཤོམ་འགྱོཝ་ལས་བརྟེན་ཏེ་ཏེ་ང་བཅས་སྤ་རོ་རྫོང་ཁག་གི་ཏེ་ནཱ་ལས་ཕར་ཁྲོམ་ཁ་ལུ་ཏེ་ཐིམ་ཕུག་རྫོང་ཁག་ལུ་ཏེ་འགྱོ་ནི་གི་གྱངས་ཁ་འདི་ཏེ་གནམ་མེད་ས་མེད་མ་འགྱོ་བར་འབད་ཞིནམ་ལས་ད་ད་རུང་ཐིམ་ཕུག་ལས་མི་ག་ར་ནཱ་ལུ་འོང་སྟེ་སྦེ་ཏེ་འདི་ནང་དེ་ལས་ང་བཅས་ཀྱི་ཐིམ་ཕུག་ཏེ་མང་ཤོས་ཅིག་ང་རའི་གི་ཆ་རོགས་བཞུགས་ཡོད་ན་ཕྱག་ལཱ་གནང་སྟེ་འབད་མི་ཚུ་ཏེ་མང་ཤོས་ཅིག་ང་བཅས་ནཱ་སྤ་རོ་རྫོང་ཁག་ནང་ལས་ས་བཞེས་སྦེ་ཏེ་རོགས་ནཱ་ཁྱིམ་འདི་ཚུ་རྐྱབ་ག་ར་ནཱ་བཞུགས་མི་ཡོད། ཨ་ནི་འབད་ནི་འདི་གིས་ང་བཅས་ཀྱི་སྤ་རོ་རྫོང་ཁག་ནང་ལས་འདི་ཏེ་ད་གྲོང་གསེབ་ནང་ལས་ཕར་ཏེ་ཁྲོམ་ཁར་སྤོ་མི་གི་ཏེ་ནེམ་འདི་ཏེ་གནམ་མེད་ས་མེད་མེད། ཏེ་ཨ་ནི་འབད་ནི་འདི་གིས་ཏེ་ད་ང་བཅས་སྤ་རོ་རྫོང་ཁག་འདི་ཏེ་ད་ག་ནི་ལས་འབད་རུང་ཏེ་གོང་འཕེལ་འགྱོ་འགྱོཝ་ཅིག་ཨིན་པས། ང་ར་གིས་མཇལཝ་ལས་བརྟེན་ཏེ་ཏེ་ནི་མེན་ན་ཟེར་ང་རའི་ཁ་ཐུག་ལས་ཏེ་དྲི་བ་གི་ལན་འདི་དེ་སྦེ་ཞུ་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་འདེམས་ངོ་གསུམ་པ་ལགས། མདོ་སྟོད་རྒེད་འོག་གི་ཟླཝ་ཅིག་ལགས། དྲི་བ་གཉིས་པ་ལགས། ལགས། དྲི་བ་གཉིས་པ་ནང་ལུ་ལགས། རྒྱལ་ཁབ་ནང་ལུ་དབུལ་ཕོངས་ཀྱི་གནས་ཚད་འདི་2012་ལུ་12་སྡོད་ས་ལས་ད་རེས་8.2%་ལུ་མར་ཕབ་སོང་སྟེ་ཡོད་རུང་མི་སྡེ་འདྲ་མཉམ་མེད་པའི་གི་བརྡ་མཚོན་ཡང་ཡོདཔ་ཨིན་མས། ཡོད་མི་དང་མེད་མི་གི་བར་ན་ལུ་ཁྱད་པར་ཆགས་མི་འདི་མེདཔ་སྦེ་བཟོ་ནི་གི་དོན་ལུ་ཐབས་ལམ་ག་ཅི་ར་སྟོན་དགོཔ་སྦེ་མཇལ་འོང་མས་གོ་ཟེར་མས་ལགས། ལགས་སོ་ལགས། ཏེ་དེ་གནམ་མེད་ས་མེད་དྲི་བ་ལེགས་ཤོམ་ཅིག་མས་ལགས། ཏེ་ང་བཅས་རའི་ཏེ་དབུལ་ཕོངས་ཀྱི་དཀའ་ངལ་གྱི་སྐོར་ལས་ཨིན་མས་ཟེར་ཞུ་ནི་ལགས། ཏེ་ཧེ་མ་གནམ་ལོ་2012་ནང་འབད་བ་ཅིན་ཏེ་གནམ་མེད་ས་མེད་ཏེ་འདྲ་མཉམ་དང་དྲང་བདེན་མེདཔ་བཟུམ་ཅིག་སྦེ་ཏེ་ཨིན་མས་ཟེར་ཞུ་ནི་ལགས། ཏེ་ད་རེས་ཀྱི་ནང་ཏེ་འདྲ་མཉམ་དང་དྲང་བདེན་བཟོ་ནི་གི་ཐབས་ག་ཅི་ཡོད་ག་ཟེར་བ་ཅིན་ཏེ་ང་བཅས་ར་གི་ཏེ་དབུལ་ཕོངས་ཀྱི་དཀའ་ངལ་འདི་སེལ་དགོ་པ་ཅིན་ཏེ་ང་བཅས་ར་སྤ་རོ་རྫོང་ཁག་བཟུམ་ཅིག་ནང་ཏེ་ང་ར་སྤ་རོ་རྫོང་ཁག་གི་འདེམས་ངོ་ཅིག་སྦེ་ཏེ་སྤ་རོ་རྫོང་ཁག་ནང་ལུ་སྦེ་ཏེ་ཞུ་གེ་ཟེར་ཞུ་ནི་ལགས། དཔེ་འདི་ཏེ་སྤ་རོ་རྫོང་ཁག་ནང་འབད་བ་ཅིན་ཏེ་ང་བཅས་ར་ད་དུས་ཚོད་གསརཔ་དང་ཏེ་ཐབས་ཤེས་གསརཔ་གི་ཐོག་ལས་སྦེ་ཏེ་ལཱ་འབད་ནི་གི་གདོང་ཁར་ལྷོད་ཅི་ཟེར་ཞུ་ནི་ལགས། ད་ཨ་ནི་དབུལ་ཕོངས་ཀྱི་ཏེ་གནས་ཚུལ་འདི་ཡར་དྲག་བཟོ་དགོ་པ་ཅིན་ཏེ་ང་བཅས་ར་སྤ་རོ་ལུ་གནམ་ལས་ཚོགས་སྡེ་ཅིག་ཏེ་དཔེར་ན་ཨོམ་གྱི་འབད་བ་ཅིན་གནམ་ལས་ཚོགས་སྡེ་ཅིག་དང་སོ་ནམ་གྱི་འབད་རུང་གནམ་ལས་ཚོགས་སྡེ་ཅིག་ཏེ་ཟུར་བཙུགས་འབད་དེ་གི་སྦེ་སྡེ་ཚན་ཅིག་ཏེ་ཟུར་བཙུགས་འབད་ཚུགས་པ་ཅིན་ཏེ་ང་བཅས་ར་གི་ ཏེ་རྒྱལ་ཁབ་ནང་ལུ་འོང་འབབ་དང་དེ་ཚུ་ཏེ་ཡར་རྒྱས་འགྱོ་མི་ཚུགས་ག་མནོ་བའི་ཏེ་རེ་བ་ཡོད་ཟེར་ཞུ་ནི་ཨིན། གཉིས་པ་གི་ཐད་ཁར་ལུ་འབདཝ་ད་ལུ་ང་བཅས་ར་འཆམ་དང་བསྟུན་ཏེ་རོལམོ་བརྡུང་དགོ་ཟེར་ཏེ་ཇི་ལྟ་མིན་ཅི་ལྟམ་ལུ་སླབ་སོ་འདུག་ལགས། ད་གནམ་གཤིས་གནས་སྟངས་འགྱུར་བ་དང་བསྟུན་ཏེ་ལགས། ང་བཅས་ར་འཆར་གཞི་འབད་རུང་འདྲ། གནས་སྟངས་འབད་རུང་འདྲ། ཏེ་ང་བཅས་ར་ག་ཅི་ར་འབད་རུང་ཏེ་བསྒྱུར་བཅོས་འབད་དེ་གིས་སྦེ་ཞིབ་འཚོལ་བ་འབད་དེ་གིས་སྦེ་སོ་ནམ་ནང་འབད་བ་ཅིན་དཔེར་ན་ཏེ་སོ་ནམ་ནང་ད་ང་བཅས་སྤ་རོ་འབད་བ་ཅིན་འབྲུ་སྣ་དགུ་ཚོགས་པའི་ས་གོ་ཅིག་ཨིན་ལགས། དེ་ནང་ལུ་ཐོན་ཤུགས་དེ་ག་ནི་དྲག་པས་གོ། ཏེ་སོ་ནམ་ལུ་འབད་རུང་ཏེ་ཞིབ་འཚོལ་འབད་ནི་གི་གདོང་ཁ་གུ་ལུས་སོ་ཡི་ལགས། དཔེ་འབད་བ་ཅིན་ལགས། ཧ་ལུག་དང་བུམ་ཐང་ལུ་ཧེ་མ་བྱ་མི་ཚུགས་ལགས། ད་ད་རེས་ནངས་པ་ལུ་ཏེ་ཞིབ་འཚོལ་ལེགས་ཤོམ་འབད་དེ་གིས་སྦེ་ད་ཧ་དང་བུམ་ཐང་ལུ་བྱ་ཚུགས་པའི་གི་གདོང་ཁ་གུ་ལུས་སོ་ཡི་ཟེར་ཞུ་གེ་ལགས། ནི་དང་བསྟུན་ཏེ་འབད་བ་ཅིན་ཏེ་ང་བཅས་སྤ་རོ་འདི་ལགས། ཏེ་འབྲུ་སྣ་དགུ་ཚོགས་པའི་ས་གོ་ཅིག་ཨིན་ལགས། ཏེ་ང་བཅས་ར་སྤ་རོ་ལུ་ཏེ་ཐབས་ཤེས་གསརཔ་དང་གནས་སྐབས་གསརཔ་འདི་བསྟུན་ཏེ་གིས་སྦེ་ཏེ་ལཱ་འབད་བ་ཅིན་ང་བཅས་ར་སྤ་རོ་འདི་ཚུ་ཏེ་ཡར་རྒྱས་འགྱོ་མ་ཚུགསཔ་མེད་ཟེར་ཞུ་ནི་ལགས། ད་ཏེ་ང་ར་གིས་ད་ད་རེས་འབྲུག་དང་ད་ལས་འཛིན་གཟིགས་གནང་མི་འདི་ལུ་ཏེ་དོགས་སེལ་ཅིག་སེལ་དགོ་པས་ཟེར་ཞུ་ནི་ལགས། ཏེ་ད་རེས་གནམ་གཤིས་གནས་སྟངས་འགྱུར་བ་ལུ་བརྟེན་ཏེ་གིས་སྦེ་ཏེ་ང་ར་ནཱ་མི་སེར་དམངས་ལུ་ཏེ་མི་སེར་དམངས་ལུ་ལེགས་ཤོམ་ཅིག་སྦེ་གསུང་མ་ཚུགས་མི་འདི་ལུ་མི་སེར་དམངས་ཀྱིས་འབད་རུང་ཏེ་ཐུགས་ཀྱི་མཛད་པ་གཟིགས་ཏེ་བཀའ་དྲིན་བསྐྱང་གནང་། ཏེ་ང་ར་ཚུལ་ཁྲིམས་ཅིག་ཐོབ་སྟེ་གིས་སྦེ་ཏེ་ད་རེས་ལེགས་ཤོམ་ཅིག་སྦེ་ཕུལ་མ་ཚུགས་མི་འདི་ལུ་ཏེ་ག་ར་གིས་དགོངསམ་མ་ཁྲེལ་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ནཱ་གིས་ལེགས་ཤོམ་སྦེ་ར་གསུངས་གནང་སྟེ། འདེམས་ངོ་བཞི་པ་ལགས། དབང་ལྗང་གི་ཨོ་རྒྱན་རྡོ་རྗེ་གིས་ཨང་གྲངས་གསུངས་གནང་ཤིག་ལགས། དྲི་བ་གསུམ་པ་ལགས། ལགས། དྲི་བ་གསུམ་པ་འདི་ལགས། ང་བཅས་རའི་གི་ཁྱད་ཆོས་ཐུན་མོང་མ་ཡིན་པའི་གི་སྔར་སྲོལ་བཟངམ་ཚུ་ཉམས་འགྱོ་ནི་མས་ཟེར་བའི་གི་ཚ་གྱང་ལངས་ཏེ་ཡོད་མི་གི་ཐད་ཁར་ནཱ་གིས་འབད་བ་ཅིན་ལམ་སྲོལ་ཚུ་དུས་དང་བསྟུན་ཏེ་སྦེ་འགྱུར་བ་འགྱོ་མི་འདི་ལེགས་ཤོམ་ཨིན་ན། ཡང་ཅིན་ལམ་སྲོལ་ཚུ་སྔར་ག་ཨིནམ་སྦེ་ཉམས་སྲུང་འབད་ནི་ལུ་ཡིད་ཆེས་བསྐྱེདཔ་སྨོ་གོ་ཟེར་མས་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་རྒྱལ་ཁབ་ནང་གཙོ་བོ་ར་ཏེ་ལམ་སྲོལ་བཟང་པོ་འདི་དང་པ་ང་བཅས་ར་ག་དེ་སྦེ་ར་ཨིན་ཟེར་རུང་རྒྱལ་ཁབ་འདི་ཏེ་ཨོ་རྒྱན་རིན་པོ་ཆེ་གི་བལ་ཡུལ་ཞབས་དྲུང་ངག་དབང་རྣམ་རྒྱལ་གྱི་གདན་ས་དེ་ལས་འདི་ཤུལ་ལས་རྒྱལ་བརྒྱུད་ཀྱི་བཟངམ་ཚུ་གིས་སྦེ་ཏེ་སྐྱོང་སྟེ་ཡོད་པའི་རྒྱལ་ཁབ་འདི་ནང་ལུ་ང་བཅས་ཀྱི་ལམ་སྲོལ་འདི་ག་དེ་དྲག་དྲག་ཏེ་བདག་འཛིན་འཐབ་དགོཔ་འདི་ཏེ་གལ་ཆེ་ཟེར་ཞུ་ནི་ཨིན་ལགས། དཔེར་ན་ད་རེས་ང་བཅས་ར་ལམ་སྲོལ་ལས་བརྟེན་ཏེ་གིས་ང་བཅས་ར་རྒྱལ་ཁབ་ཀྱི་ལམ་སྲོལ་བཟང་པོ་འདི་ལས་བརྟེན་ཏེ་ཕྱིའི་ལྟ་བཤལ་པ་ཡར་སེང་འགྱོ་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། རྒྱལ་ཁབ་ཡར་རྒྱས་འགྱོ་དགོ་པ་ཅིན་ཕྱིའི་ལྟ་བཤལ་འདི་གཅིག་གཙོ་བོ་ལྟ་བཤལ་འབར་ཆེ་ཏོག་ཏོ་སྦེ་འོང་ནི་འདི་ཨིན་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་ལྟ་བཤལ་པ་འདི་ཚུ་འོང་ནི་གི་དོན་ལས་ང་བཅས་ར་གི་ལམ་སྲོལ་བཟངམ་གཅིག་འདི་ང་བཅས་ར་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གཅིག་ང་བཅས་ར་ལམ་སྲོལ་འདི་ལམ་སྲོལ་བཟང་པོ་འདི་བདག་འཛིན་ལེགས་ཤོམ་སྦེ་ཏེ་འཐབ་དགོཔ་གཅིག་འདི་ཨིན་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་ལམ་སྲོལ་བཟང་པོ་འདི་ང་བཅས་ར་གི་རྒྱལ་ཁབ་ནང་གི་ལམ་སྲོལ་འདི་ཚུ་ཏེ་རྒྱལ་ཁབ་ནང་ལུ་ཏེ་ད་ང་བཅས་ར་ཏེ་གོང་འཕེལ་གྱི་འཆར་གཞི་འདི་ཚུ་ག་ཅི་ར་ཨིན་ཏེ་ར་འབད་རུང་འདི་ཚུ་ཏེ་ཡར་འདྲེན་བཏང་དགོ་པ་ཅིན་ལམ་སྲོལ་འདི་ཚུ་ལེགས་ཤོམ་སྦེ་བདག་འཛིན་འཐབ་པ་ཅིན་རྒྱལ་ཁབ་ལུ་ཏེ་ཕན་ཐོགས་ཚུགསཔ་གི་ཏེ་བྱ་བ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ལགས་སོ། ལགས་བཀའ་དྲིན་ཆེ་ལགས། འདེམས་ངོ་ལྔ་པ་ལུགས་གཉིས་རྒེད་འོག་གི་བྱང་ཆུབ་རྡོ་རྗེ་ལགས། དྲི་བ་ལྔ་པ་ལགས། ལགས། དྲི་བ་ཨང་གྲངས་ལྔ་པ་ལགས། འབྲུག་གི་རྩ་ཁྲིམས་ཆེན་མོ་དང་འཁྲིལཝ་ད་ལུ་འཛིན་སྐྱོང་ལྷན་སྡེ་དང་ཁྲིམས་བཟོ་ལྷན་སྡེ་དེ་ལས་དྲང་ཁྲིམས་ལྷན་སྡེ་གསུམ་འདི་རང་དབང་ཐ་དད་ཨིན་པའི་གི་ཁར་རྩ་ཁྲིམས་ཆེན་མོ་དང་འཁྲིལ་ཏེ་མ་གཏོགས་གཙུག་སྡེ་ཚུ་གི་བར་ན་ལུ་དབང་ཚད་ཚུ་ཧམ་འཛུལ་འབད་མི་ཆོག་ཟེར་བཀོད་དེ་སྦེ་འདུག། ནཱ་གིས་འབད་བ་ཅིན་གཙུག་སྡེ་འདི་ཚུ་གི་བར་ན་ལུ་དབང་ཚད་སོ་སོ་སྦེ་བཞག་མི་འདི་ག་ཅི་སྦེ་ཁག་ཆེ་ཤོས་ཅིག་སྦེ་བརྩིཝ་སྨོ། ཨ་ནི་ལམ་ལུགས་ཚུ་རྒྱལ་ཁབ་ནང་ལུ་ལག་ལེན་འཐབ་ཡོད་པའི་གི་གནད་དོན་དག་པ་ཅིག་བཀོད་གནང་ཟེར་མས་ལགས། བཀའ་དྲིན་ཆེ། ཏེ་ང་བཅས་འབྲུག་གི་རྩ་ཁྲིམས་ཆེན་མོ་དང་འཁྲིལཝ་ད་ཏེ་འཛིན་སྐྱོང་ལྷན་སྡེ་དང་ཁྲིམས་བཟོ་ལྷན་སྡེ་དེ་བཟུམ་སྦེ་དྲང་ཁྲིམས་ལྷན་སྡེ་གསུམ་འདི་ཏེ་རང་དབང་ཐ་དད་ཨིན་པའི་གི་རྩ་ཁྲིམས་ཆེན་མོ་དང་འཁྲིལ་ཏེ་མ་གཏོགས་ཏེ་ཨིན་ཟེར་ཨིན་པས། ཏེ་ང་གིས་འབད་བ་ཅིན་ དེ་གི་དབང་ཚད་སོ་སོ་སྦེ་ཡོད་དགོ་མི་འདི་ཏེ་དང་པ་ར་ཏེ་འཛིན་སྐྱོང་ལྷན་སྡེ་ཟེར་མི་འདི་ཏེ་ག་ཅི་ར་འབད་དེ་འབད་རུང་རྒྱལ་ཁབ་ནང་ལུ་ཏེ་ཕྱག་ལཱ་ག་ཅི་ར་འབད་དེ་འབད་རུང་ཏེ་དེ་འཛིན་སྐྱོང་འཐབ་མི་ཅིག་མས། ཏེ་དེ་གི་ཏེ་ ལེགས་ཤོམ་སྦེ་འཛིན་སྐྱོང་འཐབ་དགོ་པས་ཟེར། དེ་བཟུམ་སྦེ་ཁྲིམས་བཟོ་ལྷན་སྡེ་ཟེར་མི་འདི་ཁྲིམས་གསརཔ་བརྩམ་ནི་དང་དེ་ལས་ཁྲིམས་བསྐྱར་ཞིབ་འབད་ནི་གི་ཏེ་ཚོགས་སྡེ་ཅིག་ཨིན་མས་ཟེར། དེ་བཟུམ་སྦེ་དྲང་ཁྲིམས་ལྷན་སྡེ་ཟེར་མི་འདི་ཏེ་ཁྲིམས་ཀྱི་ཁ་ཐུག་ལུ་ཏེ་ཁྲིམས་ལུགས་དང་ལམ་ལུགས་འདི་ཚུ་ཏེ་ཐད་ཀར་དུ་ཏེ་མི་སེར་ལུ་ཐད་ཀར་དུ་མི་སེར་ལུ་ཏེ་ལེགས་ཤོམ་སྦེ་ར་བྱིན་ནི་གི་དོན་ལུ་ཨིན་པས་ཟེར། ཏེ་དེ་ཚུ་ཏེ་དབང་ཚད་ཤོར་སུ་སྦེ་བཞག་དགོ་མི་འདི་ཏེ་གལ་སྲིད་དེ་ཚུ་ག་ར་དབང་ཚད་འདི་སྤྱི་ཚོགས་ལུ་བཞག་དཔ་བཟུམ་ཅིག་འབད་བ་ཅིན་ཏེ་དེ་ནང་ལུ་ཐད་ཀར་དུ་ཏེ་དཀའ་ངལ་འོང་སྲིད་ནི་མས་ཟེར། ཏེ་དཀའ་ངལ་མ་བྱུང་ནི་གི་དོན་ལུ་ཏེ་རང་རང་སོ་སོ་གི་ཏེ་དབང་འགན་ཁག་དང་འགན་འཁྲི་ཏེ་བཞག་དགོཔ་འདི་ཏེ་ཐད་ཀར་དུ་དཀའ་ངལ་དང་ཏེ་ཕྱག་ལཱ་མཛད་པའི་སྐབས་སུ་ལུ་དེ་ནང་ལུ་སྟབས་བདེཝ་མ་བདེཝ་མ་བྱུང་ནི་གི་དོན་ལུ་ཏེ་རང་རང་སོ་སོ་གི་ཏེ་འགན་ཁག་དང་འགན་འཁྲི་འདི་སོ་སོ་སྦེ་བཞག་དགོཔ་ཨིན་མས་ཟེར། ད་ང་ར་གིས་གསོལ་འདེབས་ཅིག་ཞུ་དགོ་པས། ཏེ་ང་གིས་ཐད་ཀར་དུ་དེ་ནང་ལུ་ལན་འདི་ཏེ་ཕོག་མ་ཚུགསཔ་འོང་། ཏེ་ཕོག་མ་ཚུགས་མི་འདི་དང་པ་ར་ང་གིས་དེ་བཟུམ་ནང་ལུ་ཕྱག་ལཱ་མ་གནངམ་ལས་བརྟེན་ཏེ་ཨིནམ་འོང་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་གལ་སྲིད་ནཱ་བུ་ཡང་གིས་གོ་སྐབས་ཅིག་གནང་ད་པ་ཅིན་ཏེ་ནངས་པ་གནངས་ཚེ་ཐད་ཀར་དུ་ཏེ་ང་གིས་མི་སེར་གྱི་ཏེ་ཕྱག་ཞུ་ར་ཞུ་ཚུགས་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། མ་པ་དེ་ཨིན་སྨོ་ནཱ་གིས་གསུང་དོ་བཟུམ་སྦེ་ལགས། ལགས་ད་མཇུག་ར་ལགས། ད་ང་བཅས་འདེམས་ངོ་དྲུག་པ་ལགས། བཙན་ཏོ་རྒེད་འོག་ལས་བསོད་ནམས་བཀྲ་ཤིས་ལགས། ད་དྲི་བ་འདི་ཨང་གྲངས་བཞི་པ་འདི་ཨིན་ལགས། ནཱ་གིས་འབད་བ་ཅིན་འབྲུག་མི་ཨིན་པའི་གི་བརྩི་མཐོང་འདི་ག་ཅི་བཟུམ་ཅིག་ལུ་བརྩིཝ་སྨོ། བརྩི་མཐོང་འདི་ཚུ་ལས་བརྟེན་ཏེ་གིས་སྦེ་རྒྱལ་ཁབ་དང་མི་སེར་ཚུ་ལུ་ལམ་སྟོན་འཕྲོ་མཐུད་དེ་ར་འབད་ནི་ནང་ལུ་ངེས་གཏན་ག་དེ་སྦེ་བཟོ་ཚུགས་ཟེར་མས་ལགས། ལགས་སོ། རྒྱལ་ཡོངས་ཀྱི་གནས་ཚད་ཀྱི་དྲི་བ་དེ་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་སྦེ་ཨིན། ང་བཅས་ར་མི་དབང་འབྲུག་རྒྱལ་བཞི་པ་གིས་ར་ཏེ་དེ་ཁ་ལས་ར་ང་བཅས་ར་འབྲུག་མི་ག་ར་འབད་དེ་འབད་རུང་མནོ་བསམ་གཅིག་སྦེ་བཏང་ལགཔ་གཅིག་ཁར་མཐུད་དེ་གིས་སྦེ་ལཱ་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་འདི་བསྐལ་པ་མ་སྟོངས་ཀྱི་བར་དུ་ཏེ་རྒྱལ་དར་གནམ་གྱི་དབྱིངས་ལུ་འཕྱར་ཏེ་གིས་སྦེ་ང་བཅས་ར་རང་དབང་རང་བཙན་འདི་ཏེ་བདག་འཛིན་འཐབ་སྟེ་གིས་སྦེ་ཏེ་སྡོད་ཚུགས་ཟེར་གསུངས་ཏེ་ཡོད། ཏེ་ད་ནཱ་གི་དྲི་བ་གི་ལན་འདི་ཏེ་ད་འབྲུག་མི་ཨིན་པའི་གི་བརྩི་མཐོང་འདི་ག་ཅི་བཟུམ་ཅིག་ལུ་ཏེ་གོཝ་སྨོ་ཟེར་ཏེ་ཞུ་མི་འདི་ད་འབྲུགཔ་ཟེར་མི་འདི་ཏེ་རྩ་བ་རྩ་བ་ར་ད་གོ་གྱོནམ་ཙམ་ཅིག་གིས་ཏེ་འབྲུག་པའི་གྲངས་སུ་མི་ཚུད་ཟེར་ཞུ་ནི་སྦེ་ཨིན། ང་བཅས་ར་རྩ་བ་རྩ་བ་ར་རང་གི་མི་གི་བསམ་སྤྱོད་འདི་ནང་ན་ལས་ར་ཏེ་འབྲུག་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་ལས་བརྟེན་ཏེ་གིས་སྦེ་དེ་ནང་ལུ་གོང་མ་གིས་གོངམ་ཨིནམ་ཤེསཔ་ཅིག། འོགམ་གིས་འོགམ་ཨིནམ་ཤེསཔ་ཅིག། ང་བཅས་ར་གོངམ་དང་འོགམ་གྱི་བར་ན་ལུ་བརྩི་མཐོང་ཐ་དམ་ཚིག་ག་ཅི་ར་འབད་རུང་དམ་ཚིག་གཙང་པའི་སྒོ་ལས་ཡོད་མི་འདི་ལུ་ཅིག་འབྲུགཔ་ཟེར་མི་འདི་ཨ་ནི་ལུ་གོ་ཡི་ཟེར་ཞུ་ནི་སྦེ་ཨིན། ད་ང་བཅས་ར་བརྩི་མཐོང་འདི་ལུ་བརྟེན་ཏེ་གིས་སྦེ་རྒྱལ་ཁབ་དང་མི་སེར་ལུ་ཏེ་ལམ་སྟོན་འཕྲོ་མཐུད་འདི་ར་འབད་ནི་ནང་ངེས་ཏིག་ག་དེ་སྦེ་བཟོ་ཚུགས་ཟེར་བའི་ཏེ་དྲི་བ་ཨིན་པས། དྲི་བ་གཉིས་པ་འདི་ད་འདི་ནང་ལུ་འབྲུགཔ་ཨིན་ཟེར་རང་གིས་ཤེས་དགོ་པ་ཅིན་འདི་ཏེ་ང་ད་ཅི་ཞུ་དོ་བཟུམ་སྦེ་ཨིན། རྩ་བ་རྩ་བ་འདི་ཏེ་ང་བཅས་ར་གི་མི་རང་གི་བསམ་སྤྱོད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་མི་དབང་མངའ་བདག་ཡབ་མེས་སྲས་གསུམ་རང་གི་དྲིན་ཅན་གྱི་ཕམ་ཨིན་ཟེར་ཤེས། དེ་ནང་དོན་ཉིད་ལས་སློབ་གྲྭ་ནང་ལུ་སློབ་ཕྲུག་ར་འབད་ས་ཅིག་རུང་རང་གི་སློབ་དཔོན་ལུ་སློབ་དཔོན་ཨིནམ་ཤེསཔ་ཅིག། ཕྱི་ནང་འབད་དེ་འབད་རུང་ཕམ་དང་བུ་ཚུ་གི་བར་ན་ལུ་བཟའ་བཅའ་འགྲོ་གསུམ་ང་བཅས་ར་འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་ཨིན་པ་ལས་བརྟེན་ཏེ་གིས་སྦེ་རང་གི་བཟའ་བཅའ་འགྲོ་གསུམ་དེ་བདག་འཛིན་འབད་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་ཟེར་ཞུ་ནི་སྦེ་ཨིན། དེ་བདག་འཛིན་འབད་ཤེས་པ་ཅིན་དེ་འབྲུག་པའི་གི་གྲངས་སུ་ར་ཚུདཔ་ཨིན་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ལམ་སྟོན་འདི་ཚུ་ང་བཅས་ཀྱིས་ངེས་ཏིག་སྦེ་བཟོ་ནི་གི་དོན་ལུ་ད་ད་རིས་ནངས་པ་ང་བཅས་ར་ཤེས་རིག་གི་སྲིད་བྱུས་ལམ་སྲིད་བྱུས་ནང་འབད་དེ་འབད་རུང་དེ་ཚུ་སློབ་གྲྭ་ནང་ལས་ཕར་ཨ་ལུ་ད་ལྟོ་མར་སྐྱེས་ལོ་ཆུང་བའི་གི་དུས་ལས་ར་དེ་ཚུ་རིག་པ་སྤེལ་བའི་གི་དུས་ལས་ར་ཁོང་ལུ་ལམ་སྟོན་བསླབ་བྱ་གནང་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ང་བཅས་ར་མི་གཅིག་འོང་ཆུང་ལས་རྟ་གཅིག་ཏིའུ་ལས་ཟེར་ལོ་གཞོན་པའི་གི་དུས་སུ་ལས་ར་ཏེ་ང་བཅས་ཨ་ལུ་གི་ཏེ་ཀླདཔ་འདི་ནང་ལུ་བཟའ་བཅའ་འགྲོ་གསུམ་དང་རང་གི་ལམ་ལུགས་འདི་ཚུ་གི་སྐོར་ལས་བཙུགས་ད་པ་ཅིན་དེ་གིས་ང་བཅས་མི་ག་ར་གིས་རང་གིས་རང་འབྲུགཔ་ཨིན་ཟེར་མི་འདི་མ་དང་ཕུ་ལས་ར་ཏེ་མི་བརྗེད་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱི་ རྒྱལ་ཡོངས་ཀྱི་གནས་ཚད་ཀྱི་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཡང་ཏེ་དེ་ཅིག་སྦེ་ཕུལ་ཚརཝ་ཨིན་ཞུ་ནི། ད་འདེམས་ངོ་ཚུ་ག་ར་གིས་ཏེ་ལན་འདི་ཚུ་ལེགས་ཤོམ་སྦེ་ར་གསུངས་གནང་སྟེ་དེ་ལུ་བཀའ་དྲིན་ཆེ་ཞུ་གེ། ད་ང་བཅས་སྐོར་ཐེངས་ལྔ་པ་འདི་ཨིན་ལགས། ད་སྐོར་ཐེངས་ལྔ་པ་ནང་ལུ་ད་ང་བཅས་ར་འདེམས་ངོ་ཚུ་གི་བར་ན་ལུ་ཏེ་དྲི་བ་དྲིས་ལན་གྱི་ཏེ་ལས་རིམ་འདི་ཨིན་ཞུ་ནི། ད་འདི་ནང་ལུ་ཏེ་འདེམས་ངོ་རེ་རེ་གིས་ཏེ་ང་བཅས་ར་དྲི་བ་གི་གོ་སྐབས་ཅིག་དང་ཏེ་ལན་གྱི་གོ་སྐབས་ཅིག་ཏེ་གོ་སྐབས་གཉིས་ཐོབ་ཟེར་ཞུ་ནི། འཕྲལ་འཕྲལ་སྐབས་ང་བཅས་ཏེ་འདེམས་ངོ་ལྔ་སྦེ་ཡོདཔ་ད་ལུ་ཏེ་ཨ་ཙི་རེ་སྟབས་བདེཝ་མ་བདེཝ་རེ་བྱུངམ་མས་ལགས། ཏེ་འདེམས་ངོ་བཞི་གི་བར་ན་ལུ་དྲི་བ་དྲིས་ལན་གྱི་ལས་རིམ་འདི་མཇུག་བསྡུ་སྦེ་འབདཝ་ད་ལུ་ཏེ་འདེམས་ངོ་ལྔ་པམ་འདི་ལུ་ཏེ་དྲི་བ་བཀོད་ནི་གི་གོ་སྐབས་མ་ཐོབ་པར་སྦེ་ཏེ་དྲི་བ་གི་གོ་སྐབས་འདི་འཕྲལ་འཕྲལ་ཏེ་ང་བཅས་ནཱ་ལས་རིམ་འགོ་འདྲེན་འཐབ་མི་ཚུ་གི་ཁ་ཐུག་ལས་ཕུལ་དགོཔ་སྦེ་དེ་སྦེ་ཐོནམ་མས། ཏེ་ད་རེས་ང་བཅས་འདེམས་ངོ་དྲུག་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་བཟུམ་གྱི་གོ་སྐབས་འདི་མི་ཐོན་མས་ཞུ་ནི། དེ་འབདཝ་ལས་དང་པ་ར་ད་ང་བཅས་ར་འདེམས་ངོ་དང་པ་གི་ཁ་ཐུག་ལས་ཏེ་ནཱ་ལས་མར་དྲི་བ་གི་གོ་སྐབས་འདི་ཁྱོད་ལུ་ཨིན། ཏེ་ལན་ཕུལ་མི་འདི་ག་ཨིན་ན་དེ་གི་མཚན་ཐོ་ཅིག་ཐུགས་ཏེ་བཀའ་དྲིན་བསྐྱང་གནང་ཞུ་ནི་ལགས། ངེའི་ཆ་རོགས་ཁ་ཐུག་ལས་ནཱ་འབག་འོང་ཡི། ཨ་ནཱ་ལུ་ཏེ་ནཱ་གི་མཚན་འདི་ཐོནམ་འདྲཝ་ཅིག་འབད་བ་ཅིན་ལོག་སྟེ་ནཱ་ཞལ་བཀའ་དྲིན་བསྐྱང་གནང་ལགས། སོ་སོ་ཅིག་ཐུགས་ཏེ་བཀའ་དྲིན་བསྐྱང་ཤིག་ལགས། བསོད་ནམས་བཀྲ་ཤིས་ལགས། ལགས། ད་དྲི་བ་བཀོད་ནི་གི་གོ་སྐབས་ཡང་ཁྱོད་ར་ལུ་ཨིན་ལགས། ད་ང་གི་དྲི་བ་འདི་འབད་བ་ཅིན་ཏེ་བསོད་ནམས་བཀྲ་ཤིས་ལུ་ལགས། ཏེ་དུས་ཅི་ཁྱོད་ཀྱིས་ཏེ་2018ལུ་ཏེ་ནཱ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་ག་ཅི་ལས་བརྟེན་ཏེ་སྦེ་བཅའ་མར་གཏོགསཔ་ཨིན་ན་ཟེར་བའི་གི་དྲི་བ་ཅིག་ལགས། ཁྱོད་ཀྱིས་མ་གཞི་གི་ཁྱོད་ར་གི་ཏེ་རིག་རྩལ་འདི་འབད་བ་ཅིན་ཏེ་ང་བཅས་ར་གི་བཟོ་རིག་གི་ཏེ་འདི་ནང་ལུ་འབད་ནི་འདི་གིས་ཏེ་གཙོ་བོ་ར་ཁྱོད་ཀྱིས་ནཱ་ང་བཅས་ཀྱི་ཏེ་སྲིད་འབད་རུང་འདྲ་ཁྲིམས་བཟོ་ནང་འབད་རུང་འདྲ་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ག་ཅི་སྦེ་བཅའ་མར་གཏོགས་དགོཔ་ཨིན་ན་ཟེར་བའི་གི་ཏེ་ང་ལས་ཏེ་དྲི་བ་ཨ་ནི་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། མཉམ་རོགས་བཙན་བྱོལ་ལུ། ད་དུས་ཅི་ང་གིས་སྤྱི་ལོ་2018ཀྱི་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་སྦེ་ཐོན་དགོ་མི་གི་གནད་དོན་གཙོ་བོ་འདི་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་ཞབས་ལས་ང་བཅས་ན་གཞོན་ཚུ་གིས་ཏེ་རྒྱལ་ཁབ་དང་མི་སྡེ་གི་དོན་ལུ་ཕྱག་ཞུ་ནི་གི་དོན་ལུ་གདོང་ཁར་ཐོན་དགོ་ཟེར་མི་བཀའ་སློབ་གནང་མི་འདི་ང་རའི་སེམས་ཁ་ལུ་ཡོད་པ་ལུ་བརྟེན་གནད་དོན་གཅིག་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན། གཉིས་པ་ད་མ་པ་འདས་པའི་གི་བཙག་འཐུ་ལན་ཐེངས་གཉིས་འབད་བའི་སྐབས་ང་རའི་རྒེད་འོག་བཙན་ཏོ་བཟུམ་ཅིག་ལུ་ཆ་བཞགཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་དང་འདོད་ཅན་གྱི་མི་ངོམ་ང་བཅས་རྒྱལ་ཡོངས་ཚོགས་འདུ་འབད་དེ་འབད་རུང་འདྲ་ཚོགས་སྡེ་འབད་དེ་འབད་རུང་འདྲ་དེ་ནང་ལུ་མི་ངོམ་ཅིག་ཡང་མ་ཐོན་པས་ཟེར་ཞུ་ནི་སྦེ་ཨིན། ཨ་ནི་སྦེ་འབད་འབདཝ་ད་ལུ་བཙན་ཏོ་རྒེད་འོག་འདི་ང་བཅས་ར་རྒྱལ་ཁབ་ཀྱི་གལ་གནད་ཆེ་བའི་གི་བྱ་སྒོ་ནང་ལུ་རྩིས་ཁུངས་ཆུང་དོ་བཟུམ་མའི་གི་ང་ར་གི་སེམས་ལུ་དོགས་པ་ཡོད་པ་ལས་བརྟེན་ཏེ་དེ་ལས་བརྟེན་ཏེ་གིས་སྦེ་ཐོན་ཡི་ཟེར་ཞུ་ནི་སྦེ་ཨིན། ཏེ་མ་གཞི་གི་འདི་ཏེ་ང་ར་ནཱ་གིས་གསུང་དོ་བཟུམ་སྦེ་བཟོ་རིག་པའི་ཏེ་ཁྱད་ཆོས་ཅིག་ཨིན། ཨིན་རུང་ཡང་ཏེ་རྒྱལ་ཡོངས་ཚོགས་སྡེ་ཟེར་མི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་ཁྲིམས་བསྐྱར་ཞིབ་དང་ཏེ་ཁྲིམས་བཟོ་གི་གཙུག་སྡེ་ཅིག་ཨིན་པ་ལས་བརྟེན་དབུ་འཕང་མཐོ་བའི་གི་གཙུག་སྡེ་འདི་ནང་ལུ་ཏེ་རང་གི་གོ་སྐབས་ཐོབ་སྟེ་འབད་བ་ཅིན་དགག་བཤེར་དང་ཚད་མཉམ་གྱི་ལྟ་རྟོག་འབད་ཚུགས་པའི་ཁར་ལུ་དེ་ནང་ལུ་ང་བཅས་ར་མི་སྡེ་ལུ་ཏེ་ཐད་ཀར་དུ་ཏེ་ཁྲིམས་ལས་བརྟེན་ཏེ་འབད་གི་སྦེ་ལམ་ལུགས་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་གཞུང་སྐྱོང་དང་དྲང་ཁྲིམས་ལས་སྡེ་དང་ལས་ཁུངས་ག་ར་ཨིན་ས་ཅི་རུང་མི་སྡེ་ལུ་ཞབས་ཏོག་བྱིན་པའི་སྐབས་ལུ་དེ་ཚུ་ང་བཅས་མི་སྡེ་ལུ་འདྲ་མཉམ་ག་ར་ལུ་ཅོག་ར་གཅིག་སྦེ་ཏེ་བྱིན་དེ་ག་མི་བྱིན་དེ་ག་ལྟ་རྟོག་འབད་མི་གི་གཙུག་སྡེ་ཅིག་ཨིན་པ་ལས་བརྟེན་ཏེ་གི་སྦེ་ང་ར་དེ་ནང་དམིགས་བསལ་གྱི་སྤྲོ་བ་སྐྱེ་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་དྲི་བ་གི་གོ་སྐབས་འདི་ཏེ་འདེམས་ངོ་གཉིས་པ་ལམ་གོང་རྒེད་འོག་གི་ཏེ་འདེམས་ངོ་ཨོ་རྒྱན་ཚེ་རིང་ལགས། ལགས་སོ། ད་འདེམས་ངོ་ཁོ་ར་གི་མཚན་འདི་ཐོནམ་ལས་ཨ་ཙི་སོར་ཏེ་གི་སྦེ་ལགས། བྱང་ཆུབ་རྡོ་རྗེ་ལགས། ལགས་སོ། འདེམས་ངོ་བྱང་ཆུབ་རྡོ་རྗེ་ལུ་ཏེ་ནཱ་གི་དྲི་བ་འདི་བཀོད་བཀའ་དྲིན་བསྐྱང་གནང་ལགས། འདེམས་ངོ། ལགས་སོ་ལགས། ད་ངེ་གི་དྲི་བ་འདི་ད་ལྟོ་ང་རའི་གི་ནཱ་མཉམ་རོགས་བྱང་ཆུབ་རྡོ་རྗེ་ལུ་ཏེ་ག་ཅི་སྨོ་ཟེར་བ་ཅིན་ཏེ་ད་ང་གིས་ཁ་ཙ་ཁ་ཉིནམ་ཁོ་གིས་ཕར་འབྲུག་རྒྱང་བསྒྲགས་ལས་འཛིན་ནང་ཏེ་ཁོ་གིས་ངོ་སྤྲོད་ཀྱི་གསལ་བཤད་ཕུལ་བའི་སྐབས་ལུ་ད་དེ་ནང་ཏེ་དེ་ལས་ང་བཅས་ཀྱི་གོམ་བགྲོད་ལྟ་སྐོར་འདི་ཚུ་འགྱོ་བའི་སྐབས་ལུ་ཁོ་གིས་ཏེ་མི་སེར་ལུ་ག་ཅི་ར་གསུངམ་སྨོ་ཟེར་བ་ཅིན་ཏེ་ཁོ་ར་ན་གཞོན་ཅིག་ཨིན་རུང་འབད་དོ། ཏེ་ཁོ་གིས་སོ་ནམ་གྱི་ཁ་ཐུག་ལས་ཏེ་ཁོ་སོ་ནམ་ནང་གནམ་མེད་ས་མེད་སྤྲོ་བ་ཡོད། བཅའ་མར་གཏོགས། ཏེ་སོན་འདི་ཚུ་འབད་ནི་ག་དེ་སྦེ་འབད་ན་ཨ་ནི་འདི་ཚུ་གི་སྐོར་ལས་ཁོ་གནམ་མེད་ས་མེད་གསལ་བཤད་འབད་ས་ང་ར་གིས་གོ་ཡི། ཏེ་འདི་ལུ་བརྟེན་ཏེ་ང་ར་ཡང་རུང་གནམ་མེད་ས་མེད་ནད་རང་ཅིག་ཏེ་དགུང་ལོ་གཞོན་ཏེ་འབད་རུང་ཨ་ནི་བཟུམ་གྱི་ཏེ་ཐུགས་ཀྱི་ཚ་གྱང་ཁོ་གི་ཁ་ཐུག་ལས་བཞེསཔ་ཨིན་པས། ད་ཨ་ནི་འབདཝ་ལས་བརྟེན་ཏེ་ད་གལ་སྲིད་ག་དེམ་ཅིག་སྦེ་ཁོ་ར་གིས་ཏེ་སྤ་རོ་རྫོང་ཁག་གི་མི་སེར་ཚུ་གིས་ཁོ་ལུ་ཐུགས་གཏད་སྦེ་ཁོ་གིས་བཙག་འཐུ་གྲུབ་སྦེ་ཡར་སོང་འགྱོ་ཅི་འབད་བ་ཅིན་ཏེ་ཁོ་གིས་ཕར་ཁྲིམས་བཟོ་གི་ཁ་ཐུག་ལས་སྲིད་བྱུས་ཀྱི་ཁ་ཐུག་ལས་སོ་ནམ་གྱི་ད་ཨ་ནི་ཚུ་གི་ལུ་ཁོ་གིས་སྲིད་བྱུས་འདི་ཚུ་ཏེ་ཁྲིམས་གསརཔ་འདི་ཚུ་ཏེ་བསྐྱར་ཞིབ་འདི་ཚུ་ག་དེ་སྦེ་འབད་ནི་གི་ཏེ་འཆར་གཞི་ཡོད་གོ་ཁོ་རའི་ཁ་ཐུག་ལས་གཅིག་དེ་གཉིས་དེ་ཅིག་ཏེ་ནཱ་ལུ་གསུང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ཏེ་བཀའ་དྲིན་ཆེ། ཏེ་ང་བཅས་ཏེ་སོ་ནམ་གོང་འཕེལ་བཏང་ནི་གི་དོན་ལུ་ཟེར་ ཏེ་གྲོང་གསེབ་ནང་བཞུགས་མི་མི་སེར་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་ཟེར་ཏེ་སྲིད་བྱུས་དང་ལམ་ལུགས་ག་དེ་སྦེ་བརྩམ་དགོ་པས་ཟེར་ཨིན་མས། ཏེ་དེ་ཏེ་ཐད་ཀར་དུ་ཞུ་དགོ་པས། ཏེ་ཚོང་འབྲེལ་གྱི་དཀའ་ངལ་འདི་ཡོདཔ་ཏེ་ང་བཅས་གྲོང་གསེབ་ནང་བཞུགས་མི་ག་ར་གིས་མཁྱེན་ཟེར། ཏེ་མཁྱེན་པ་ལས་བརྟེན་ཏེ་གིས་སྦེ་དེ་ནང་ལུ་ཐད་ཀར་དུ་ཏེ་མི་སེར་གྱི་དཀའ་ངལ་སེལ་ཚུགས་པའི་གི་སྲིད་བྱུས་དང་ལམ་ལུགས་ཐབས་ལམ་འདི་ཚུ་བཏོན་དགོཔ་གལ་ཆེ་ཟེར། དེ་བཟུམ་སྦེ་ཏེ་ང་བཅས་ཀྱིས་མཁོ་སྒྲུབ་འབད་བའི་སྐབས་སུ་ལུ་ཏེ་ཅ་ཆས་འདི་ཚུ་གོང་ཚད་ཚད་ལས་བརྒལ་ཏེ་འགྱོ་དོ་ཟེར། ཏེ་གལ་སྲིད་ཀྱིས་ང་བཅས་ཀྱིས་དགོ་མི་གི་སོ་ནམ་ནང་ལུ་ཏེ་ཞབས་ཏོག་སོ་ནམ་ནང་དགོ་པའི་གི་ཅ་ཆས་འདི་ཚུ་ཏེ་གོང་ཚད་མར་ཕབ་སྦེ་ཏེ་ཧེ་མ་ཐོབ་དོ་བཟུམ་སྦེ་དཔེ་འབད་བ་ཅིན་པ་ཝར་ཊི་ལར་འདི་ཧེ་མ་ཐོབ་དོ་བཟུམ་སྦེ་ཐོབ་འགྱོ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གིས་ད་ལྟོ་ཏེ་ཞིང་ལང་དོ་ཅིག་ཟེར་ཡང་ན་ཨེ་ཀར་གཅིག་ནང་ལཱ་འབད་མི་འདི་པ་ཝར་ཊི་ལར་གྱི་ཞབས་ཏོག་འདི་ཐོབ་བཟུམ་ཅིག་འབད་བ་ཅིན་ཏེ་ཨེ་ཀར་གཅིག་ནང་ལཱ་འབད་ཚུགས་པས་ཟེར། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་སྦེ་འབད་བ་ཅིན་ཏེ་མི་སེར་གྱི་འོང་འབབ་ཡར་སེང་བཏང་ནི་ལུ་ཏེ་རྒྱབ་སྐྱོར་འདུག་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཅ་ཆས་ད་རུང་ཚར་གཅིག་ཏེ་གོང་ཚད་མར་ཕབ་སྦེ་ཐོབ་ནི་གི་སྲིད་བྱུས་དང་ལམ་ལུགས་འདི་བརྩམ་དགོཔ་གལ་ཆེ་ཟེར། དེ་བཟུམ་སྦེ་ཏེ་ང་བཅས་ཀྱི་སོ་ནམ་ལུ་ཏེ་གོང་འཕེལ་བཏང་ནི་གི་སྲིད་བྱུས་ཅིག་ཏེ་སྒེར་སྡེ་ག་དེ་དྲག་དྲག་ཅིག་གོང་འཕེལ་བཏང་ནི་གི་སྲིད་བྱུས་ད་ལྟོ་ཡོད་མི་འདི་བསྐྱར་ཞིབ་འབད་དགོ་པས་ཟེར། ཏེ་ང་བཅས་ཏེ་ཐད་ཀར་དུ་གྲོང་གསེབ་ནང་བཞུགས་མི་མི་སེར་འདི་ཚུ་གི་དོན་ལུ་ཏེ་གཞུང་མིན་ཚོགས་པ་བཟོ་ནི་ལུ་སློབ་སྟོན་འབད་ཟེར། ཏེ་དེ་ཚུ་ཏེ་རྒྱབ་སྐྱོར་འབད་ཟེར། རྒྱབ་སྐྱོར་འདི་ཏེ་ཐད་ཀར་དུ་སྦྱོང་བརྡར་འདི་ཚུ་འབྲུག་ནང་འཁོད་ཀྱིས་མ་ཚད་པར་ཕྱིའི་རྒྱལ་ཁབ་ནང་ལུ་ཏེ་སྦྱོང་བརྡར་གྱི་གོ་སྐབས་གནང་སྟེ་གིས་སྦེ་ཏེ་ང་བཅས་ཀྱི་ཁོང་གི་ས་ཁ་ལས་ཐོན་པའི་གི་ཏེ་ཁོང་ར་གི་འབྲས་བུ་འདི་ཚུ་ཏེ་དཔེ་འབད་བ་ཅིན་ཏེ་ཨེ་པཱལ་དང་ཀེ་བ་ཏེ་ཨ་ནི་འདི་ཚུ་ཏེ་ཚོང་འབྲེལ་ཐད་ཀར་དུ་ཕྱིའི་རྒྱལ་ཁབ་འཐབ་མ་དགོ་པར་སྦེ་ཏེ་ཁོང་གིས་དེ་ནང་ལུ་ཏེ་ང་བཅས་ཨིང་སྐད་ནང་འབད་བ་ཅིན་པྲོ་སེ་སིང་ཟེར་ཞུཝ་མས་ལགས། ཏེ་ང་བཅས་མ་གཞི་གིས་ཏེ་འབྲུག་རྒྱལ་ཁབ་ནང་ལུ་ཡོད། ཡོད་དེ་འབད་རུང་ད་རུང་ནཱ་ལས་ཕར་དཀའ་ངལ་སེལ་ནི་གི་དོན་ལུ་ཏེ་མི་སེར་འདི་ཚུ་ལུ་ཏེ་རྒྱབ་སྐྱོར་འབད་ནི་གི་ཏེ་སྲིད་བྱུས་དང་ལམ་ལུགས་འདི་ཚུ་ད་རུང་བརྩམ་དགོ་པས་ཟེར། གལ་སྲིད་ཀྱིས་ཏེ་ད་ཐད་ཀར་དུ་མི་སེར་ལུ་ཏེ་ད་སྲིད་བྱུས་དང་ལམ་ལུགས་ཏེ་ད་སྐྱིན་འགྲུལ་ལེན་ནི་གི་སྲིད་བྱུས་དང་ལམ་ལུགས་འདི་ཚུ་ཏེ་འཇམ་ཏོང་ཏོ་བཟོ་དགོ་པས་མ་གཞི་གིས་ཏེ་འདུག་ཟེར། ཨིན་དེ་འབད་ས་ཅིག་རུང་དེ་གིས་ཐད་ཀར་དུ་ཏེ་གྲོང་གསེབ་ནང་བཞུགས་མི་མི་སེར་ལུ་ཕན་ཐོགས་ཏེ་འདུག་ག་ཟེར་བ་ཅིན་དེ་གིས་བརྒྱ་ཆ་ལས་བརྒྱ་སྦེ་ཕན་ཐོགས་མ་ཚུགས་པར་ཡོད་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་སྲིད་བྱུས་དང་ལམ་ལུགས་ཏེ་གོང་ལུ་ཞུ་མི་འདི་ཚུ་ཏེ་ང་ར་གིས་ཚ་གྱང་འབག་སྟེ་གིས་སྦེ་ར་ཏེ་ག་དེ་དྲག་དྲག་ཅིག་ཏེ་སེལ་ནི་གི་ཏེ་ང་གིས་ཏེ་ཕྱག་ཞུ་ནི་ཟེར། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་གསུམ་པ་གི་ཁ་ཐུག་ལས་ལགས། ད་འདེམས་ངོ་གསུམ་པ་ཏོག་ཏེ་གི་འོག་ལས་ཟླཝ་བཅུ་གི། སྤྱི་འཐུས་རྡོ་རྗེ་ལུ་ལགས། ལགས། ལགས་ད་འདེམས་ངོ་དང་པ་ལུ་ཨིན་མས་ལགས། ལགས་སོ། ལགས་སོ། ཏེ་ང་རའི་མཉམ་རོགས་སྤྱི་འཐུས་རྡོ་རྗེ་ལུ་མས་ཟེར་ཞུ་གེ་ལགས། ཏེ་ནཱ་མཉམ་རོགས་ཀྱིས་ཏེ་ང་བཅས་ར་གོམས་འདྲིས་ལྟ་སྐུལ་ལས་རིམ་གྱི་སྐབས་ལུ་ཏེ་བཀོད་སྒྲིག་གི་སྐབས་ལུ་འབད་རུང་ཏེ་ནཱ་གིས་ཏེ་USA་ལུ་ཏེ་ཏི་རུ་མར་ལུ་བཀོ་བཞག་སྟེ་གིས་སྦེ་ཏེ་ང་བཅས་ནཱ་ལུ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བཅའ་མར་གཏོགས་པར་འོང་དགོ་པའི་དམིགས་ཡུལ་དང་དམིགས་དོན་འདི་ཏེ་ག་ཅི་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་བཅའ་མར་གཏོགས་དགོ་པའི་གི་ཁུངས་དང་ཏེ་བསམ་འཆར་ཅིག་བཀོད་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ད་ངེ་གི་མཉམ་རོགས་ཀྱིས་ཏེ་ད་གསུང་མི་འདི་བདེན་ཟེར་ཞུ་དགོ་ལགས། ད་གཙོ་བོ་ར་ད་ཁོ་གིས་ག་ཅི་གསུངས་ཡི་ཟེར་བ་ཅིན་ལགས། ད་ང་མར་ད་USA་མེན་མས་ལགས། ཨོསི་ཊྲེ་ལི་ཡ་ལགས། ཨོསི་ཊྲེ་ལི་ཡ་ལུ་མར་ཏི་རུ་འདི་ཚུ་ག་ར་བཀོ་བཞག་སྦེ་ཁྱོད་ནཱ་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་སྤྱི་ཚོགས་ནང་ལུ་ཏེ་རྒྱལ་ཡོངས་ཚོགས་སྡེ་འདི་ནང་ལུ་ཏེ་བཅའ་མར་གཏོགས་པར་ག་ཅི་སྦེ་འོངམ་སྨོ་ཟེར་བའི་གི་དྲི་བ་ཨིན་མས་ལགས། དེ་ང་ར་ཧིང་དྭངས་པའི་དཀྱིལ་ལས་ར་ཏེ་2008་ལས་འགོ་བཙུགས་ཏེ་ཏེ་ང་གིས་སྤྱི་ཚོགས་ནང་ལུ་བཅའ་མར་གཏོགས་ནི་སྦེ་ཏེ་གནམ་མེད་ས་མེད་སྤྲོ་བ་ཡོད་ལགས། ཏེ་2008་ལས་སྤྲོ་བ་ཡོད་པ་ལས་བརྟེན་ཏེ་གིས་སྦེ་ང་གིས་སྤྱི་ཚོགས་ནང་ལུ་གནམ་མེད་ས་མེད་ལཱ་འབད་ནི་གི་ཤུགས་བཏོན་ནི་གི་སྤྲོ་བ་ཡོད་ལགས། ཏེ་ཨ་ནི་གིས་སྦེ་ཏེ་ང་ར་2008་ལུ་ཏེ་ང་བཅས་ར་གི་ན་གཞོན་འགོ་ཁྲིདཔ་སྦེ་ཕྱག་ཞུ་ཡི་ཟེར་ཞུ་དགོ་ལགས། 2008་ནང་ལུ་ང་བཅས་ར་ན་གཞོན་གྱི་འགོ་ཁྲིདཔ་སྦེ་ཕྱག་ཞུ་ཡི་ལགས། ང་བཅས་ཀྱི་Bhutan Students Union ཨ་ནི་ཅིག་ང་བཅས་ཀྱིས་གཞི་བཙུགས་འབད་ཡི་ལགས། ཏེ་ཨ་ནི་བཟུམ་སྦེ་ཏེ་ང་ར་གིས་ད་དུས་ཅི་ད་2016་ལུ་མེན་2013་ལས་2016་ཚུན་ཚོད་མར་ཨོསི་ཊྲེ་ལི་ཡ་ལུ་འགྱོ་ཡི་ལགས། ཏེ་མར་འགྱོ་སྦེ་ཏེ་ཨ་ནཱ་ལས་མར་ལས་ལོག་སྟེ་ད་ནམ་ཅིག་གི་ཚེ་ང་ནཱ་ལུ་2018་ལུ་ནཱ་འབྲུག་རྒྱལ་ཁབ་ནང་འོང་སྦེ་ཏེ་ང་གིས་ད་སྤྱི་ཚོགས་ནང་ལུ་བཅའ་མར་གཏོགས་ར་གཏོགས་ནི་ཟེར་མནོ་བསམ་བཏང་སྦེ་ལགས། ག་ཅི་སྦེ་ཟེར་བ་ཅིན་ང་གིས་ཏེ་ན་གཞོན་དང་འདྲ་བའི་གི་ཚ་གྱང་འདི་ང་ར་ཤེས་པས་ལགས། ན་གཞོན་གྱི་ཚ་གྱང་ད་རེས་ནངས་པ་ང་བཅས་རའི་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་ལེ་ཤ་ར་ཡོད་ལགས། དེ་དང་འཁྲིལ་འཁྲིལ་བའི་གི་ང་བཅས་ར་གི་རྒྱལ་ཁབ་ནང་ལུ་ལགས། ད་ང་བཅས་ར་གི་ད་ཨིང་སྐད་ནང་འབད་བ་ཅིན་ financial crisis ལགས། ང་བཅས་ར་གི་ད་དངུལ་གྱི་ནང་ལས་སྟབས་མ་བདེཝ་དེ་ལེ་ཤ་ར་འདུག་ལགས། དེ་དང་བསྟུན་བསྟུན་པའི་གི་ང་བཅས་ར་གི་ད་ང་བཅས་ར་གི་དཔལ་འབྱོར་གོང་འཕེལ། དེ་ནང་ང་བཅས་ད་ལྟོ་ཚུན་ཚོད་བར་ན་ལུ་ད་སྒོང་རྡོག་གཅིག་འདི་ལ་10་ག་ར་ནང་ལུ་བཙུགས་པའི་གི་ལ་11་ནང་ལུ་སྒོང་རྡོག་ག་ར་བཙུགས་པའི་དཀའ་ངལ་འདུག་ལགས། ང་བཅས་ཀྱི་ལ་གཡོག་དཀའ་ངལ་སེལ་ཐབས་འབད་ནི་དེ་ལས་ང་བཅས་ཀྱིས་འཆར་གཞི་ལེ་ཤ་ར་བཟོ་དགོ་ལགས། ཨ་ནི་བཟོ་ལས་བརྟེན་གྱི་ཁྲིམས་ལེ་ཤ་ར་བཟོ་དགོ་པས་ལགས། ཁྲིམས་ལེ་ཤ་བཟོ་བ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཨ་ནི་གི་དུས་ཅི་ཚོགས་སྡེ་ནང་ལུ་བཅའ་མར་གཏོགས་ཞིནམ་ལས་ཏེ་ང་གིས་སྦེ་ཏེ་ཕར་ཁྲིམས་ག་བཟུམ་བཟོ་དགོཔ་ཨིན་ན་ན་གཞོན་ལུ་ཕན་མི་གི་ཁྲིམས་ལགས། ན་གཞོན་ལུ་ང་བཅས་ཀྱིས་གཞུང་ག་ར་འཐོན་རུང་གཞུང་ལུ་རྒྱབ་སྐྱོར་འབད་ཚུགས་པས་པ་ལགས། གཞུང་གིས་ག་བཟུམ་གྱི་གོང་འཕེལ་གྱི་ལཱ་འབད་རུང་འདྲ་ཏེ་ན་གཞོན་ལ་གཡོག་དཀའ་ངལ་སེལ་ཐབས་ཀྱི་ཏེ་ང་བཅས་ར་གི་ཕྱག་ལཱ་མཛད་ཐངས་འདི་ལེ་ཤ་ར་འདུག་ལགས། གཙོ་བོ་ར་ང་བཅས་ར་ཏེ་ཚར་གཅིག་རིག་པ་གསརཔ་ཅིག་བཏོན་སྦེ་ཏེ་ཀླདཔ་གསརཔ་ཅིག་བཏོན་སྦེ་ང་བཅས་ར་ག་ར་འཛོམས་ཀྱི་ཐོག་ལས་སྦེ་འབད་བ་ཅིན་ཏེ་དེ་ནང་ལུ་ང་བཅས་ཀྱི་རྒྱལ་ཁབ་ཀྱི་དཀའ་ངལ་འདི་ཚུ་སེལ་ར་སེལ་ཚུགས་ལགས། ཨ་ནི་དམིགས་ཡུལ་བསྐྱེད་དེ་གིས་སྦེ་ང་ནཱ་ཏི་རུ་ག་ར་མར་བཀོ་བཞག་སྦེ་ཏེ་ནཱ་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་བཅའ་མར་གཏོགས་པར་འོང་མི་གི་དམིགས་ཡུལ་ངོ་མ་ར་ཨ་ནི་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་བཞི་པ་ལགས། ཝང་ལྕང་རྒེད་འོག་གི་ཨོ་རྒྱན་རྡོ་རྗེ་ཁ་ཐུག་ལས་ལགས། ལགས། ཟླཝ་10་ལགས། ལགས་ལགས་ལགས། ནཱ་གི་དྲི་བ་གསུང་གནང་ཤིག་ལགས། ལགས་སོ། ད་ང་རའི་གི་མཉམ་རོགསཔ་ཟླཝ་10་ལུ་ཏེ་ད་བཟོ་རིག་པ་ཅིག་ཨིནམ་ལས་བརྟེན་ད་རེས་ནངས་པ་ང་བཅས་ར་ཏེ་ད་ཁག་འབག་གི་ཏེ་གནས་ཚད་ནང་ལུ་ཏེ་ཁག་འབག་གི་རིན་བསྡུར་གོང་ཚད་འདི་མ་འདྲཝ་སྦེ་རྐྱབ་ནི་གི་ཅིག་ལཱ་སྤུས་ཚད་མེད་པའི་གི་ཏེ་ལོ་རྒྱུས་འདི་ཚུ་ཏེ་རྒྱལ་ཡོངས་གནས་ཚད་ནང་ཐོནམ་ད་ལུ་ཏེ་འདི་ཚུ་ནང་ལུ་ནཱ་འདྲཝ་ཅིག་བཙག་འཐུ་གྲུབ་པ་ཅིན་འདི་ནང་ལུ་ཏེ་ད་ནཱ་གིས་འདི་ཚུ་ནང་བཅུག་ཁུག་རྐྱབ་ནི་ཡང་ན་འདི་ཚུ་གི་ཏེ་ད་ལམ་ལུགས་ལེགས་ཤོམ་ཅིག་ནཱ་གིས་ཏེ་བཟོ་ཐབས་ཅིག་ཏེ་ག་དེ་སྦེ་ཡོད་ག་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་དྲི་བ་འདི་གནམ་མེད་ས་མེད་ཁག་ཆེ། ཏེ་ང་ར་གི་ལཱ་འབད་ས་གི་ས་གོ་དང་འཁྲིལ་བའི་ཏེ་དྲི་བ་ཅིག་ཨིན་མས་ཟེར་ཞུ་ནི་ལགས། ཏེ་ང་ར་བཟོ་རིག་འགོ་དཔོན་སྦེ་སྡོད་པའི་གི་སྐབས་ལུ་ཏེ་ལཱ་འདི་ང་བཅས་ར་ཏེ་འབྲུག་རྒྱལ་ཁབ་ནང་ལུ་ད་ལྟོ་ཉམས་མྱོང་ཅན་ཅིག་ཏེ་གནམ་མེད་ས་མེད་མ་མཐོང་ཟེར་ཞུ་གེ་ལགས། ང་བཅས་ར་ད་ནཱ་གི་ཊེན་ཌར་བཙུགས་དོ་གི་ལོ་རྒྱུས་ཡང་ཐོནམ་ཨིན་མས། ཏེ་ཊེན་ཌར་བཙུགས་པའི་སྐབས་སུ་ལུ་ལགས། ད་བཟོ་བཀོད་འདི་ཁྱིམ་འདི་ཁྱིམ་ཅིག་རྐྱབ་ནི་ཨིན་པ་ཅིན་ཁྱིམ་འདི་གི་བཟོ་བཀོད་འདི་མི་བྱིན་མས་ལགས་ཁོང་གིས། ཁྱིམ་འདི་གི་བཟོ་བཀོད་འདི་ང་བཅས་ཀྱིས་དཔེ་ག་ཏེ་ལས་བཏང་སྨོ་ཟེར་བ་ཅིན་ཏེ་རྒྱ་གར་གཞུང་གི་བཟོ་བཟོ་གི་ཏེ་པར་འདི་ཚུ་ཏེ་སྟབས་གཅིག་ར་བཙུགས་ཅི་ཚུ་ཏེ་ང་བཅས་ཀྱི་བཟོ་བཀོད་འདི་ཏེ་ལོག་སྟེ་ལཱ་འབད་སར་ལྷོད་པའི་སྒང་ལས་ཏེ་བཟོ་བཀོད་སོ་སོ་སྦེ་བསྒྱུར་བཅོས་ཁྲལ་ཁྲལ་འབད་རུང་འབད་དགོ་པས་ལགས། ཏེ་དཔེར་ན་ལུ་ང་བཅས་ར་ད་ལྟོ་རྒེད་འོག་གི་ལམ་ཨལ་ཀ་ཏ་བཏང་མི་འདི་ཡང་ཏེ་བཟོ་བཀོད་ད་ལྟོ་ཁོང་གི་བཟོ་བཀོད་དང་འཁྲིལ་བ་ཅིན་ཏེ་ཨལ་ཀ་ཏ་གི་གཏོང་ཐངས་འདི་ཡང་དེ་སྦེ་མེན་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་ཁོང་གིས་ཏེ་ང་བཅས་ལུ་བྱིན་མི་གི་པར་འདི་དང་འཁྲིལ་བ་ཅིན་ཏེ་བཟོ་བཀོད་འདི་ལམ་ཟུར་ལམ་གསུམ་སྦེ་ཏེ་ཨ་ནི་སྦེ་ཡོད་ཟེར་ཞུ་གེ་ལགས། ཏེ་ཁོང་གིས་བཟོ་བཀོད་འདི་ག་ཏེ་ལས་ཏེ་འདྲ་བཤུས་འབད་ནུག་ག་ཟེར་བ་ཅིན་ཏེ་ཕྱི་རྒྱལ་ཁབ་ཀྱི་རྒྱ་གར་ལས་ཏེ་ང་བཅས་རའི་འབྲུག་རྒྱལ་ཁབ་ནང་མ་པ་ཁག་མེད་ཟེར་ཞུ་གེ་ལགས། མི་ལོ་མ་ལོ་ལུ་བརྟེན་ཏེ་གིས་སྦེ་ཏེ་ཁོང་གིས་ཏེ་བཟོ་བཀོད་འདི་ཚུ་ཏེ་ཌའི་རེཀ་མར་ལས་ཐོག་ཅིག་ར་ཏེ་ང་བཅས་ཀྱི་ནང་ལུ་ནཱ་གི་ཏེ་ནཱ་གི་ཀོན་ཊེཀ་ཊར་ཚུ་ལུ་ཏེ་རྒྱལ་སྡེ་འདི་ཚུ་ལུ་བྱིན་ནུག་ཟེར་ཞུ་གེ་ལགས། ཏེ་ཨ་ནི་འབདཝ་ད་ལུ་སྟབས་བདེཝ་མ་བདེཝ་ཏེ་ཁྱད་པར་ལེ་ཤ་ར་ཐོནམ་མས་ཟེར་ཞུ་ནི་ལགས། ཕར་གྱི་བཟོ་བཀོད་དང་འཁྲིལ་ཏེ་ཚུར་ལཱ་འབད་ནི་མེད་པའི་སྒང་ལས་ལཱ་འདི་བསྒྱུར་བཅོས་འབད་ནི་ཡོདཔ་ལུ་ཡ་ཨིན་མ་ཨིན་ཟེར་ཏེ་འཆར་གཞི་ལེ་ཤ་ར་སྟབས་མ་བདེཝ་བྱུངམ་མས་ལགས། ཨ་ནི་འདི་ད་མ་གཞི་མ་པ་ང་བཅས་ཀྱིས་ད་ང་ར་དེ་ཅིག་ཏེ་བཙག་འཐུ་གྲུབ་སྟེ་ཐོན་སོང་པ་ཅིན་ཏེ་ང་བཅས་ར་གི་གཞུང་ནང་འབད་རུང་འདྲ་སྒེར་སྡེ་ནང་འབད་རུང་འདྲ་ཏེ་བཟོ་རིག་གི་ལཱ་འབད་ནི་ནང་ལུ་ཏེ་བཟོ་རིག་འགོ་དཔོན་འདི་ཚུ་ཏེ་ལེ་ཤ་ཅིག་ར་ཏེ་གོ་སྐབས་བྱིན་ནི་དེ་ཁག་ཆེ་ཟེར་ཞུ་ནི་ལགས། གཞུང་གི་ནང་འབད་དེ་འབད་ས་ཅིག་རུང་ཏེ་བཟོ་རིག་འགོ་དཔོན་འདི་ཏེ་གནམ་མེད་ས་མེད་ཅིག་ཏེ་མིན་ནུག་ཟེར་ཞུ་གེ་ལགས། ད་དཔེར་ན་ང་བཅས་ངེའི་སའིཌ་ནང་ད་ང་རའི་གི་ལཱ་འབད་སའི་གི་ས་གོ་ནང་འབད་བ་ཅིན་ཏེ་བཟོ་རིག་འགོ་དཔོན་གཅིག་རྐྱངམ་ཅིག་བྱིན་མས་ལགས། ཏེ་མ་པ་ངན་ལྷད་ནང་དུ་འགྱོ་ནི་གི་ཏེ་ཐབས་ཤེས་ཡང་ལེ་ཤ་ར་འདུག་ཟེར་ཞུ་ནི་ལགས། བཟོ་རིག་ག་དེ་དྲག་དྲག་མངམ་ཚུགས་སོང་པ་ཅིན་ སྒེར་སྡེ་དེ་ཚུ་དང་སྒེར་སྡེ་དེ་ཚུ་ལུ་ཏེ་སྒེར་སྡེ་དང་ཏེ་གཞུང་ཏེ་ནད་ལས་ང་དང་མ་འགྱོ་ནི་གི་དོན་ལས་གཞུང་གིས་བཟོ་རིག་ལེ་ཤ་བཙུགས་ཏེ་གི་སྦེ་ཏེ་སྒེར་སྡེ་གིས་ལཱ་འབདཝ་ད་ལུ་ཏེ་བལྟ་བ་ཅིན་ཏེ་དེ་གནམ་མེད་ས་མེད་ལེགས་ཤོམ་ཅིག་དང་ཆ་བཞག་འབད་རུང་ཏེ་འདི་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ཏེ་འགྱོ་ནི་མས་ཟེར་ཞུ་ནི། བཀའ་དྲིན་ཆེ། ལགས། བཀའ་དྲིན་ཆེ། ད་ང་བཅས་བར་མཚམས་ལྷན་རྒྱས་ལགས། ད་ད་ལྟོ་འདི་ནང་ཧ་ལམ་ང་བཅས་གནས་ཚུལ་གྱི་དུས་ཚོད་རནམ་མས། དེ་འབདཝ་ལས་བརྟེན་ཏེ་གི་སྦེ་ད་དྲི་བ་བཀོད་ལན་ཕུལ་སྦེ་འབདཝ་ད་ལུ་ད་ང་བཅས་དུས་ཚོད་ཀྱིས་ལང་ཚུགས་ནི་བཟུམ་ཅིག་མི་མཐོང་མས། དེ་འབདཝ་ལས་ད་ཧ་ལམ་ང་བཅས་ཆུ་ཚོད་8ཀྱི་གནས་ཚུལ་གྱི་དུས་ཚོད་རནམ་མས། ད་དེ་འབདཝ་ལས་ང་བཅས་བར་མཚམས་ཐུང་ཀུ་ཅིག་ལེན་གེ་ཟེར་ཞུ་ནི། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ད་ཧ་ལམ་ང་བཅས་ལས་རིམ་ཁག་ལྔ་ཕུལ་ཚར་དོ་ཞུ་ནི་ལགས། ད་ལྔ་སྦོམ་འདི་ཨིན། ད་ལྔ་སྦོམ་འདི་འབདཝ་ད་ད་ང་བཅས་ར་འདེམས་ངོ་གཅིག་གིས་གཅིག་ལུ་ཏེ་དྲི་བ་བཀོད་དེ་གི་སྦེ་ཏེ་ལན་ཕུལ་ནི་གི་དུས་ཚོད་འདི་ཨིན། ཨིན་རུང་ད་ལྟོ་འདེམས་ངོ་བཞི་ཚུན་ཚོད་ད་ང་བཅས་འདེམས་ངོ་བཞི་པ་གིས་ད་དྲི་བ་བཀོད་ཞིནམ་ལས་སྦེ་ཏེ་ལན་འདི་ད་ལྟོ་ཕུལ་གང་ར་ཏེ་ང་བཅས་དུས་ཚོད་ཧ་ལམ་ཚངམ་མས། ད་ཏེ་འདི་ཏེ་ལྟག་མ་ང་བཅས་ལོག་ཞིནམ་ལས་ཏེ་འདེམས་ངོ་ལྔ་པ་དང་དྲུག་པ་གི་ཁ་ཐུག་ལས་ཏེ་ལོག་འཕྲོ་མཐུད་དེ་གི་སྦེ་ཕུལ་ཏེ་གི་སྦེ་ཏེ་ལས་རིམ་འདི་དེ་སྦེ་འཕྲོ་མཐུད་ནི་ཨིན་ཞུ་ནི། ད་ད་རུང་ར་ཚར་གཅིག་ང་རའི་ཁ་ཐུག་ལས་ད་ང་བཅས་ལས་རིམ་འདི་འབྲུག་རྒྱང་བསྒྲགས་ལས་འཛིན་དང་ཏེ་བཙག་འཐུ་ལྷན་ཚོགས་གཉིས་མཉམ་རུབ་ཀྱི་ཐོག་ལས་སྦེ་ཏེ་ད་ལྟོ་ལས་རིམ་ཕུལ་སའི་ས་གོ་འདི་འབད་བ་ཅིན་ཏེ་སྤ་རོ་རྫོང་ཁག་ཏེ་ཝང་ཅ་རྒེད་འོག་གི་ཞལ་འཛོམས་ཁང་ནང་ལས་ཕུལ་དོ་ཟེར་ལོག་ཅི་ར་ཞུ་དོ། ཏེ་དེ་སྦེ་ཞུ་དགོ་མི་འདི་ཡང་ཏེ་ང་བཅས་ར་སྤ་རོ་རྫོང་ཁག་གི་མི་མང་རྩེད་འགྲན་གྱི་ལས་རིམ་གཟིགས་ཏེ་བཞུགས་མི་ཚུ་གི་ཁ་ཐུག་ལས་ཏེ་ང་བཅས་ད་ལས་རིམ་འདི་ཏེ་ག་ཏེ་ལས་ཕུལ་ན་འདི་མཁྱེན་དགོཔ་འདི་ཡང་ཁག་ཆེ་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་དྲན་གསོ་བཟུམ་སྦེ་ཏེ་ལོག་ཅི་ར་ཕུལ་དོ། ཏེ་ལས་རིམ་འདི་ཚུ་དེ་སྦེ་འགོ་འདྲེན་འཐབ་སྟེ་ཕུལ་དགོ་མི་འདི་ཡང་གཙོ་བོ་ར་ང་བཅས་ར་ཏེ་རྫོང་ཁག་གཞན་ཁ་ལས་ཕར་བཞུགས་མི་གི་མི་སེར་ཚུ་གི་ཁ་ཐུག་ལས་ད་ང་བཅས་ར་སྤ་རོ་རྫོང་ཁག་གི་འདེམས་ངོ་ཚུ་གིས་ཏེ་ཁོང་ར་གི་ཁས་བླངས་གསལ་བསྒྲགས་འདི་ཚུ་ལེགས་ཤོམ་སྦེ་ཧ་གོ་ཞིནམ་ལས་སྦེ་ཏེ་ནངས་པ་གནངས་ཚེ་ཚོགས་རྒྱན་གྱི་ཉིནམ་འདི་ལུ་ཏེ་ཚོགས་རྒྱན་འདི་བཙུགསཔ་ད་ལུ་ཏེ་ང་བཅས་ར་རྒྱལ་ཁབ་དང་ཏེ་ང་བཅས་དང་རྫོང་ཁག་ལུ་ཕན་པའི་གི་མི་སེར་ཅིག་ཏེ་ང་བཅས་ར་འདེམས་ངོ་ཅིག་གདམ་ཁ་རྐྱབ་ནི་ལུ་ཁེ་ཕན་ཅིག་འབྱུང་ཚུགས་པའི་གི་རེ་བ་ལུ་བསྐྱེད་དེ་གི་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་ཕུལ་དོ་ཞུ་ནི། ད་ལས་རིམ་འདི་ལྟག་མ་ང་བཅས་འཕྲོ་མཐུད་དེ་ར་འབད་ནི། ཏེ་ད་ལྟོའི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ལགས། ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རུང་ར་ཚར་གཅིག་ད་དྲན་གསོ་བཟུམ་སྦེ་ཞུ་དགོ་པས། ད་ང་བཅས་ལས་རིམ་ཕུལ་ས་འདི་ཏེ་ནཱ་སྤ་རོ་རྫོང་ཁག་ནང་ལས་སྦེ་ཕུལ་དོ་ཞུ་ནི། ད་ལས་རིམ་ཡང་ག་ཅི་ཨིན་ན་མནོ། ཏེ་ད་ལྟོ་རྒྱང་མཐོང་གཟིགས་ཏེ་བཞུགས་མི་ཡོདཔ་འདྲཝ་ཅིག་རྒྱང་བསྒྲགས་སྙན་གསན་མི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཐུགས་ཀྱི་དོགས་པ་རེ་བཞེས་བྱུང་། ཏེ་དེ་ཡང་ད་ང་བཅས་ནཱ་སྤ་རོ་རྫོང་ཁག་གི་ཏེ་འདེམས་ངོ་དྲུག་གི་བར་ན་ལུ་མི་མང་རྩེད་འགྲན་གྱི་ལས་རིམ་འདི་ཕུལ་དོ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཧ་ལམ་ང་བཅས་སྐོར་ཐེངས་ལྔ་པ་ཏེ་ཕྱེད་ཀ་དང་ཅིག་ལྷོད་ཅི་ལགས། ད་སྐོར་ཐེངས་ལྔ་པ་འདི་ག་ཅི་ཨིན་ན་མནོ་སྟེ་འོང་། ད་སྐོར་ཐེངས་ལྔ་པ་འདི་ཏེ་ང་བཅས་ར་འདེམས་ངོ་ཚུ་གི་བར་ན་ལུ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཞུ་ནི། ད་ད་ལྟོ་ཚུན་ཚོད་ཏེ་ང་བཅས་ར་འདེམས་ངོ་བཞི་གི་ཁ་ཐུག་ལས་ཏེ་དྲི་བ་བཀོད་དེ་གི་སྦེ་ཏེ་འདེམས་ངོ་བཞི་གིས་ཏེ་ལན་འདི་ཕུལ་ཚར་ཞུ་ནི། ད་འདེམས་ངོ་ལྔ་པ་གི་ཁ་ཐུག་ལས་ཏེ་དྲི་བ་བཀོད་ནི་ཨིན་ཞུ་ནི་ལགས། ད་འདེམས་ངོ་ལྔ་པ་འདི་ཏེ་ལུགས་གཉིས་རྒེད་འོག་གི་ཏེ་བྱང་ཆུབ་རྡོ་རྗེ་ཨིན་ཞུ་ནི། ཏེ་ཁྱོད་རའི་ཁ་ཐུག་ལས་ད་ལན། ཨོ་རྒྱན་རྡོ་རྗེ་ལགས། ལགས། དྲི་བ་འདི་གསུང་བཀའ་དྲིན་བསྐྱང་གནང་ལགས། སྐུ་གཟུགས་བཟང་པོ། དེ་ནང་ཏེ་ཨ་ཇོ་ཨོ་རྒྱན་རྡོ་རྗེ་གིས་ཏེ་ཧེ་མ་ཁག་འབགཔ་ནང་ལུ་ཕྱག་ལཱ་གནང་ནུག་ཟེར་ཞུ་ནི་ལགས། ཁག་འབགཔ་གི་སྦྱིན་བདག་ཅིག་སྦེ་ཕྱག་ལཱ་གནང་ནུག་ཟེར། ཏེ་དེ་སྦེ་ཕྱག་ལཱ་གནང་མི་སྐབས་སུ་ལུ་ཏེ་དཀའ་ངལ་དང་ཏེ་གདོང་ལེན་འདི་ཚུ་སྲིད་བྱུས་དང་ཏེ་འབྲེལ་བ་ཡོད་པའི་གི་དཀའ་ངལ་འདི་ཚུ་ག་དེ་སྦེ་བྱུང་ཡི་ག་ཟེར། ཏེ་དྲི་བ་གཉིས་པ་བཟུམ་ཅིག་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཁག་འབགཔ་གི་ཕྱག་ལཱ་གནང་མི་གི་གྱངས་ཁ་འདི་ཏེ་ལོ་གཅིག་བ་ལོ་གཅིག་མངམ་སྦེ་འགྱོཝ་མས་ཟེར། དེ་ཚུ་གནད་དོན་ག་ཅི་ལས་བརྟེན་ཏེ་ཨིན་ན། གལ་སྲིད་ཀྱི་དེ་ནང་ལུ་ཚད་གཞི་ཅིག་མ་བཟོ་བར་བཞག་འགྱོ་ཅིག་འབད་བ་ཅིན་ཏེ་ང་བཅས་ཀྱི་ཁག་འབགཔ་གི་ལཱ་འབད་མི་ནང་ལུ་དཀའ་ངལ་དང་གདོང་ལེན་དེ་བཟུམ་སྦེ་ཏེ་ཕྱག་ལཱ་མཛད་པའི་སྐབས་སུ་ལུ་སྤུས་ཚད་ཅིག་ག་དེ་སྦེ་ར་འོང་ཚུགས་ག་ཟེར་བའི་གི་ཏེ་དྲི་བ་ཅིག་ཨ་ནཱ་ཕུལ་དོ་ཟེར། ལགས་བཀའ་དྲིན་ཆེ་ལགས། ཏེ་ད་ང་བཅས་ར་ཏེ་ཁག་འབགཔ་གི་ཏེ་ད་ལཱ་གི་སྐོར་ལས་ཏེ་ད་མདོར་བསྡུས་ཅིག་ཏེ་ད་གསུང་ནང་ལས་ཞུ་དགོཔ་ཨིན་པས། འདི་ནང་ལུ་ཏེ་ང་བཅས་ར་ཁག་འབགཔ་གི་ཏེ་གྱངས་ཁ་འདི་ཏེ་ནཱ་གིས་གསུང་དོ་བཟུམ་སྦེ་ཏེ་ལོ་གཅིག་བ་ལོ་གཅིག་མངམ་འགྱོ་མི་འདི་གཅིག་འདི་ཏེ་ད་ཁག་གཉིས་འབདཝ་ད་ལོ་གཅིག་ལུ་ཏེ་ལེགས་ཤོམ་གྱི་ཏེ་གྲངས་སུ་ཨིན་པས་ཟེར་ཞུ་ནི་ཨིན་ལགས། རྒྱལ་ཡོངས་ཀྱི་གནས་ཚད་ནང་ལུ་ང་བཅས་ར་ན་གཞོན་ལཱ་གཡོག་མེད་པའི་དཀའ་ངལ་ཏེ་ད་ཨ་ནཱ་ལུ་ཏེ་ད་དཔེར་ན་རང་འདྲཝ་ཅིག་མཐོ་རིམ་ཤེས་ཚད་མཐར་འཁྱོལ་སྦེ་ཁག་འབགཔ་གི་ཏེ་ལཱ་ནང་ལུ་བཅའ་མར་གཏོགསཔ་ད་ལུ་དེ་ལཱ་གཡོག་གི་དཀའ་ངལ་ཨིན་པས་ཟེར་ཞུ་ནི་ཨིན་ལགས། ལཱ་གཡོག་ཐོབ་པའི་གི་ཏེ་ད་ལཱ་གཡོག་དཀའ་ངལ་སེལ་ཐབས་ཅིག་འདི་ཨིན་པས་ཟེར་ཞུ་ནི་ཨིན་ལགས། གཉིས་པ་སོངམ་ད་ལུ་ཏེ་ད་ང་བཅས་ར་རང་ལས་དཔེ་ཤུགས་ཏེ་གི་སྦེ་ཏེ་ད་ཁག་འབགཔ་གི་ལཱ་འདི་ཏེ་ད་བརྩོན་ཤུགས་བསྐྱེད་དེ་གི་སྦེ་འབད་བ་ཅིན་ ཏེ་རྒྱལ་ཁབ་ལུ་ཏེ་ག་དེ་སྦེ་ཕན་ཐོགས་ཚུགས་པའི་གི་སྐོར་ལས་ཅིག་ཏེ་རང་གིས་ཏེ་གོ་སྐབས་ལེན་ཏེ་གི་སྦེ་ཞུ་བ་ཅིན་གནམ་ལོ་2013ནང་ང་བཅས་ར་རྒྱལ་ཁབ་ནང་ལུ་གལ་ག་ཅི་བ་གལ་ཆེ་བའི་གི་ཏེ་སྟབས་མ་བདེཝ་ང་བཅས་ར་རུ་པི་གི་དཀའ་ངལ་འདི་གི་སྐབས་ལུ་ཏེ་རང་འདྲཝ་ཅིག་ཁག་འབག་གི་ལཱ་འབད་བའི་སྐབས་ལུ་ཏེ་ད་རང་གི་དཀའ་ངལ་འདི་སེལ་ཐབས་ཀྱི་དོན་ལུ་ཏེ་ད་གཞུང་རྩ་བ་གསུམ་ལུ་རང་གིས་ཏེ་ད་ཕྱག་ཕྱིད་ཞུ་བའི་གྲངས་སུ་ལུ་ཅིག་ག་ཅི་འབད་ཡི་ཟེར་བ་ཅིན་ཏེ་ད་མར་ལས་ལཱ་འབད་མི་འདི་ང་བཅས་ར་ཏེ་རྒྱ་གར་གྱི་རྒྱལ་ཁབ་ནང་གི་མི་མེན་པར་ང་བཅས་ར་འབྲུག་ནང་འཁོད་ཀྱི་མི་ར་བཙུགས་ཅི་ཟེར་ཞུ་ནི་ཨིན་ལགས། འདི་གི་ཁྱད་པར་འདི་ཏེ་ད་ག་ལས་ཐོན་ཡི་ཟེར་བ་ཅིན་ང་བཅས་ར་རྒྱ་གར་གྱི་ཏེ་རྒྱལ་ཁབ་ཀྱི་མི་གིས་ལཱ་འདི་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ཏེ་ད་ལཱ་གི་གོང་ཚད་འདི་ཏེ་དངུལ་ཀྲམ་ཏེ་འབུམ་10སྦེ་ཏེ་སྤྲོདཔ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་མི་གིས་འདི་འབད་བ་ཅིན་ཏེ་དངུལ་ཀྲམ་ཏེ་ཉུང་ཤོས་འབུམ་13དེ་ཅིག་ལུ་ཏེ་གནས་ནི་ཨིན་པས། ཨིན་དེ་ར་འབད་རུང་ཏེ་རྒྱལ་ཁབ་ང་བཅས་ར་གཞུང་ཏེ་སྟབས་མ་བདེཝ་གི་སྐབས་ལུ་རུ་པི་གི་དཀའ་ངལ་འདི་སེལ་ཐབས་འདི་ཅིག་ཏེ་ད་འདི་ནང་ལས་ཕར་ཏེ་རང་གིས་ཏེ་དེ་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མཇུག་ར་བཙན་ཏོ་རྒེད་འོག་གི་ལགས་བསོད་ནམས་བཀྲ་ཤིས་ཁ་ཐུག་ལས་ཏེ་དྲི་བ་དང་ཏེ་ལན་ཕུལ་མི་འདི་ཏེ་ལམ་གོང་གི་འདེམས་ངོ་ཨོ་རྒྱན་ཚེ་རིང་མས་ཞུ་ནི་ལགས། ལགས་སོ། ད་ངེ་གི་དྲི་བ་ཟེར་རུང་ང་བཅས་ནཱ་མཉམ་རོགས་ཨོ་རྒྱན་ཚེ་རིང་གིས་ཏེ་དུས་ཅི་གི་འབདཝ་ད་ལུ་རྒྱལ་ཡོངས་ཚོགས་སྡེ་གི་ཏེ་མི་ངོམ་སྦེ་ཐོན་ཏེ་གི་སྦེ་ཏེ་ལན་ཐེངས་གསུམ་འགྱོཝ་མས་ཟེར་ཞུ་ནི་སྦེ་ཨིན། ད་རྒྱལ་ཡོངས་ཚོགས་སྡེ་འདི་ནང་ར་ཏེ་གཙོ་བོ་བཏོནམ་ཨིནམ་འདྲས་ཟེར་མནོ་བ་ཅིན་ཏེ་ན་ཧིང་2013གྱི་སྐབས་ལུ་ང་བཅས་ར་འབྲུག་སྤྱི་དབང་གི་འདེམས་ངོ་སྦེ་ཚར་གཅིག་ཐོན་ནུག། ཨིན་རུང་ད་རུང་དུས་ཅི་དེ་སྦེ་འདེམས་ངོ་སྦེ་ཐོན་འབདཝ་ད་ལུ་ནཱ་གིས་ང་བཅས་སྡེ་པའི་གི་ཏེ་མི་སེར་གྱི་སྐུ་ཚབ་ཚུ་གིས་མཛད་མི་ནང་ལུ་ཏེ་ནཱ་གིས་ཡིད་མ་ཚིམ་དང་བསམ་མ་རྫོགས། ནཱ་གིས་ང་བཅས་སྤ་རོ་བར་སྐོར་ཚོ་དྲུག་པའི་གི་མི་སེར་གྱི་དོན་ལུ་མ་འདྲཝ་ཅིག་ཏེ་ག་ཅི་འབད་ནི་ཡོདཔ་ཨིན་ན་ཅིག་ནཱ་གསུང་གནང་ཟེར་ཞུ་ནི་སྦེ་ཨིན། ལགས་སོ་ལགས། ཏེ་དྲི་བ་གནམ་མེད་ས་མེད་ཏེ་ང་ལུ་དགོ་པའི་དྲི་བ་ཅིག་ར་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་གི་སྤ་རོ་རྫོང་ཁག་གི་མི་སེར་ག་ར་གིས་མཁྱེན་ལགས། ད་ལམ་གོང་ཨོ་རྒྱན་ཚེ་རིང་ཟེར་བ་ལས་ང་ངོ་མ་ཤེས་མི་ཨིན། ཏེ་ད་ཡར་བཙན་ཏོ་ལས་འགོ་བཙུགས་ཏེ་མར་ནཱ་རྒྱ་གླིང་བཞི་ལྷོད་ལྷོད་ཏེ་ལམ་གོང་ཨོ་རྒྱན་ཚེ་རིང་འོང་དགོཔ་ལས་ག་ར་གིས་ངོ་ཤེས་ལགས། ཏེ་དེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་ཏེ་ང་བཅས་ར་གི་རྩ་ཁྲིམས་ཆེན་མོ་གི་རྒྱལ་བརྒྱུད་འདི་ནང་ལུ་ཏེ་ང་བཅས་ར་འབྲུག་རྒྱལ་བཞི་པ་གིས་ཏེ་གསོལ་རས་གནང་བའི་གི་དམངས་གཙོའི་རིང་ལུགས་འདི་འགོ་བཙུགས་པའི་གི་ཉིནམ་ལས་འགོ་བཙུགས་ཏེ་ཏེ་གནམ་ལོ་2008ལས་མས། ཏེ་ང་གིས་ནི་ནཱ་བཅའ་མར་གཏོགས་ནི་གི་གོ་སྐབས་ལེན་ཏེ་སྦེ་ཏེ་ང་རའི་གི་བར་སྐོར་ཚོ་དྲུག་རྫོང་ཁག་སྤ་རོ་རྫོང་ཁག་གི་མི་སེར་ཚུ་གིས་ལས་འབད་རུང་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་མཛད་གནང་སྟེ་ཏེ་ང་གིས་ཏེ་ནི་ནཱ་ཕྱག་ཞུ་ཡི། ཨིན་རུང་ཚོགས་རྒྱན་གནང་སྟེ་འབད་རུང་ཏེ་ང་ར་གིས་ཉིནམ་གཅིག་གི་ལོ་ལུང་བསྟན་གྱིས་སྦེ་ཏེ་ང་ཐོན་ནི་ར་འབད་རུང་ཏེ་ང་གིས་ནི་ནཱ་བཙག་འཐུ་གྲུབ་མ་ཚུགས། བཙག་འཐུ་གྲུབ་མ་ཚུགས་ཏེ་འབད་རུང་ཏེ་ང་གིས་སེམས་མ་ཤི་བ་དང་ཏེ་རྒྱབ་ཁར་སྦེ་མ་སྡོད་པར་འབད་ཞིནམ་ལས་ལོག་ཅི་ལོག་ཅི་ར་ཏེ་མི་སེར་གྱི་སྐུ་མདུན་ལུ་བཅར། ད་ལོ་ངོ་10དེ་ཅིག་ཏེ་ནང་འཁོད་ང་གིས་རྒེད་འོག་10དང་ཁྲོམ་ནང་ཕར་ཏེ་ང་གིས་དུས་ཚོད་ཐོབ་ན་ར་ཏེ་ག་ར་དང་གཅིག་ཁར་མི་སེར་ཚུ་དང་གཅིག་ཁར་ཞལ་མཇལ་གསུང་ཐོས་ནི་གི་གོ་སྐབས་འདི་ལེན་ཞིནམ་ལས་སྦེ་ཏེ་ང་ཁོང་གི་ཚོར་བ་གནས་སྟངས་ཁོང་གི་སྟབས་བདེཝ་མ་བདེཝ་ཚུ་ཁྲིམས་ཀྱི་ཁ་ཐུག་ལས་ག་དེ་སྦེ་ཡོདཔ་ཨིན་ན། ཏེ་ཁྲིམས་འདི་ཏེ་ག་ར་གིས་ཏེ་ང་ལུ་མང་ཤོས་ཅིག་བཤད་ནི་འདུག་ལགས། ད་ཁྲིམས་ཀྱི་ཁ་ཐུག་ལས་ཁྲིམས་འདི་ཨ་ཙི་ཅིག་ད་ཡོངས་འཕྲོད་འཕྲོད་ཅིག་ཏེ་ང་བཅས་ལུ་མི་སེར་ལུ་དགོ་པའི་ཁྲིམས་ཅིག་ཏེ་མ་པ་མ་གཞི་ད་ལྟོ་སོ་སོ་གི་ནང་ཕར་གྱི་བྱོན་མི་གི་རྒེད་འོག་ཚོགས་སྡེ་དང་ཚོགས་འདུ་གི་འཐུས་མི་འདི་ཚུ་གིས་ཏེ་མ་མཛདཔ་མས་ཟེར་རྩ་ལས་ཞུཝ་མེན། ག་ར་གིས་ལེགས་ཤོམ་སྦེ་མཛད་གནང་ཡི། ད་ཨིན་རུང་ང་བཅས་ར་གི་དུས་ཀྱི་འགྱུར་བ་དང་འཁྲིལ་ཏེ་གོང་འཕེལ་གྱི་རྒྱལ་ཁབ་ཀྱི་གོང་འཕེལ་དང་འཁྲིལ་ཏེ་སྦེ་ང་བཅས་ཀྱི་ད་སྲིད་བྱུས་གསརཔ་ཏེ་ཁྲིམས་འདི་ཚུ་ཏེ་ལ་ལུ་འགྱུར་བཅོས་རྐྱབ་ཞིནམ་ལས་སྦེ་བསྐྱར་ཞིབ་འབད་ཞིནམ་ལས་སྦེ་ཏེ་ད་ག་ར་ཡོངས་འཕྲོད་འཕྲོད་སྦེ་འགྱོ་ནི་གི་གོ་སྐབས་འདི་ད་བཟོ་རན་ར་རན་ཆི་ནུག་ཟེར་ང་རའི་ཁ་ཐུག་ལས་ཨ་ནེ་སྦེ་ཞུ་ནི་ལགས། ཏེ་འདི་ནང་ཏེ་ནི་ལས་ད་ང་ད་ཅི་ཞུ་དོ། ད་ང་གིས་རྒེད་འོག་10ནང་ག་ར་བཤད་དོ་ན་ད་ང་མི་སེར་ཚུ་གི་ཚོར་ཁོང་གི་ད་གནས་སྟངས་འདི་ཚུ་ག་ར་ཧ་གོ་ཡི་ལགས། ད་ཨ་ནི་འབད་ནི་འདི་ང་ལོག་ཅི་ལོག་ཅི་ད་ནཱ་ངེ་གི་མཉམ་རོགས་གསུམ་མས། ཏེ་ང་གིས་ཏེ་ཚོགས་སྡེ་ནང་འཛུལ། ཚོགས་འདུ་ནང་འཛུལ། ཚོགས་འདུ་ནང་འཛུལ་མི་འདི་ད་ང་གིས་སྲིད་བྱུས་དང་མ་པ་མ་གཞི་ང་བཅས་ཀྱི་རྒེད་འོག་ཚོགས་སྡེ་འདི་ཏེ་རྒེད་འོག་ཚོགས་སྡེ་དང་གཅིག་ཁར་རྩིས་དང་ཐ་དད་སྦེ་སྡོད་དགོ་ཟེར་ཨིན། ཨིན་རུང་ང་བཅས་རྒེད་འོག་ཚོགས་སྡེ་དང་ཚོགས་འདུ་འདི་ལགཔ་གཡསཔ་དང་གཡོནམ་ཨིན་ལགས། ང་བཅས་མི་འབད་མི་དང་གཡསཔ་དང་གཡོནམ་ཨིན། ནི་ནི་ཤ་ར་དགོ་ཟེར་ཞུ་ནི། ལགཔ་གཡསཔ་མེད་པ་ཅིན་གཡོནམ་གྱི་ལཱ་ཨ་ཙི་ལཱ་ཁག་ཡོད། འདི་ད་ལྟ་དྲང་སྟེ་སྦེ་ཏེ་ང་བཅས་ཀྱིས་ག་ཅི་ར་འབད་རུང་ཏེ་ང་བཅས་ཀྱིས་གཞུང་དང་མི་སེར་གྱི་ཕྱག་ཞུ་ནི་ལུ་འདི་ང་གིས་འབད་བ་ཅིན་ནི་རྒེད་འོག་ཚོགས་འདུ་འབད་རུང་ཚོགས་འདུ་ལས་འབད་རུང་ཏེ་མ་པ་གནམ་མེད་ས་མེད་ གཅིག་འདི་གནམ་མེད་ས་མེད་གནམ་མེད་ས་མེད་ཁག་ཆེཝ་ཏེ་མཇལཝ་མས། ཨ་ནི་ཅིག་ལས་ག་ཅི་ཨིན་ན་འབད་རུང་ཏེ་ཨ་ནི་གནམ་མེད་ས་མེད་བྲེལ་བ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་རའི་ཁ་ཐུག་ལས་ཏེ་ང་གིས་ལོག་ཅི་ལོག་ཅི་ཏེ་སྤ་རོ་རྫོང་ཁག་གི་མི་སེར་ཚུ་གི་ཏེ་སྐུ་མདུན་ལུ་བཅར་མི་འདི་དོན་ཅན་ར་ཏེ་ང་གིས་ཚར་གཅིག་ཏེ་མི་སེར་ལུ་ཕྱག་ཕྱིད་ཞུ་ནི་གི་གོ་སྐབས་ཐོབ་ནུག། དེ་སྦེ་ང་བཅར་བཅརཝ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ང་བཅས་འདེམས་ངོ་ཚུ་གི་བར་ན་ལུ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཡང་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་མཇུག་ར་ད་ང་བཅས་ད་ལས་རིམ་ཁག་དྲུག་པ་འདི་ཨིན་ལགས། ད་འདི་མཇུག་བསྡུ་གི་གསལ་བཤད་འདི་ཨིན་ཟེར་ཞུ་ནི། ད་མཇུག་བསྡུ་གི་གསལ་བཤད་འདི་ལུ་ཡང་ཏེ་སྐར་མ་གསུམ་གསུམ་གྱི་གོ་སྐབས་ཡོད། དེ་འབདཝ་ལས་ད་འདེམས་ངོ་དང་པ་ད་བརྩོན་འགྲུས་རྡོ་རྗེ་ཁྱོད་རའི་ཁ་ཐུག་ལས་ད་མཇུག་བསྡུ་གི་གསལ་བཤད་སྐར་མ་གསུམ་གྱི་གོ་སྐབས་འདི་ལེན་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དོ་རུང་ར་སློབ་དཔོན་ཚེ་དབང་ལུ་ལགས་གོ་སྐབས་གནང་མི་འདི་ལུ། ད་མཇུག་བསྡུ་གི་གསལ་བཤད་མ་ཞུ་གི་ཧེ་མ་ལགས་ང་ར་གིས་ཏེ་དམིགས་གཏད་ཅིག་ཞུ་དགོ་པས་ལགས། ད་ང་ར་གི་ཁས་བླངས་གསལ་བསྒྲགས་ནང་ལུ་ཡང་ཏེ་ག་ཅི་ཚུད་དེ་ཡོད་ཟེར་བ་ཅིན་ད་ང་བཅས་ར་གི་ཁྱེད་ཀྱི་གདམ་ཁ་ཏེ་ཁྱེད་ཀྱི་སྐད་ཟེར་ཡོད་པས་ལགས། ད་ཨིང་སྐད་ནང་ལུ་ཞུ་བ་ཅིན་Your choice, your voice ལགས། ད་ཨ་ནི་འདི་ཏེ་ང་བཅས་ཀྱིས་ད་གཙོ་བོ་ར་སྤ་རོ་བར་སྐོར་ཚོ་དྲུག་ལུ་ཏེ་ང་གིས་ཅིག་ཞུ་ནི་ཡོད་པས་ལགས། ད་ཁྱེད་ཀྱི་གདམ་ཁ་ང་ལུ་གནང་པ་ཅིན་ང་ཁྱེད་ཀྱི་གསུང་སྐད་འབད་གེ་ཟེར་ལགས། ང་ཁྱེད་ཀྱི་སྐད་འབད་གེ་ཟེར་ལགས། ད་ཨིང་སྐད་ནང་ལུ་འབད་བ་ཅིན་འདི་If you give me the choice, I'll be your voice. ཨ་ནི་ལགས་ང་གི་དམིགས་ཡུལ་དམིགས་གཏད་ངོ་མ་འདི་ར་ཨ་ནི་ལགས། ད་གཙོ་བོ་ར་ད་ང་ར་གིས་སྦེ་ང་བཅས་ར་གི་ང་ར་གི་ལྷག་བསམ་རྣམ་དག་གི་ཐོག་ལས་ལགས། ད་དམ་ཚིག་སྤོང་ནང་བཙུགས་ཏེ་གིས་སྦེ་ཏེ་ཆགས་སྡང་ཕྱོགས་རིས་ག་ནི་ཡང་མེད་པར་ལགས། ཏེ་ང་ར་གི་རྒྱལ་ཡོངས་རྒྱལ་བློན་འབངས་གསུམ་གྱི་ཏེ་ཞབས་ཏོག་ཞུ་ནི་གི་ཅིག་ལགས། ཏེ་ང་བཅས་ར་བར་སྐོར་ཚོ་དྲུག་གི་མི་སེར་ལུ་ལྷག་བསམ་རྣམ་དག་གི་ཐོག་ལས་ཆགས་སྡང་ཕྱོགས་རིས་ག་ནི་ཡང་མེད་པར་ཏེ་ཕྱག་ཞུ་ནི་གི་ཏེ་ཁས་བླངས་འབད་ནི་ཟེར་ཞུ་ནི་ལགས། གཙོ་བོ་ར་ཁྱེད་ཀྱིས་ང་ལུ་གོ་སྐབས་ཅིག་གནང་དགོ་ལགས། ཏེ་གོ་སྐབས་ཅིག་ང་ལུ་དུས་ཅི་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་ཅིག་ང་ལུ་བྱིན་ད་པ་ཅིན་ཏེ་ང་གིས་ང་ར་གི་ཏེ་རང་མོས་རྣམ་དག་གི་ཐོག་ལས་སྦེ་ལགས། ཏེ་ཆགས་སྡང་ཕྱོགས་རིས་ག་ནི་ཡང་མེད་པར་ཏེ་ལེགས་ཤོམ་སྦེ་ཏེ་དཀོན་མཆོག་གསུམ་སྤོང་ནང་བཙུགས་ཏེ་གིས་སྦེ་ལགས། ཏེ་ང་ར་ཁྲོམ་ཞུ་བ་ཅིན་ལགས་དོན་ཅིག་སྦེ་ར་ཏེ་ཏི་རུ་ག་ར་མར་བཀོ་བཞག་འོང་མི་འདི་དོན་ཅིག་སྦེ་ར་ཏེ་མི་སེར་གྱི་ཕྱག་ཞུ་ནི་གི་དོན་ལས་འོང་མི་ལགས། ང་ར་གི་དོན་ལས་མེན་པར་ཞིན་ན་ལགས། ང་ར་འདི་མར་ལུ་དགའ་ལགས། ཏི་རུ་མར་ཐོབ་དེ་བ་མར་ལུ་མེན་པར་ཞིན་ན་ནཱ་ང་ར་གི་མི་སེར་དང་ཏེ་ང་བཅས་རའི་རྒྱལ་ཁབ་ལུ་ཏེ་དཀོན་མཆོག་གསུམ་སྤོང་ནང་བཙུགས་སྦེ་སེམས་དང་པའི་ཧིང་ལས་ར་ཏེ་ཕྱག་ཞུ་ནི་གི་དམིགས་ཡུལ་ཡོད་དེ་གིས་སྦེ་ལགས། ཏེ་གཙོ་བོ་ར་ད་ང་བཅས་རའི་རྒྱལ་ཁབ་ནང་ལུ་འགྱུར་བ་འདི་ཏེ་ང་ར་གི་ཁ་རྐྱངམ་ཅིག་གིས་མེན་པར་ཞིན་ན་ཏེ་ཁ་གིས་སླབ་སྟེ་སོ་གིས་ཐུབ་སྦེ་ཏེ་ང་བཅས་རའི་རྒྱལ་ཁབ་ནང་ལུ་ཁྲིམས་སྒྲིང་སྒྲིང་ཅིག་དང་ང་བཅས་རའི་ན་གཞོན་འདི་ཚུ་ལུ་ཏེ་ག་དེ་སྦེ་ཏེ་ག་ར་སྟབས་བདེ་ཏོག་ཏོ་ལཱ་གཡོག་གི་དཀའ་ངལ་འདི་ཚུ་སྟབས་བདེ་ཏོག་ཏོ་བཟོ་ནི་གི་དམིགས་ཡུལ་བསྐྱེད་དེ་གིས་སྦེ་ཏེ་ནཱ་ལུ་ཏེ་ཕྱག་གི་གདོང་ཁ་ལུ་བཅར་ཡི་ལགས། ཏེ་ནཱ་བུ་གིས་འབད་རུང་ཏེ་ད་ཨ་ནི་འདི་ལེགས་ཤོམ་ཅིག་སྦེ་མནོ་བསམ་བཏང་སྟེ་གིས་སྦེ་ང་ལུ་རྒྱབ་སྐྱོར་སྦོམ་སྦེ་གཟིགས་འོང་ཟེར་མནོ་བའི་གི་རེ་བ་དང་བསམ་འཆར་ང་ལས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། བཀྲ་ཤིས་བདེ་ལེགས་ལགས། ལགས་བཀའ་དྲིན་ཆེ་ལགས། ལགས་ད་མཇུག་བསྡུ་གི་གསལ་བཤད་འདི་འདེམས་ངོ་གཉིས་པ་ཨོ་རྒྱན་ཚེ་རིང་ཁ་ཐུག་ལས་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་སྤ་རོ་རྫོང་ཁག་འདི་ཏེ་གུ་རུ་རིན་པོ་ཆེ་བྱིན་གྱིས་བརླབས་པའི་སྦས་ཡུལ་དང་ཞབས་དྲུང་རིན་པོ་ཆེ་ཞབས་ཀྱིས་བཅགས་བཅགས་ཀྱི་རྫོང་ཁག་ཅིག་ཨིནམ་ལས་བརྟེན་ཏེ་ད་ལྟོ་ཚུན་ཚོད་ཡང་ཏེ་ང་བཅས་སྤ་རོ་རྫོང་ཁག་གི་མི་སེར་ཚུ་ཏེ་ག་ར་གངས་བར་ན་གི་ཆུ་འཐུང་སྤྲིན་བར་ན་གི་ཉིམ་བསུ་སྦེ་དགའ་སྐྱིད་ལོངས་ལུ་སྤྱོད་དེ་སྦེ་སྡོད་ཅི་ཟེར་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ཚུན་ཚོད་ང་བཅས་ར་གི་ནཱ་ལས་ཕར་གྱི་རྒྱལ་ཡོངས་ཚོགས་འདུ་དང་ཚོགས་སྡེ་གི་ནང་བྱོན་མི་གི་འཐུས་མི་ག་ར་གིས་ད་ལྟོ་ཚུན་ཚོད་ང་བཅས་སྤ་རོ་རྫོང་ཁག་ལུ་ཏེ་སྤྱིར་ང་བཅས་ར་གི་རྒྱལ་ཁབ་ལུ་ཕྱག་ཞུ་ནི་དང་ལྷག་པར་དུ་སྤ་རོ་རྫོང་ཁག་ལུ་ཕྱག་ལེགས་ཤོམ་སྦེ་ཞུཝ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་དུས་ཅི་ཨིན་ད་ང་བཅས་ར་གི་གནམ་ལོ་2018ཀྱི་སྤ་རོ་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འཐུས་མི་སྦེ་འདེམས་ངོ་སྦེ་ཐོན་མི་ཏེ་ང་ར་གི་ཏེ་མཉམ་རོགས་ང་ར་གི་ཆ་རོགས་འདེམས་ངོ་ཁོང་ལྔ་པོ་འདི་ཏེ་གནམ་མེད་ས་མེད་ཏེ་དགུང་ལོ་གཞོན་ཏེ་འབད་རུང་ཏེ་གནམ་མེད་ས་མེད་མི་སེར་དང་འབྲེལ་བ་འཐབ་ཐབས་སྦོམ་སྦེ་མེད་དེ་འབད་ས་ཅིག་རུང་ཏེ་རུང་འཇོན་ཐབས་ཅན་ལྕོགས་གྲུབ་ཅན་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ཏེ་ང་རའི་ཁ་ཐུག་ལས་ཁོང་འདེམས་ངོ་ ལྔ་ལུ་ཡང་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ད་དེ་དང་གཅིག་ཁར་ཏེ་ང་བཅས་ཀྱི་ད་ང་ར་བཟུམ་ཅིག་འབད་བ་ཅིན་ཏེ་ནཱ་བུ་ག་ར་གིས་མཁྱེན། ད་ང་ལོ་ན་ཚོད་ལས་འབད་རུང་ཏེ་ད་ནི་ནཱ་མི་སེར་དང་འབྲེལ་བ་འཐབ་འཐབ་ལས་འབད་རུང་ཏེ་ཨ་ཙི་ཅིག་ང་རའི་གི་མཉམ་རོགས་དང་ཕྱདཔ་ད་ང་གིས་ཨ་ཙི་ཅིག་མངམ་བཟུམ་སྦེ་མཇལ་ཡི། ཨ་ནི་འབད་ནི་དེ་གིས་ཏེ་མི་སེར་གྱི་ཁ་ཐུག་ལས་འབད་རུང་ད་དུས་ཅི་ཏེ་ང་ལུ་ཏེ་གོ་སྐབས་ཅིག་གནང་སྟེ་སྦེ་ཏེ་ང་ལུ་སྤ་རོ་རྫོང་ཁག་གི་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ནི་གི་གོ་སྐབས་ཅིག་གནང་འོང་ནི་རེ་བ་ཡོད་ཟེར་ཞུ་ནི་ལགས། ད་གཉིས་པ་གསུམ་དང་ཏེ་རྩ་ཁྲིམས་ཅན་གྱི་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་འདི་འགོ་བཙུགས་ཏེ་ད་དུས་ཅི་འབདཝ་ལས་ཏེ་ཐེངས་གསུམ་ལོ་ངོ་11་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་གིས་ལོ་ངོ་10་དེ་ཅིག་ཏེ་ནཱ་གཡུས་ཁར་སྡོད་དེ་ལོག་ཅི་ལོག་ཅི་ཏེ་མི་སེར་གྱི་སྐུ་མདུན་ལུ་བཅར་མི་འདི་དོན་ཅན་ར་ཏེ་ང་གིས་གཡུས་ཁ་གི་འཚོ་བ་གནས་སྟངས་འདི་ཚུ་ག་ར་ལེགས་ཤོམ་སྦེ་ངོ་ལེགས་ཤོམ་སྦེ་ཤེས། ཏེ་མི་སེར་དང་འབྲེལ་བ་འཐབ་འཐབ་ཁོང་གི་སྟབས་བདེཝ་མ་བདེཝ་ཚུ་ལེགས་ཤོམ་སྦེ་ཤེསཔ་ལས་བརྟེན་ཏེ་ད་དུས་ཅི་ཏེ་བཟུམ་ཅིག་འབད་བ་ཅིན་ཏེ་ད་བར་སྐོར་ཚོ་དྲུག་གི་མི་སེར་ལུ་ང་རའི་ཁ་ཐུག་ལས་ཏེ་ད་ཏེ་གསོལ་འདེབས་ཟེར་རུང་གསོལཝ་བཏབ་ནི་འདི་ད་དུས་ཅི་ཐེངས་གཅིག་འདི་ཏེ་ནཱ་བུ་གིས་ག་ར་གིས་ཏེ་མཁྱེན་པའི་དག་པ་ཨིན། ང་ལུ་གོ་སྐབས་ཅིག་གནང་གནང་། ཏེ་ང་རའི་ཁ་ཐུག་ལས་ཏེ་ཚོགས་རྒྱན་གྱི་ཏེ་རྒྱབ་སྐྱོར་མེན་པར་ཏེ་ཚོགས་རྒྱན་ཅིག་ཏེ་ནཱ་བུ་ཁ་ཐུག་ལས་ལྷོང་དོ། ཏེ་ང་རའི་ཁ་ཐུག་ལས་འབད་རུང་ནཱ་བུ་གི་ཚོགས་གདན་ཚོགས་རྒྱན་ཏེ་ང་བཅས་ར་གི་བང་སི་བ་ཕང་ཨ་ནི་འབད་མི་ཚོགས་རྒྱན་ནོར་བུ་རིན་པོ་ཆེ་ཅིག་འདི་ང་གིས་འཕྲོ་བརླག་མ་བཏང་མ་འབད་ཞིནམ་ལས་ལོ་ངོ་ལྔ་འདི་ང་གིས་ག་དེ་དྲག་དྲག་ནཱ་བུ་གི་ཏེ་ཕར་ལུ་ནཱ་བུ་གི་དོན་ལས་སྦེ་ང་ར་གིས་ཕར་སྤྱི་ཚོགས་ནང་འབད་རུང་ཚོགས་སྡེ་ནང་འབད་རུང་ག་དེ་དྲག་དྲག་ང་གིས་ཕྱག་ཞུ་ནི་གི་གོ་སྐབས་བཟང་པོ་འདི་ཏེ་ད་རིས་ང་བཅས་ར་སྤ་རོ་རྫོང་ཁག་གི་མི་སེར་ག་ར་ལུ་ང་རའི་ཁ་ཐུག་ལས་གསོལཝ་བཏབ་དོ། ཏེ་ཕྱག་གིས་ག་དེ་དྲག་དྲག་ཆ་རོགས་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་འདེམས་ངོ་གསུམ་པ་ལགས། ཟླཝ་མཇུག་གི་ཁ་ཐུག་ལས་ལགས། ལགས་སོ། ཏེ་རྒྱལ་སྲིད་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་ཅིག་སྦེ་ཏེ་བཙག་འཐུ་གྲུབ་ཚུགས་པ་ཅིན་ཏེ་ང་ར་གིས་ཏེ་ང་བཅས་འདེམས་ངོ་ཚུ་གིས་ཏེ་གཞུང་དང་མི་སེར་གྱི་བར་ན་ལུ་ཟམ་བཟུམ་ཅིག་ཨིནམ་མ་ཚད་ཏེ་མི་སེར་གྱི་དཀའ་ངལ་དང་ཏེ་གཞུང་གི་སྲིད་བྱུས་ཚུ་གཅིག་མཐུན་བཟོ་ནི་དེ་ཡང་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་འགན་ཁུར་ངོ་མ་ཅིག་ཕོག་མས་ཟེར་ཞུ་གེ་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་རྒྱལ་ཡོངས་ཚོགས་སྡེ་གི་ཕྱག་ལཱ་མཛད་པའི་གི་སྐབས་སུ་ལུ་གཅིག་ག་ཅི་སེམས་ཁར་བཞག་དགོཔ་འདུག་གོ་ཟེར་བ་ཅིན་རྒྱལ་ཁབ་ཀྱི་རང་བཙན་དང་སྲུང་སྐྱོབ་སེམས་ཁར་བཞག་སྟེ་གི་སྦེ་ཕྱག་ལཱ་གནང་དགོཔ་འདི་གལ་ཆེ་ཏོག་ཏོ་སྦེ་མཇལ་ཡི་ཟེར་ཞུ་གེ་ལགས། གསུམ་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཁྲིམས་ལུགས་འདི་ཏེ་ག་ཅི་ར་ཨིན་དེ་འབད་ས་ཅི་རུང་ཁྲིམས་ལུགས་འདི་བརྩམ་པའི་སྐབས་སུ་ལུ་རྒྱལ་ཁབ་ཀྱི་སྲུང་སྐྱོབ་དང་དཔལ་ལྡན་འབྲུག་པའི་གི་བཅའ་ཁྲིམས་ཆེན་པོའི་གི་དགོངས་དོན་དང་འཁྲིལ་ཏེ་བཟོ་ནི་དེ་གལ་ཆེ་ཏོག་ཏོ་སྦེ་མཇལ་ཡི་ཟེར་ཞུ་གེ་ལགས། དེ་དང་གཅིག་ཁར་སྦེ་ཏེ་མདང་ཞག་ང་ར་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་འདེམས་ངོ་སྦེ་ཐོན་མི་ཉིནམ་དེ་ཁ་ལས་ར་ཏེ་ད་ལྟོ་རྒེད་འོག་གི་མི་སེར་རེ་རེ་བཞིན་དུ་གིས་ཏེ་ང་ལུ་རྒྱབ་སྐྱོར་དང་ཏེ་གྲོགས་རམ་མ་ཐུབ་ཐུབ་སྦེ་གནང་མི་དེ་ལུ་ཏེ་ད་རེས་ང་ར་རྒྱལ་ཡོངས་ཚོགས་སྡེ་གི་ཏེ་མི་མང་གི་རྩིས་བསྡུར་གྱི་ལས་རིམ་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་དེ་ལུ་ད་ལྟོ་རྒེད་འོག་གི་མི་སེར་ཡོངས་ལུ་ལྷག་པར་དུ་བར་སྐོར་ཚོ་དྲུག་གི་མི་སེར་ཡོངས་ལུ་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་དེ་ལས་ཕར་འབད་རུང་ཏེ་དེ་སྦེ་ར་མཛད་འོང་མནོ་བའི་ཏེ་རེ་བ་དང་སྨོན་ལམ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ད་མཇུག་ར་ཏེ་བར་སྐོར་ཚོ་དྲུག་གི་མི་སེར་གྱིས་ཏེ་ང་ལུ་ཏེ་ལྕོགས་གྲུབ་འདུག་མནོ་བ་ཅིན་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་མཛད་གནང་ཟེར་ཞུ་ནི་དང་གཅིག་ཁར་ཏེ་ང་བཅས་རའི་འདེམས་ངོ་རང་གི་ཏེ་སྨོན་ཚིག་ཅིག་ཞུ་བ་ཅིན་སྤྱིར་དཀོན་མཆོག་གསུམ་གྱི་ཐུགས་རྗེ་དང་མི་དབང་ཡབ་སྲས་གཉིས་ཀྱི་བཀའ་དྲིན་འབངས་མི་སེར་གྱི་ཁ་རྗེ་ལས་དུས་ཅི་སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་སྐབས་ལུ་སྟབས་མ་བདེཝ་ག་ནི་ཡང་བྱུང་མ་བཅུག་ཟེར་ཞུ་ནི་དང་གཅིག་ཁར་ང་བཅས་འདེམས་ངོ་དྲུག་གིས་ཏེ་ག་གིས་བཙག་འཐུ་གྲུབ་སྟེ་འབད་ས་ཅི་རུང་མི་སེར་གྱི་རེ་བ་དང་རེ་འདུན་དང་འཁྲིལ་ཏེ་ཕྱག་ཕྱིད་ཞུ་ཚུགས་པའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འདེམས་ངོ་བཞི་པ་གི་ཁ་ཐུག་ལས་ལགས། ད་འདེམས་ངོ་བཞི་པ་ཝང་ལྕང་གི་ཨོ་རྒྱན་རྡོ་རྗེ་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ད་མདང་ཞག་དབྱིན་ཟླ་དང་པའི་དབྱིན་ཚེས་3་ལས་དབྱིན་ཟླ་གཉིས་པའི་དབྱིན་ཚེས་4་ཉིན་གྲངས་33་དེ་ཅིག་གི་རྩིས་གོམས་འདྲིས་ལྟ་སྐོར་གྱི་ལས་རིམ་ཅིག་བཟོ་སྟེ་ནཱ་རྒྱ་རྒེད་འོག་ལས་བཙན་ཏོ་རྒེད་འོག་ཚུན་ང་ར་གིས་ངོ་སྤྲོད་ཅིག་འབད། དེ་ལས་གཡུས་ཀྱི་གནས་སྟངས་ཅིག་ཧ་གོ་ནི་གི་དོན་ལུ་ཏེ་དེ་སྦེ་ལས་རིམ་ཅིག་བཟོ་སྦེ་སོང་ཡི་ཟེར་ཞུ་ནི་ཨིན་ལགས། འདི་གི་སྐབས་ལུ་ཏེ་ང་ར་གཡུས་ཁ་ལུ་ གཡུས་ཕྱོགས་རང་རང་སོ་སོ་ནང་སྟབས་བདེཝ་མ་བདེཝ་དཀའ་ངལ་ག་ཅི་ར་ཡོད་ག་ག་ར་ང་ར་གིས་ཏེ་ཟིན་བྲིས་བཏབ་བཞག་ཡི་ཟེར་ཞུ་ནི་ཨིན་ལགས། ད་དཀའ་ངལ་འདྲ་མིན་སྣ་ཚོགས་ཏེ་ག་ཅི་ར་འདུག་ཟེར་བ་ཅིན་ཏེ་ད་གཡུས་ཕྱོགས་གཡུས་སྒོ་ལ་ལུ་ཏེ་རྒེད་འོག་གི་ལྟེ་བ་ལས་ཐག་རིང་མི་གི་ཏེ་དཀའ་ངལ། ཏེ་ལ་ལུ་ནང་ལུ་གསོ་བའི་གི་ཏེ་ལས་རིམ་གསོ་བའི་གི་ཏེ་རྒྱབ་སྐྱོར་ཅིག་ཏེ་ཨ་ནི་བཟུམ་གྱི་དཀའ་ངལ། ཏེ་ད་ང་བཅས་ར་ཏེ་ང་བཅས་རྒེད་འོག་བཟུམ་ཅིག་ལུ་འབད་བ་ཅིན་ཏེ་སྔོ་ལྗང་མཐའ་འཁོར་ལས་ཕར་འབད་བ་ཅིན་སྔོ་ལྗང་དང་ལྡན་པའི་ཏེ་བཞག་དགོ་པའི་གི་དཀའ་ངལ། ཁྱིམ་ཐོག་གཉིས་ལས་ལྷགཔ་བཀལ་མ་ཆོག་པའི་གི་དཀའ་ངལ། དེ་ལས་ཏེ་འདི་དང་འདྲཝ་སྦེ་ང་བཅས་ར་རྒྱལ་ཡོངས་གནམ་གྲུ་ཐང་རྒྱ་སྐྱེད་འབད་ནི་གི་འཆར་གཞི་ནང་ལུ་ང་བཅས་ར་མི་སེར་འདི་ཚུ་གི་ཏེ་ཕ་སྡེ་བུ་སྡེ་གི་ས་ཆ་འདི་ཚུ་ཡང་ཏེ་ག་ར་ཏེ་ད་སྟབས་མ་བདེཝ་སྦེ་ཏེ་ད་ཨ་ནི་བཟུམ་གྱི་ཏེ་དཀའ་ངལ་ཚུ་ཏེ་འདི་ཚུ་ག་ར་ང་ར་གིས་ཟིན་བྲིས་བཏབ་སྟེ་བཞག་ཡི་ཟེར་ཞུ་ནི་ཨིན་ལགས། གལ་སྲིད་ཏེ་རང་འདྲཝ་ཅིག་བཙག་འཐུ་གྲུབ་པ་ཅིན་འདི་ཚུ་ག་ར་ཏེ་ང་ར་གི་ཏེ་ཐུགས་སེམས་ལུ་ཚ་གྱང་འབག་སྟེ་གི་སྦེ་ཏེ་ག་ར་མི་སེར་གྱི་ཏེ་དཀའ་ངལ་ཅིག་སེལ་ཐབས་ཅིག་འོང་ཟེར་མནོ་སྟེ་གི་ཏེ་རེ་བ་ཡང་དེ་སྦེ་བསྐྱེད་དོ་ཟེར་ཞུ་ནི་ཨིན་ལགས། ད་ད་རིས་ཏེ་ང་བཅས་ར་ཏེ་ད་གནམ་ལོ་2018རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་ལས་རིམ་འདི་ནང་ལུ་ཏེ་ང་བཅས་ར་ད་མི་སེར་གྱི་ཏེ་ད་བཙག་འཐུ་གི་རིང་ལུགས་འདི་ནང་ལུ་བཅའ་མར་གཏོགས་ནི་འདི་ཏེ་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ང་བཅས་ར་ཞལ་གྱིས་ཏེ་ག་ར་གིས་གསུངམ་ཨིན་པས། རྩ་བ་གསུམ་གྱི་ཕྱག་ཕྱིད་ཞུ་ནི་ཟེར། ཏེ་ཕྱག་ཕྱིད་འདི་གཅིག་ང་ར་གིས་འབད་བ་ཅིན་ཏེ་བཙག་འཐུ་གི་རིང་ལུགས་འདི་ནང་ལུ་ལ་ལ་གིས་ཏེ་འདེམས་ངོ་སྦེ་ཐོན། ལ་ལ་གིས་ཏེ་ཚོགས་རྒྱན་གྱི་སྐབས་ལུ་ཏེ་ཁྱིམ་ནང་མ་བཞུགས་པར་ཏེ་ཚོགས་རྒྱན་གནང་ནི་འདི་རང་གི་ཐུགས་ལུ་ཡོད་པའི་གི་ཏེ་ད་མི་ངོམ་འདི་ལུ་རང་ལུ་རེ་བ་ཡོད་པའི་གི་ཏེ་ཚོགས་རྒྱན་ཅིག་འདི་འདི་ལུ་གནང་ནི་གི་ཏེ་ད་བཀའ་དྲིན་བསྐྱངས་པ་ཅིན་ཏེ་ང་བཅས་ར་རྩ་བ་གསུམ་ལུ་ཕྱག་ཕྱིད་ཞུ་ཟེར་རུང་གཅིག་འདི་གིས་སྦེ་འཐུས་པས་ཟེར་ཞུ་ནི་ཨིན་ལགས། ཏེ་ད་མཇུག་ར་ང་བཅས་ར་ཚོགས་རྒྱན་བཙུགས་པའི་གི་ཉིནམ་འདི་ནང་ལུ་ཏེ་ད་མི་སེར་འདི་ཚུ་ཏེ་ད་འགྲོ་འགྲུལ་ཕར་དང་ཚུར་འབད་བའི་སྐབས་ལུ་ཁག་ཆེ་བ་ར་སྐྱོན་དང་བར་ཆད་བྱུང་མ་བཅུག་ཟེར་བའི་སྨོན་ལམ་འདི་ཏེ་མི་ངོམ་རང་གི་ཁ་ཐུག་ལས་བཏབ་ནི་འདི་ཡོད་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་བྱང་ཆུབ་རྡོ་རྗེའི་ཁ་ཐུག་ལས་ལགས་སྐར་མ་3 གྱི་མཇུག་བསྡུ་གི་གསལ་བཤད་འདི་ལགས། ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ཨོ་རྒྱན་རིན་པོ་ཆེ་གིས་བྱིན་གྱིས་བརླབས་པའི་གི་སྦས་ཡུལ། ཞབས་དྲུང་རིན་པོ་ཆེ་གི་ཞབས་ཀྱིས་བཅགས་པའི་གི་གདན་ས། དེ་བཟུམ་སྦེ་ཏེ་དབང་ཕྱུག་རྒྱལ་བཙུན་གྱི་ཏེ་སྐུ་དང་གྲིབ་མ་ལས་བརྟེན་ཏེ་ང་བཅས་མི་སེར་འདི་ཚུ་ཏེ་དགའ་བའི་གི་ཉིམ་ཤར་སྐྱིད་པའི་གི་བྲོ་འཁྲབ་སྟེ་གི་ཏེ་ག་ར་ཕུན་སུམ་ཚོགས་ཏོག་ཏོ་སྦེ་གནས་ཏེ་ཡོད་ཟེར་ཞུ་ནི་ཨིན། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ཏེ་འབྲུག་པའི་མི་སེར་ཡོངས་ཀྱིས་དཀོན་མཆོག་གསུམ་དང་ཏེ་མི་དབང་ཡབ་སྲས་གསུམ་ཏེ་དུས་ཨ་རྟག་ར་ཏེ་ང་བཅས་ཀྱིས་བཀའ་དྲིན་དགའ་ཚོར་དང་ཏེ་བརྩི་བཀུར་འདི་ཏེ་སེམས་ཁ་ལས་སེམས་ཁར་བཞག་དགོཔ་འདི་གལ་ཆེ་ཏོག་ཏོ་ཅིག་སྦེ་ར་མཇལཝ་མས་ཟེར་ཞུ་ནི་ཨིན། ད་ཏེ་ང་གིས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་ཏེ་གི་སྦེ་ཏེ་མི་སེར་གྱི་ཏེ་དཀའ་ངལ་སེལ་ནི་ཟེར་འོང་པའི་སྐབས་ལུ་ཏེ་མི་སེར་ཡོངས་ཀྱིས་འབད་དེ་འབད་རུང་ཏེ་ད་ང་ན་གཞོན་ཅིག་ཨིན་མས་ཟེར་རྒྱབ་ཁར་བཅུག་སྟེ་མ་བཞག་པར་ཞིནམ་ལས་ཏེ་མི་སེར་ཡོངས་ཀྱིས་ཏེ་ད་ཐུགས་གཏད་དེ་གི་སྦེ་ཏེ་རྒྱབ་སྐྱོར་མཛད་གནང་འོང་མནོ་བའི་རེ་བ་ཡོད་ཟེར། དེ་ཡང་ང་བཅས་ར་མི་དབང་འབྲུག་རྒྱལ་ཏེ་ལྔ་པ་མཆོག་གིས་ཡང་ཏེ་ང་བཅས་ན་གཞོན་འདི་ཚུ་སྒྲིང་སྒྲིང་བཟོ་དགོ་པ་ཅིན་ཏེ་མི་སེར་འདི་ཚུ་གི་ཏེ་འགན་ཁག་དང་འགན་འཁྲི་སྦོམ་ཅིག་ཨིན་ཟེར་གསུངས་པ་ལས་བརྟེན་ཏེ་ཨིན་མས་ཟེར། ཏེ་ང་གིས་ཏེ་ད་ཅི་གོང་ལུ་ཏེ་ང་གིས་ཏེ་གནད་དོན་ཏེ་དག་པ་ཅིག་ཞུ་མི་འདི་ཏེ་ད་རུང་ནཱ་ལས་མར་ཏེ་དཔེ་འབད་བ་དཔྱེ་གཏམ་ལས་ཡང་ཁག་ཆེ་བའི་གཏམ་ཡང་བྱ་ཟེར་གསུངས་དོ་བཟུམ་སྦེ་ཏེ་ང་གིས་མདོར་བསྡུས་སྦེ་ཞུ་བ་ཅིན་ཏེ་དམངས་གཙོ་གི་གཞུང་སྒྲིང་སྒྲིང་བཞག་ནི་ཟེར་མི་འདི་གཅིག། དེ་བཟུམ་སྦེ་གཞུང་དང་མི་སེར་གྱི་བར་ན་ལུ་ལྷག་བསམ་རྣམ་དག་གི་སྒོ་ལས་སྦེ་ཕྱག་ཞུ་ནི་ཟེར་མི་འདི་གིས་གཉིས། དེ་བཟུམ་སྦེ་བསོད་ནམས་གོང་འཕེལ་བཏང་ནི་ལུ་རྒྱབ་སྐྱོར་ཕུལ་ནི་ཟེར་མི་འདི་གིས་གསུམ་ཡོད་ཟེར་ཞུ་ནི་ལགས། ཏེ་ང་གིས་བསོད་ནམས་ནང་ལུ་རྒྱབ་སྐྱོར་འབད་དགོ་པའི་གི་ཏེ་དམིགས་དོན་གཙོ་བོ་འདི་ཡང་ཏེ་ང་བཅས་འབྲུག་པའི་གི་ཏེ་འབྲུག་རྒྱལ་ཁབ་ནང་ལུ་བསོད་ནམས་འདི་གོང་འཕེལ་འགྱོ་དོ་ཟེར་ཞུ་ནི་ལགས། དེ་འབདཝ་ད་ལུ་དེ་གི་འགྱོ་ཚད་འདི་ཏེ་དེ་ཅིག་ར་ཏེ་འགྱོ་མི་ཐོབ་མས་ཟེར། ཏེ་དེ་ནང་ལུ་གོ་སྐབས་སྦོམ་འདུག་ཟེར་དེ་སྦེ་ར་མནོ་བསམ་བཏངམ་མས་ཟེར། ད་ང་ར་གིས་ད་ཅི་གི་ལན་ཏེ་ཨ་ནི་རྫོང་ཁག་གི་ཏེ་ཨ་ནཱ་ལུ་ལན་ཐད་ཀར་དུ་ཕུལ་མ་ཚུགས་མི་འདི་ད་ལྟོ་ནཱ་ལས་མར་ཕུལ་འགྱོ་ཅིག་འབད་བ་ཅིན་ཏེ་ང་བཅས་ཀྱི་ན་གཞོན་གྱི་དཀའ་ངལ་ཡོད་མི་འདི་ཏེ་ང་ར་ཏེ་གལ་སྲིད་ཀྱི་གདམ་འཐུ་གྲུབ་ཡར་སོང་བ་ཅིན་ཏེ་ཐད་ཀར་དུ་ཏེ་ད་ཁྲིམས་ཏེ་སྒྲིང་སྒྲིང་བཟོ་སྟེ་གི་སྦེ་ཏེ་དཀའ་ངལ་འདི་སེལ་དགོཔ་འདི་གལ་ཆེ་ཟེར། ཏེ་ང་བཅས་ཀྱི་ན་གཞོན་ཏེ་སྨྱོ་རྫས་དང་འབྲེལ་བའི་གི་དཀའ་ངལ་ཏེ་ཡོདཔ་འདི་ཏེ་ང་བཅས་ག་ར་གིས་མཁྱེན་ཟེར། ཏེ་དེ་འདི་ཏེ་ན་གཞོན་མང་ཤོས་ཅིག་གིས་ར་ ཏེ་རང་རང་གི་ཆ་རོགས་དང་རང་གི་ཏེ་ད་ལྟོ་ཚང་འདི་ཚུ་མེདཔ་བཏང་དོ་ཟེར་ནག་ཅན་སྨྱོ་རྫས་ལས་བརྟེན་ཏེ་གིས་སྦེ་དེ་འབདཝ་ལས་བརྟེན་ཏེ་གིས་སྦེ་དེ་བཀག་ཐབས་འབད་ནི་དང་ནག་ཅན་གཅིག་གཅིག་མེདཔ་མ་བཏང་ནི་གི་ཐབས་དང་གནས་སྐབས་སྲིད་བྱུས་དང་ལམ་ལུགས་ཁྲིམས་ལུགས་སྒྲིང་སྒྲིང་བཟོ་དགོཔ་འདི་ཏེ་ང་བཅས་སྲིད་ཚོགས་ནང་བཅའ་མར་གཏོགས་མི་ང་བཅས་སྤ་རོ་རྫོང་ཁག་གི་མི་སེར་གཅིག་ཡང་མེན་པར་ཏེ་རྫོང་ཁག་20གི་མི་སེར་འཐུས་མི་ག་ར་ཏེ་བཙག་འཐུ་གྲུབ་སྟེ་ཡར་སོང་སྟེ་འབད་རུང་དེ་ཏེ་འགན་ཁག་དང་འགན་འཁྲི་སྦོམ་ཅིག་སྦེ་ཏེ་འབག་དགོཔ་འདི་གལ་ཆེ་ཟེར། དེ་ཡང་མི་དབང་རྒྱལཔོ་མཆོག་གིས་ཏེ་ང་བཅས་ན་གཞོན་འདི་ཚུ་ང་བཅས་འབྲུག་པའི་གི་ང་བཅས་རྒྱལ་ཁབ་ཀྱི་ཏེ་ནོར་བུ་བཟུམ་སྦེ་ཨིན་ཟེར་འབད་བ་ལས་བརྟེན་ཏེ་གིས་སྦེ་ཏེ་ན་གཞོན་བདག་འཛིན་འབད་དགོཔ་འདི་གལ་ཆེ། སྲིད་བྱུས་དང་ལམ་ལུགས་ཁྲིམས་ལུགས་སྒྲིང་སྒྲིང་སྦེ་ར་བརྩམ་དགོཔ་འདི་གལ་ཆེ་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་མཇུག་ར་ལགས་ད་འདེམས་ངོ་དྲུག་པ་བསོད་ནམས་བཀྲ་ཤིས་ཁ་ཐུག་ལས་ཁྱོད་ར་གི་མཇུག་བསྡུ་གི་གསལ་བཤད་སྐར་མ་3འདི་གསུང་གནང་ཞུ་ནི་ལགས། ལགས་སོ། ད་ད་རིས་ང་བཅས་ར་སྤ་རོ་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་དྲུག་གི་མི་ངོམ་རང་རང་སོ་སོའི་ངོ་སྤྲོད་དང་བསམ་འཆར་དེ་ལས་ཁས་བླངས་གསལ་བསྒྲགས་འདི་ཚུ་ནཱ་མི་མང་ལུ་མངོན་མཐོང་གི་ཐོག་ལས་སྦེ་གསལ་རི་རི་དང་ཧིང་སངས་ས་སྦེ་ཏེ་གསུང་གནང་ཡི་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ཁྱེད་བར་སྐོར་ཚོ་དྲུག་པའི་གི་མི་སེར་དམངས་ཀྱི་ཏེ་ད་འོས་འབབ་དང་ལྕོགས་གྲུབ་འདི་ཏེ་ག་ལུ་ཡོདཔ་ཨིན་ན། ཁྱེད་ར་ལུ་ཐད་ཀར་དུ་ཕན་ཐོགས་པའི་མི་ངོམ་འདི་ག་ཨིན་ན་ཏེ་ཐུགས་རྗེ་ལེགས་ཤོམ་སྦེ་གནང་ཞིན་ན་སྦེ་ང་བཅས་ར་རྒྱལ་ཁབ་ནང་ལུ་ཏེ་ཕན་ཐོགས་པའི་མི་ངོམ་འདི་ལུ་ཏེ་ཚོགས་རྒྱན་གྱི་རྒྱབ་སྐྱོར་འདི་ཏེ་ག་དེ་དྲག་དྲག་མཛད་གནང་ཟེར་ཞུ་ནི་སྦེ་ཨིན། ད་རེས་ང་བཅས་ནཱ་དུས་ཅི་སྤ་རོ་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོན་མི་ཏེ་མང་ཆེ་བ་ཅིག་ང་བཅས་ན་གཞོན་འབདཝ་ལས་བརྟེན་ཁྱེད་ཕམ་རྒན་ཤོས་ལ་ལུ་ཏེ་ཐུགས་དོགས་པ་རེ་ཆགས་དོ་འོང་། ཨིན་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་ཞབས་ཀྱིས་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ང་བཅས་འབྲུག་མི་ཚུ་གིས་འབད་ཚུགས་དང་མ་ཚུགས་ཀྱི་ཁྱད་པར་མེན་པར་འབད་ཞིན་ན་འབད་དང་མ་འབད་གུ་འབད་དང་མ་འབད་ཀྱི་ཁྱད་པར་ཨིན་ཟེར་མི་འདི་བཀའ་གནང་དོ། དམིགས་བསལ་གྱིས་ང་བཅས་ར་རྒྱལ་ཡོངས་ཚོགས་སྡེ་གི་གཙུག་སྡེ་འདི་ནང་ལུ་འབད་བ་ཅིན་ད་ལྟོ་ཚུན་ཚོད་མཛད་མི་ཚུ་གིས་གཞི་རྟེན་ལེགས་ཤོམ་སྦེ་བཟོ་གནང་ནུག། ང་བཅས་ར་ལཱ་ལམ་ལུགས་འདི་ཚུ་ག་ར་ཀྲིག་ཀྲི་སྦེ་འདུག། མི་དབང་མངའ་བདག་རིན་པོ་ཆེ་ཞབས་ལས་བཀའ་སློབ་གསེར་གྱི་ཐིགས་པ་འདི་གནང་དང་གནང་བཞིན་པ་ཡོད། མི་སྡེ་དང་མི་སྡེ་གི་བསམ་འཆར་དང་མི་སྡེ་གི་རྒྱབ་སྐྱོར་ག་ཅི་གི་ཐད་ལས་འབད་དེ་འབད་རུང་ཕུན་སུམ་ཚོགས་པའི་གི་དུས་ལུ་ལྷོདཔ་ད་ལུ་དེ་ནང་ལུ་མི་ངོམ་རང་ཅག་གིས་ཏེ་ཁྱད་རིག་དུམ་གྲ་ཅིག་སྟོན་ནི་མ་གཏོགས་ཏེ་འབད་མ་ཚུགསཔ་དང་མ་ལྕོགསཔ་འདི་ག་ནི་མེད་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ཁྱེད་ཀྱིས་ང་བཅས་ན་གཞོན་ཨིན་པས་ཟེར་ཕར་རྒྱབ་ལུ་བཅུག་མ་བཞག་པར་འབད་ཞིན་ན་ལུ་ཏེ་དེ་ལུ་ང་བཅས་འོས་འབབ་དང་ལྕོགས་གྲུབ་ཡོད་མི་འདི་ལུ་ཏེ་ཚོགས་རྒྱན་གྱི་རྒྱབ་སྐྱོར་འདི་ཏེ་འབད་གནང་ཟེར་ཞུ་ནི་སྦེ་ཨིན། ང་བཅས་ར་ཚོགས་རྒྱན་བཙུགས་པའི་སྐབས་ལུ་འདི་བྱིན་ནི་དང་གཉིས་བྱིན་ནི་འདི་ཚུ་མ་པ་ལས་ར་ཏེ་མནོ་བསམ་མ་བཏང་པར་འབད་ཞིན་ན་ལུ་འོས་འབབ་དང་ལྕོགས་གྲུབ་མི་ངོམ་ག་ལུ་ཡོདཔ་ཨིན་ན། ང་བཅས་འདེམས་ངོ་དྲུག་ལས་ཏེ་ག་གིས་ར་བཙག་འཐུ་གྲུབ་སྟེ་འབད་རུང་སྤ་རོ་རྫོང་ཁག་གཅིག་གི་ཏེ་མི་སྡེ་གི་འགན་དང་ལྗིད་འདི་ཨ་ནི་འབག་སྟེ་གིས་སྦེ་མི་སེར་གྱི་སྐུ་ཚབ་སྦེ་ང་བཅས་ར་དབུ་འཕང་མཐོ་བའི་གི་སྤྱི་ཚོགས་འདི་ནང་ལུ་མི་སེར་གྱི་དཀའ་སྡུག་དང་རེ་བ་འདི་ཚུ་ཏེ་སྤྱི་ཚོགས་ནང་ཞུ་ཚུགས་མི་གི་མི་ངོམ་འདི་ལུ་ཁྱེད་ཀྱིས་ཚོགས་རྒྱན་གྱི་རྒྱབ་སྐྱོར་ག་དེ་དྲག་ར་མཛད་གནང་ཟེར་ཞུ་ནི་སྦེ་ཨིན། ཏེ་ད་མཇུག་ར་ང་བཅས་ར་དགའ་སྐྱིད་ལྡན་པའི་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་དྲིན་ཅན་གྱི་གོངམ་མི་དབང་མངའ་བདག་ཡབ་མེས་སྲས་གསུམ་དང་རྒྱལ་བརྒྱུད་དམངས་གཙོ་རིང་ལུགས་ཏེ་སྒྲིང་སྒྲིང་ཞི་འཇམ་སྒྲིང་སྒྲིང་ཚུད་པའི་གི་ལེགས་པའི་འགྱུར་བ་དང་ང་བཅས་ར་བསོད་ནམས་ཆེ་བའི་འབྲུག་མི་ཡོངས་ཀྱི་ཏེ་དད་དམ་ལྷོད་མེད་ཀྱི་འཕྲོ་མཐུད་རྒྱབ་སྐྱོར་ལས་བརྟེན་ཏེ་གིས་སྦེ་རྒྱལ་རབས་ཅན་གྱི་བཙག་འཐུ་ཐེངས་གསུམ་པའི་གི་ལས་རིམ་འདི་ཡང་ངལ་ར་དང་ཡིད་ཆེས་སྟབས་མ་བདེཝ་ག་ནི་མ་ཐོན་པར་འགྱོ་བཅུག་ཟེར་བའི་གི་སྨོན་ལམ་བཙན་ཏོ་རྒེད་འོག་ལས་རྒྱལ་ཡོངས་ཚོགས་སྡེ་གི་འདེམས་ངོ་མི་ངོམ་བསོད་ནམས་བཀྲ་ཤིས་ངེ་གི་ཧོངས་ལས་བཏབ་ནི་ཟེར་ཞུ་ནི་སྦེ་ཨིན། དེ་དང་གཅིག་ཁར་ལུ་ངེ་གི་དམིགས་གཏད་འདི་ཡང་དུས་ཅི་ང་བཅས་ར་གཅིག་གི་གདམ་ཁ་འདི་དམངས་ཀྱི་བརྗོད་དབང་ཟེར། དེ་འབདཝ་ལས་བརྟེན་ཁྱེད་སྤ་རོ་བར་སྐོར་ཚོ་དྲུག་པའི་གི་བསམ་རྒྱ་བསྐྱེད་ནི་གི་དོན་ལུ་བཙན་ཏོ་རྒེད་འོག་ལས་རྒྱལ་ཡོངས་ཚོགས་སྡེ་གི་འདེམས་ངོ་བསོད་ནམས་བཀྲ་ཤིས་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ང་ལུ་ལྕོགས་གྲུབ་དང་འོས་འབབ་ཟེར་བ་ཅིན་ཚོགས་རྒྱན་གྱི་རྒྱབ་སྐྱོར་འདི་ཏེ་ག་དེ་དྲག་དྲག་མཛད་གནང་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ད་རེས་འདེམས་ངོ་ག་རའི་ཁ་ཐུག་ལས་ཏེ་དུས་ཚོད་འདི་ཐུགས་ཁར་བསྣམས་ཏེ་གིས་སྦེ་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་ནང་དོན་ཉིད་ལས་ཏེ་ད་རེས་ད་འདེམས་ངོ་ཁྱོད་ར་ཚུ་ཏེ་བསྐུལ་འདེད་ཀྱི་དུས་ཚོད་ག་ཡོད་ཀྱི་ནམ་དུས་ལུ་ཏེ་ང་བཅས་བཙག་འཐུ་ལྷན་ཚོགས་དང་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་ཏེ་སྦེ་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་ལས་མར་ང་བཅས་རའི་ཁ་ཐུག་ལས་ད་བཀའ་དྲིན་དགའ་ཚོར་བསམ་དགོཔ་དག་པ་ཅིག་ཡོད་པས་ལགས། ད་ང་བཅས་ར་ནཱ་རྫོང་ཁའི་ཁ་ཐུག་ལས་མས། ད་འདི་བཙག་འཐུ་གི་འདི་ཚུ་གི་ཏེ་ལས་རིམ་ནང་ལུ་ཏེ་ག་དེ་དྲག་དྲག་ཆ་རོགས་མཛད་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། དེ་གིས་མ་དོ་བར་ད་རེས་ང་བཅས་ནཱ་ཏེ་རྫོང་ཁའི་བཙག་འཐུ་མཉམ་འབྲེལ་སྤྱི་ཁྱབ་རྫོང་བདག་དང་དེ་བཟུམ་སྦེ་སྤྱི་ཁྱབ་འོགམ་རྫོང་རབ། དེ་ལས་ངོས་ལེན་འགོ་དཔོན་དང་དེ་ལས་གཞན་མི་ཏེ་ངོས་ལེན་འགོ་དཔོན་ལས་རོགས། དེ་ལས་ལྟ་རྟོག་པ་དང་ ད་ལན་ང་བཅས་ར་ནཱ་ཁྲིམས་སྲུང་གི་ཁ་ཐུག་ལས་ཏེ་ཁྲིམས་སྲུང་གི་ཆ་འོག་གི་ཏེ་འགོ་བདག་གི་ངོ་ཚབ་སྦེ་ཏེ་ཁྲིམས་སྲུང་གི་འགོ་དཔོན་ཚུ་ནཱ་བྱོན་ཏེ་དེ་ཚུ་ག་རའི་ཁ་ཐུག་ལས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཞུ་གེ། ཏེ་འདི་ནང་དོ་གཉིས་ལས་ད་རུང་ང་བཅས་ནཱ་ད་འདེམས་ངོ་ཚུ་གི་རྒྱབ་སྐྱོར་པ་ཚུ་གིས་ཏེ་ཁོང་དག་པ་ཅིག་ནཱ་བྱོན་ཏེ་ཡོད་ལགས། ད་ཉིནམ་གཅིག་ད་ཁོང་རྒྱབ་སྐྱོར་པ་ཚུ་གིས་ཏེ་ཁོང་དང་གཅིག་ཁར་ཕྱག་ཞུ། ད་རེས་ང་བཅས་ལས་རིམ་གྱི་སྐབས་ལུ་ཡང་ནཱ་བྱོན་གནང་མི་དེ་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་ད་ལས་རིམ་འདི་དེ་ཅིག་ལེགས་ཤོམ་སྦེ་འགྱོ་ཚུགས་མི་འདི་ཅིག་ང་བཅས་ར་ནཱ་སྤ་རོ་རྫོང་ཁག་བཙག་འཐུ་ཡིག་ཚང་གི་ཁ་ཐུག་ལས་རྒྱབ་སྐྱོར་གནང་མི་དང་དེ་ལས་འདི་བཟུམ་སྦེ་ར་ཏེ་གཞན་དང་གཞན་ཡང་ང་བཅས་ར་ད་རེས་ངོས་ལེན་འགོ་དཔོན་དང་འདི་ཚུ་གི་ཁ་ཐུག་ལས་ནཱ་ལུ་ཏེ་ང་བཅས་བཅའ་སྒྲིག་དང་འདི་ཚུ་ལུ་རྒྱབ་སྐྱོར་གནང་མི་ལུ་བཀའ་དྲིན་ཆེ་ཞུ་གེ། ཏེ་ནཱ་ང་བཅས་རྒེད་འོག་གི་ཁ་ཐུག་ལས་འབད་རུང་ཡང་ཏེ་ང་བཅས་ནཱ་ད་ཞལ་འཛོམས་ཁང་འདི་ཚུ་ཏེ་འདི་གིས་མ་དོ་ཁོང་ར་ནཱ་གི་བཅའ་གཞི་འདི་ཚུ་ལག་ལེན་འཐབ་ནི་ནང་ལུ་ཏེ་ཁོང་རའི་ཁ་ཐུག་ལས་ད་འདི་ནང་ལུ་རྒྱབ་སྐྱོར་ག་དེ་དྲག་དྲག་གནང་ཡི་དེ་ལུ་ཡང་བཀའ་དྲིན་ཆེ་ཞུ་ནི། ད་མཇུག་ར་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་ང་བཅས་བཙག་འཐུ་འགོ་དཔོན་ནཱ་ད་རེས་ཏེ་ང་བཅས་ནཱ་གི་དུས་ཚོད་བཀག་མི་སྦེ་ཡོད། ཏེ་ངེའི་གི་ཆ་རོགས་ཀུན་བཟང་ཡེ་ཤེས། དེ་ལས་ད་རེས་ང་བཅས་ལས་རིམ་འདི་ཚུ་དེ་སྦེ་ཏེ་བར་ཆད་ག་ནི་ཡང་མེད་པར་སྦེ་ཕུལ་ཚུགས་མི་འདི་ཅིག་ཏེ་ང་བཅས་ར་འབྲུག་བརྒྱུད་འཕྲིན་གྱི་ཁ་ཐུག་ལས་ཏེ་བརྒྱུད་ལམ་འདི་ཚུ་མ་བཏུབ་བཏུབ་སྦེ་ང་བཅས་ལུ་རྒྱབ་སྐྱོར་གནང་ཡི། དེ་ལས་གློག་མེ་གི་ང་བཅས་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ཏེ་གློག་མེ་གི་རྒྱབ་སྐྱོར་འདི་ཚུ་ང་བཅས་ཀྱིས་ཞུ་བ་འབདཝ་བཞིན་དུ་སྦེ་ད་འདི་ནང་ལུ་ཏེ་བར་ཆད་ག་ནི་ཡང་མེད་པར་སྦེ་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ལས་རིམ་འདི་རྒྱང་བསྒྲགས་ནང་རྐྱངམ་ཅིག་མེན་ལགས། རྒྱང་བསྒྲགས་རྒྱང་མཐོང་གཉིས་ཆ་ར་ནང་ལུ་ཕུལ་དོ། དེ་ཡང་ང་བཅས་ར་རྒྱང་བསྒྲགས་འབད་བ་ཅིན་རྒྱང་བསྒྲགས་ཏེ་དང་པ་གཉིས་པ་གཉིས་ཆ་ར་ནང་ལུ་ཕུལ་དོ། ཏེ་རྒྱང་མཐོང་ནང་ལས་ཕར་ཕུལ་གྱི་མ་ཚད་ཏེ་རྒྱང་བསྒྲགས་རེ་ཌིའོ་ནང་ལུ་ཡང་དུས་ཚོད་ག་ཨིན་པས་ར་ང་བཅས་ཀྱིས་དེ་སྦེ་ར་ཕུལ་དོ། དེ་གིས་མ་དོ་བར་ཏེ་ང་བཅས་ས་གནས་ཐག་རིང་ས་ལས་ཕར་བཞུགས་མི་ཚུ་གི་དོན་ལུ་ཏེ་ང་བཅས་ག་དེམ་ཅིག་སྦེ་རྒྱང་བསྒྲགས་སྙན་གསན་མ་ཚུགས་རྒྱང་མཐོང་གཟིགས་མ་ཚུགས་མི་ཚུ་གི་དོན་ལུ་ཡུ་ཊུབ་ནང་ལས་ཕར་ང་བཅས་ཀྱིས་ལས་རིམ་འདི་བཙུགས་ཏེ་གིས་སྦེ་དེ་སྦེ་ཕུལ་དོ་ཞུ་ནི། དེ་འབདཝ་ལས་ང་བཅས་ར་ད་རེས་ཀྱི་ཏེ་བཙག་འཐུ་གི་རིམ་པ་འདི་ཚུ་ག་ར་མ་བཏུབ་བཏུབ་སྦེ་ཏེ་ག་ར་གིས་གཟིགས་ཚུགས་ནི་གི་དོན་ལུ་ཏེ་མཐུན་རྐྱེན་འདི་ཚུ་ག་དེ་དྲག་དྲག་ང་བཅས་ཀྱིས་ལག་ལེན་འཐབ་སྟེ་གིས་སྦེ་ཏེ་འབྲུག་པའི་མི་སེར་ག་ར་གིས་མཁྱེན་ཚུགསཔ་དང་གཟིགས་ཚུགསཔ་བཟོ་ནི་གི་དོན་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་དེ་སྦེ་ཕུལ་དོ་ཞུ་ནི། ད་མཇུག་ར་ད་རུང་ར་ཚར་གཅིག་ང་རའི་ཁ་ཐུག་ལས་ད་ལས་རིམ་འདི་ང་བཅས་བཙག་འཐུ་ལྷན་ཚོགས་དང་རྒྱང་བསྒྲགས་ལས་འཛིན་གཉིས་མཉམ་འབྲེལ་གྱི་ཐོག་ལས་སྦེ་ལས་རིམ་འགོ་འདྲེན་འཐབ་ད་ལུ་ཏེ་རྫོང་ཁག་བདག་སྐྱོང་དང་དེ་བཟུམ་སྦེ་ཏེ་ང་བཅས་ར་གཞན་མི་ཏེ་བཙག་འཐུ་དང་འབྲེལ་བ་ཡོད་མི་ཚུ་ག་རའི་ཁ་ཐུག་ལས་རྒྱབ་སྐྱོར་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ད་ལས་ཕར་ཡང་ཏེ་ང་བཅས་བཙག་འཐུ་གི་རིམ་པ་འདི་ཚུ་མཇུག་མ་བསྡུ་ཚུན་ཚོད་ཏེ་ལས་རིམ་འདི་ཚུ་ལུ་ཏེ་རྒྱབ་སྐྱོར་འདི་ཚུ་དེ་སྦེ་ར་ཐོབ་འོང་ནི་གི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་འདི་ལུ་ག་ཅི་ཟེར་ཅིག་བཀའ་དྲིན་ཆེ་ཞུ་གེ། ལགས་སོ་བཀའ་དྲིན་ཆེ། ལགས་སོ་ལགས་སོ། བཀྲ་ཤིས་བདེ་ལེགས་བཀྲ་ཤིས་བདེ་ལེགས།